ཙན་དན་བཀོད་པའི་གྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ཆུ་ཁ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་དང་ཐིམ་ཕུག་ར་མ་དགོན་པ་ཏེ་དེ་ལས་བསམ་རྩེ་སྲིབ་སུ་དམག་སྡེ་ལྷ་ཁང་གི་བླམ་གསརཔ་ཚུ་བསྐོ་བཞག་གནང་སྟེ་བདའ་གནང་ཡོདཔ་ཨིན། དབང་འདུས་ཕོ་བྲང་ལས་སྐྱེས་ལོ་46་ལང་མི་རྒྱལ་མཚན་འདི་ཆུ་ཁ་གི་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་གི་བླམ་གསརཔ་སྦེ་བསྐོ་བཞག་གནང་ཡི། བླམ་རྒྱལ་མཚན་གྱིས་སྐྱེས་ལོ་11་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སྤུ་ན་ཁ་ལུ་ཡོད་པའི་སེའུ་ལ་བཤད་གྲྭ་ནང་སྦྱངས་ནུག། ཏེ་སྤྱི་ལོ་2011་ལུ་རྟ་མགོ་ནང་ཡོད་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་བའི་ཤུལ་ལོ་གསུམ་ཕྱོགས་གསུམ་ཡང་རྟ་མགོ་སྒྲུབ་སྡེ་ནང་བཅད་གནང་ནུག། ད་རེས་བླམ་སྦེ་མ་བསྐོ་བའི་ཧེ་མ་ཁོ་གིས་ལོ་བདུན་གྱི་རིང་སེའུ་ལ་བཤད་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་དབུས་སྤ་རོ་ལས་སྐྱེས་ལོ་42་ལང་མི་སྣ་རྡོར་གྱིས་ཐིམ་ཕུག་ལུ་ར་མ་དགོན་པའི་བླམ་གསརཔ་སྦེ་བསྐོ་བཞག་གནང་ཡི། བླམ་སྣ་རྡོར་གྱིས་སྐྱེས་ལོ་9་ལས་དགེ་སློང་ནང་འཛུལ་ཏེ་སྤྱི་ལོ་2006་ལུ་རྟ་མགོ་ནང་ཡོད་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་གསུམ་ཕྱོགས་གསུམ་འདི་རྟ་མགོ་སྒྲུབ་སྡེ་ནང་བཅད་ཡོདཔ་ད་ད་རེས་བླམ་སྦེ་མ་བསྐོ་བའི་ཧེ་མ་རྡོ་མཆོད་རྟེན་དགོན་པ་ལུ་སྒྲུབ་པ་གནང་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ལས་སྐྱེས་ལོ་35་ལང་མི་ཀུན་ལེགས་རྡོ་རྗེ་འདི་བསམ་རྩེ་ལུ་སྲིབ་སུ་དམག་སྡེ་ལྷ་ཁང་གི་བླམ་སྦེ་བསྐོ་བཞག་གནང་ཡི། ཁོ་གིས་སྐྱེས་ལོ་14་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སེམས་རྟོགས་ཁ་བཤད་གྲྭ་ལས་འགོ་བཙུགས་སྤྱི་ལོ་2015་ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་ནུག། བླམ་ཀུན་ལེགས་རྡོ་རྗེ་གིས་ལོ་གསུམ་ཕྱོགས་གསུམ་འདི་རྟ་མགོ་སྒྲུབ་སྡེ་ནང་བཅད་ཡོདཔ་ད་ད་རུང་ཁོ་གིས་ཧེ་མའི་ལོ་གཉིས་ཀྱི་རིང་སློབ་གྲྭ་ཅིག་ནང་སློབ་དཔོན་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཧེ་མའི་ཟླཝ་ནང་ལུ་ཕུན་ཚོགས་གླིང་ལུ་ས་རུད་དང་ཆུ་རུད་ཐོན་མི་དེ་གིས་ཏེ་དངུལ་ཀྲམ་ས་ཡ་41་ལྷགཔ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་པས། དེ་ཡང་ཏེ་རྐྱེན་ངན་དབྱེ་ཞིབ་སྡེ་ཚན་གྱིས་བསྡུ་ཡོད་མི་སྙན་ཞུ་དང་འཁྲིལ་ཏེ་ཨིན་པས། ཏེ་རྒྱུ་དངོས་ཚུ་མེདཔ་བཏང་མི་གི་མ་དོ་བར་དངུལ་ཀྲམ་འབུམ་གཉིས་ལྷགཔ་ཅིག་རྒུད་སྐྱབས་ཀྱི་ཏེ་ལཱ་ཚུ་གི་དོན་ལས་འགྲོ་སོང་བཏང་ནུག། ཏེ་ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་པའི་ཤུལ་ལུ་ཏེ་ཧེ་མའི་ཟླཝ་གི་སྤྱི་ཚེས་13་གི་ཚེ་ས་རུད་དང་ཆུ་རུད་ཚུ་ཐོན་ཡོད་པའི་ཁར་འཁོར་ལམ་ཚུ་ཡང་ཏེ་བསུབས་ཏེ་ཡོདཔ་ཨིན། ཆུ་རུད་དེ་གིས་ཕུན་ཚོགས་གླིང་ཁྲོམ་སྡེ་ནང་ར་དངུལ་ཀྲམ་ས་ཡ་41་དང་འབུམ་ལྔ་མ་ལངམ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་མས། ཏེ་སྤྱི་ཟླ་བདུན་པའི་སྤྱི་ཚེས་13་གི་ཚེ་ཐོན་མི་ཆུ་རུད་དེ་གིས་དངུལ་ཀྲམ་ས་ཡ་25་ལྷགཔ་ཅིག་གནས་པའི་ཆུ་བྱ་དང་ཁྲོམ་སྡེའི་ས་མཚམས་ཀྱི་རྩིགཔ་ཚུ་མེདཔ་བཏང་ནུག། དེ་ལས་དངུལ་ཀྲམ་ས་ཡ་ལྔ་དེ་ཅིག་གནས་པའི་སྒེར་གྱི་རྒྱུ་དངོས་ཚུ་ཡང་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་གཅིག་གནས་པའི་ཆུ་བཀྲམ་སྤེལ་དང་དངུལ་ཀྲམ་འབུམ་གཅིག་གནས་པའི་ཁྲོམ་གྱི་གློག་མེ་ཚུ་ཡང་མེདཔ་བཏང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ས་གོ་ནང་ཆུ་རུད་སྦོམ་སྦེ་ཐོན་ཡོདཔ་ད་དེ་ཁར་ལུ་དངུལ་ཀྲམ་ས་ཡ་10གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་མས། མི་ཚུ་གིས་ལོ་ཨ་རྟག་ར་ཏུར་ས་གི་ས་གནས་ནང་དེ་བཟུམ་མའི་རྐྱེན་ངན་ཚུ་འབྱུངམ་ཨིན་ཟེར་བཤད་ཅི། ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་རྐྱེན་ངན་ཚུ་བཀག་ནིའི་དོན་ལས་རོང་ཆུ་ཚུ་འབབ་སའི་ས་ཁ་མཐོ་ས་ལས་ར་ཉེན་ཁམས་མར་ཕབ་ཀྱི་ལཱ་ཚུ་འབད་དགོཔ་འདུག་ཟེར་བཤད་ཅི། Amachu already is taken care. Now this time we didn't have much. རྐྱེན་ངན་ཚུ་བཀག་ནིའི་དོན་ལས་ང་བཅས་ཀྱིས་ཐབས་ཤེས་ཚུ་བཏོན་དགོཔ་འདུག། ཨ་མོ་ཆུ་གི་ཐད་ལུ་བདག་འཛིན་འབད་དོ་ཡོད་རུང་གྲོང་གསེབ་ས་གནས་ཚུ་ནང་ལས་ཨ་མོ་ཆུ་ནང་འབབ་མི་རོང་ཆུ་གཞན་མི་ཚུ་གིས་སྐྱེ་ས་སྐྱེཝ་མས། དེ་ཚུ་ཡང་ཆུའི་ཁ་ལས་ར་ཉེན་ཁ་མར་ཕབ་ཀྱི་ལཱ་ཚུ་འབད་དེ་བལྟ་དགོ་པས། If everything freely done in the above, I think, area. ཁྲོམ་དཔོན་གྱིས་སླབ་མི་ནང་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་ཁྱིམ་གྱི་ཇོ་བདག་ཚུ་གིས་ཡང་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་ཁྲོམ་སྡེའི་གོང་འཕེལ་གྱི་ལཱ་ཚུ་ཆ་མཉམ་ར་གཞུང་གིས་གནང་མི་ལོ་ལྟར་འཆར་དངུལ་གུ་བརྟེན་དོ་ཡོདཔ་ལས་ད་རེས་ཉེན་ཁ་མར་ཕབ་ཀྱི་ལཱ་ཚུ་འབད་ཚུགས་ཚུགས་ར་འདྲཝ་ཅིག་མེདཔ་ཨིན་མས། དེ་གུ་འགོ་དཔོན་ཚུ་དང་འཁྲིལ་བ་ཅིན་ས་ཆ་རྒན་གོག་གུ་དེ་བཟུམ་མའི་ལཱ་འབད་ནི་དེ་ཟད་འགྲོ་ལེ་ཤ་གནསཔ་ཨིན་ཟེར་བཤད་ཅི། ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཆུ་རུད་ཀྱིས་མེདཔ་བཏང་ཡོད་མི་ས་གོ་ཚུ་ལོག་བཟོ་ནིའི་མ་དངུལ་གྱི་སྐོར་ལས་ཚ་གྱང་ལང་སྟེ་ཡོད་ཟེར་ཨིན་མས། ཏེ་དབྱེ་ཞིབ་སྙན་ཞུ་དང་འཁྲིལཝ་ད་ཆུ་རུད་ཀྱི་སྐབས་རྒྱུ་སྐྱེལ་དང་མི་ཚུ་ལུ་སྡོད་གནས་བྱིན་ནིའི་དོན་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་30ལྷགཔ་ཅིག་འགྲོ་སོང་བཏང་ཡོདཔ་ད་ལམ་བསུབས་ཏེ་ཡོད་མི་ཚུ་བསལ་ནི་དང་ཆུ་ཁ་བསྒྱུར་བཏང་ནི་གི་དོན་ལས་འཕྲུལ་ཆས་ཚུ་གླ་ཁར་ལེན་ནི་ནང་དངུལ་ཀྲམ་འབུམ་གཅིག་དང་སྟོང་ཕྲག་གསུམ་དེ་ཅིག་འགྲོ་སོང་བཏང་ཡོདཔ་ཨིན་མས། ཧེ་མའི་ཟླཝ་ནང་ཁྲོམ་གྱི་སྦོ་ལོགས་ཁར་ཡོད་པའི་རོང་ཆུ་དང་འཁྲིལ་ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྒྲིང་ཁྱིམ་ཁང་ཚན་10དང་སྒེར་གྱི་ཁྱིམ་ལྔ་གི་འོག་ལུ་ཆུ་འཛུལ་ཡོདཔ་ཨིན་མས། དེ་བཟུམ་སྦེ་ཀབ་རེ་ཊཱར་ལུ་ཡང་ས་རུད་དང་ཆུ་རུད་ཚུ་ཐོན་ཏེ་ས་གནས་ལེ་ཤ་ཅིག་ནང་ལམ་ཚུ་བསུབས་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་དོ་ཟླ་དོ་རུབ་ཆུ་སོགས་འཐབ་མི་ཚུ་གིས་ལྗིད་ཚད་འཇལ་ནི་གི་ཏེ་འཕྲུལ་ཆས་ཐེབས་ཅིག་བཙུགས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་དེ་ཁོང་ཆ་ཁྱབ་ཀྱིས་སླབ་མི་ནང་དགེ་ལེགས་ཕུག་གི་དོ་ཕབ་ལེན་འབད་སའི་ས་གོ་ནང་ལྗིད་ཚད་འཇལ་ནི་གི་འཕྲུལ་ཆས་གཅིག་ལས་བརྒལ་མེད་མི་དེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ཏེ་ཁོང་གི་ཚོང་གུ་ལུ་ཐོ་ཕོགཔ་མས་ཟེར་ཨིན་མས། ད་རེས་ཡོད་པའི་ལྗིད་ཚད་འཇལ་ནི་གི་འཕྲུལ་ཆས་དེ་ཡང་དོ་དང་དོ་རུབ་ཕྱིར་ཚོང་འཐབ་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྤྱི་ལོ་2021ལུ་དགེ་ལེགས་ཕུག་ལུ་ཡོད་པའི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ལུང་ཕྱོགས་ཡིག་ཚང་གིས་བཙུགས་ནུག། ཏེ་ལུང་ཕྱོགས་ཡིག་ཚང་ནང་ལས་འཛིན་སྐྱོང་པ་ངོ་ཚབ་དང་འཁྲིལཝ་ད་ས་གོ་འདི་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཐེབས་བཙུགས་མི་དེ་གིས་དོ་དང་དོ་རུབ་ཚུ་ཐོགས་ཆགས་ག་ནི་ཡང་མེད་པར་ཕྱིར་ཚོང་འཐབ་ནི་ནང་ཕན་ཐོགས་ཟེར་བཤད་ཅི། དོ་རུང་ཁོ་གིས་སླབ་མི་ནང་ད་རེས་ཡོད་པའི་འཕྲུལ་ཆས་དེ་མེདཔ་ཐལ་བའི་སྐབས་ཉམས་བཅོས་འབད་ནི་གི་དོན་ལས་ཁྱད་ཆོས་ཚུ་རྒྱ་གར་ལས་འཁྱིད་འོང་དགོ་པས་ཟེར་ཨིན་མས། ཕོརཊ་བོལ་ཌར་ཨེགསི་པོརཊ་དེ་ཚུ་མ་པ་ངེ་མ་ད་ཆེབ་ད་དེ་ཨ་ཙི་ཅིག་གནམ་མེད་ས་མེད་ཅིག་འགྱོ་ནི་མེད་ལགས། དེ་ཨིན་དེ་འབད་རུང་ཨ་ཙི་རེ་སྦེ་ད་ཉིནམ་རེ་ནང་ལུ་མི་ནི་མམ་སྦེ་ཞུ་བ་ཅིན་དེ་ 8 9 10 དེ་ཅིག་བེ་ཀལ་འགྱོ་མི་ཟེར་ཨིན་ལགས། དེ་ཨིན་དེ་འབད་རུང་དེ་ཐད་རི་ཁབ་དེ་ང་བཅས་ར་གི་ཝེཊ་བྲིཇ་དེ་ལགས་ཁབ་ཅིག་མེདཔ་ཐལ་སྦེ་འབདཝ་ད་ལུ་བྲེཀ་ཌའུན་ནང་ལུ་དེ་ཨེགསི་པོརཊ་དེ་འགྱོ་ར་མི་ཚུགས་པས་ལགས། སོ་ཨ་ནི་འབད་ནི་དེ་གིས་གཅིག་དེ་མ་པ་ཨེ་ཌི་ཤ་ནཱལ་སོ་སོ་སྦེ་ཐེབས་ཅིག་དེ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་ལུ་གཅིག་གཞི་བཙུགས་སྦེ་སྡོད་ལགས། དེ་རུང་འབྲུག་ཚོང་དང་བཟོ་གྲྭ་ཁ་ཐུག་ལས་སྦེ་གཞི་བཙུགས་སྦེ་སྡོད་ཀྱི། ཏེ་འདི་ནང་ལུ་ད་ལྟོ་གི་གནས་སྟངས་ནང་ལུ་ག་རི་འགྱོ་ཐངས་འདི་བལྟ་འབདཝ་ད་ཅིག་འབད་བ་ཅིན་ཏེ་འབྲུག་ཚོང་དང་བཟོ་གྲྭ་ཁ་ཐུག་ལས་ཏེ་ཚོང་པ་ཡོངས་ལུ་ཏེ་རྒྱབ་སྐྱོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་གི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ལྗིད་ཚད་འཇལ་ནི་གི་འཕྲུལ་ཆས་རྙིངམ་འདི་སྒེར་གྱི་ལས་སྡེ་ཅིག་ལུ་ས་ཆ་གླར་སྤྱོད་ཁར་བྱིན་ནི་གི་འཆར་གཞི་ཡོད་མི་ལུ་བརྟེན་ཏེ་ཨིན་མས། ཏེ་ཁྲོམ་སྡེ་གིས་བཀོད་མི་ནང་སྒེར་གྱི་ལས་སྡེ་ཅིག་གིས་འཕྲུལ་ཆས་ཐེབས་བཙུགས་ནི་གི་དོན་ལས་ས་ཆ་གླར་སྤྱོད་ཁར་བྱིན་དགོ་པའི་སྐོར་ལས་ཞུ་བ་འབད་དེ་ཡོདཔ་ཨིན་མས། དེ་གིས་སྦེ་ཁྲོམ་སྡེ་གིས་ཞུ་ཡིག་འདི་རྒྱལ་ཡོངས་ས་ཆ་ལྷན་ཚོགས་ལུ་ཕུལ་ཏེ་ཡོདཔ་ཨིན་མས། ད་ཨ་ནི་ཝེ་བྲིཇ་འདི་ཏེ་འདི་ནང་ར་ཏེ་ང་བཅས་སྒེར་སྡེ་ལུ་ཡང་ཏེ་གོ་སྐབས་ཅིག་འདི་ནང་ར་བྱིན་འབད་བ་ཅིན་ཏེ་སྟབས་བདེ་ཏོག་ཏོ་འགྱོ་ནི་གོ་སྐབས་ཅིག་འདུག་པ་ལགས། ཏེ་ད་རེས་གཙོ་བོ་གཙོ་བོ་ར་ས་འདི་ཏེ་གླ་ཁར་བྱིན་དགོཔ་འདི་ཁག་ཆེ་ལགས། ས་འདི་ཏེ་ང་བཅས་གཞུང་གི་ས་འབད་འབདཝ་ད་ལུ་ཏེ་ང་བཅས་ཧོང་ཏོ་ལས་འདི་ཡར་ས་ཆ་ལྷན་ཚོགས་ལུ་ཏེ་ཞུ་བ་ཅིག་ཕུལ་ཏེ་ཨིན་ལགས། ཏེ་ས་འདི་མགྱོགས་པ་ར་ཏེ་ཡར་ལས་བཏུབ་ཟེར་ཏེ་གནས་ཚུལ་ལྷོདཔ་ཅིག་ཏེ་ང་བཅས་ཧོང་ཏོ་ལས་འདི་སྒེར་སྡེ་ལུ་ཏེ་ཁོང་ལུ་ཕུལ་ཆོག་ཆོག་ཨིན། ཏེ་གསར་སྤང་དང་དགེ་ལེགས་ཕུག་གི་གཞུང་ལམ་ཁར་ཡོད་པའི་ལྗིད་ཚད་འཇལ་ནི་གི་འཕྲུལ་ཆས་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྐྱེལ་འདྲེན་མ་དངུལ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་200་བཏང་སྟེ་གཞི་བཙུགས་འབད་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་གནངས་ཚེ་དང་གཞེས་ཚེ་བྱང་ཁ་ཐུག་གི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ལྷོ་ཕྱོགས་ཁ་ཐུག་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18་གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་དུག་བརྡབ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་སྤྱོད་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་། ཕྱི་རུ་ཆུ་ཚོད་3་དང་ཏེ་སྐར་མ་13་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་དྲུག་པའི་ཚེས་19་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི། ལས་པའི་བསྟུན་གྲོས་འབད་ནི་དང་བང་རྩིས་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཏེ་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་སྤྱོད་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12་དང་སྐར་མ་49་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱུན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་མོན་སུན་བམ་པར་2023གྱི་གྲུབ་འབྲས་འདི་སྤྱི་ཟླ་བརྒྱད་པའི་སྤྱི་ཚེས་4གྱི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱུན་ཤོག་རེ་ལུ་དངུལ་ཀྲམ་300རེ་སྦེ་རྒྱུན་ཤོག་ངོ་ཚབ་དང་གཙོ་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཨའི་ཕོན་14པྲོ་མེགསི་དང་ཨའི་པེཌ་པྲོ་དེ་ལས་ཨེ་པཱལ་ཝཱཆ་8 སི་རིསི་ཚུ་ཡོད་ཟེར་མས། བཅའ་མར་གཏོགས་ནིའི་དོན་ལུ་མོན་སུན་བམ་པར་2023བཞེས་གནང་ཟེར་ཨིནམ་ད་རྒྱལ་ཁ་ཐོབ་མི་མི་ངོམ་འདི་ལས་རིམ་གྱི་མཇུག་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་བཅད་ཁྲོལ་དགོངས་དབྱངས་ཨང་20025དང་ཀླད་ཀོར་52530091ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་ཆེན་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་དོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་བརྒྱད་པའི་སྤྱི་ཚེས་4ལས་གློག་ནི་བླུགས་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུགས་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་དཔལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལག་རྩལ་བརྒྱུད་དེ་ཕོ་དཔལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། ཨ་ནི་བཟུམ་གྱི་ཡི་གུ་ཚུ་མེ་སེན་ཇར་དང་ཝཊསི་ཨེཔ་དེ་ལས་ཊེ་ལི་གརམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ཕར་ཚུར་བསྐྱལ་ཏེ་སྦེ་འདུག། དེ་སྦེ་ཡི་གུ་ཕར་ཚུར་བསྐྱལ་མི་འདི་ཡང་བུམོ་ཚུ་གིས་ཏི་རུ་གི་དོན་ལུ་མོ་རའི་གཟུགས་ཚོང་སྒྱུར་འཐབ་ནི་གི་དོན་ལུ་དང་ཕོ་སྐྱེས་ཚུ་གིས་ཁོང་རའི་འདོད་པ་ཚིམ་ནི་གི་དོན་ལུ་ཨིན་མས། འབྲུག་རྒྱལ་ཁབ་འདི་ལྷོ་ཁ་ཐུག་ལུ་རྒྱ་གར་དང་བྱང་ཁ་ཐུག་ལུ་རྒྱ་ནག་རྒྱལ་ཁབ་གཉིས་ཀྱི་བར་ན་ཞི་བདེ་དང་དགའ་སྐྱིད་དང་ལྡནམ་སྦེ་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འདི་ཁར་མི་རློབས་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་སྲིད་བྱུས་དང་བསྟུན་ཏེ་གོང་འཕེལ་སྦོམ་སྦེ་ར་འགྱོ་སྟེ་ཡོད་མི་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་ར་རྒྱལ་ཁབ་གོང་འཕེལ་འགྱོ་མི་དང་གཅིག་ཁར་ད་རེས་ནངས་པ་དེང་སང་གི་གནས་སྟངས་དང་བསྟུན་པའི་གདོང་ལེན་ཡང་ལེ་ཤ་ར་བྱུངམ་ཨིན་མས། དེ་ཡང་ན་གཞོན་ལེ་ཤ་ཅིག་ར་ཁྲོམ་སྦོམ་ཚུ་ནང་ལུ་ལཱ་གཡོག་དང་གཞན་མི་གོ་སྐབས་ཚུ་འཚོལ་ཏེ་འོང་མི་དེ་གིས་ཁྲོམ་ཁ་ལས་ཕར་མི་རློབས་ཀྱི་གྱངས་ཁ་ཡར་སེང་འགྱོ། མི་རློབས་མང་པའི་སྒང་ལས་ཁྲིམས་འགལ་གྱི་ལཱ་ངན་འབད་མི་ཡང་མང་སུ་ཐོན་ཏེ་སྦེ་འདུག། ཁྲིམས་འགལ་གྱི་ལཱ་ངན་ཚུ་གི་གྲས་ལས་གཅིག་དམིགས་བསལ་གྱིས་བུམོ་ཚུ་གི་སྨད་འཚོང་འཐབ་མི་འདི་ཨིནམ་ད་ད་རེས་དེ་བཟུམ་གྱི་བྱ་ངན་འབད་མི་འདི་དར་ཁྱབ་འགྱོ་བའི་སྒང་ར་འདུག། འབྲུག་ལུ་སྨད་འཚོང་འཐབ་ནི་འདི་ཁྲིམས་འགལ་ཨིནམ་མ་ཚད་དེ་བཟུམ་གྱི་ལཱ་འབད་མི་ཚུ་ལུ་མི་སྡེ་གི་ཧོངས་ལས་ཁ་བཏང་མི་ཐོན་དོ་ཡོདཔ་ལས་སྨད་འཚོང་འཐབ་མི་ཚུ་གིས་སྨད་འཚོང་གི་ལཱ་འདི་ག་གིས་ཡང་མ་ཤེསཔ་སྦེ་གསང་བའི་ཐོག་ལུ་འབདཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་373དང་འཁྲིལཝ་ད་ལུ་ག་དེམ་ཅིག་སྦེ་མི་གཅིག་གིས་ཏི་རུ་དང་རྒྱུ་ནོར་གྱི་དོན་ལུ་མི་གཞན་དང་གཅིག་ཁར་འདོད་སྤྱོད་འབད་བ་ཅིན་དེ་སྨད་འཚོང་གི་གནོད་འགེལ་ཨིནམ་སྦེ་བཀོད་དེ་ཡོདཔ་མ་ཚད་གནོད་འགེལ་འདི་ལུ་ཉེས་ཁྲ་གི་ཉེས་ཁྲིམས་ཕོགཔ་སྦེ་བཀོད་དེ་འདུག། སྨད་འཚོང་འཐབ་ནི་འདི་ཁྲིམས་འགལ་ཨིན་ཏེ་ར་འབད་རུང་ཧེ་མའི་ལོ་ཚུ་ནང་ལུ་དེ་བཟུམ་གྱི་ཚོང་སྒྱུར་འཐབ་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ནང་འཁོད་ལུ་གཞང་བཙོང་གི་ལཱ་འབད་མི་600མ་ལངམ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་པྲའིཌ་བྷུ་ཊཱན་དང་ལྷག་བསམ་གཉིས་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ད་ང་བཅས་ཀྱི་ཞིབ་འཚོལ་ལས་གཙོ་བོ་ར་ད་ལས་རིམ་དང་འགོ་འདྲེན་དང་ཏེ་ད་འཆར་གཞི་ཨམ་འདི་ཏེ་ང་བཅས་ར་རྒྱལ་ཡོངས་ནད་འབུབ་ཨེཆ་ཨའི་ཝི་བཀག་ཐབས་ཏེ་ང་བཅས་ལས་རིམ་གྱི་བཟོ་སྟེ་གིས་འབད་དེ་སྦེ་ཞུ་རུང་ཏེ་མ་བསྟར་སྤྱོད་འབད་མི་དང་ལག་ལེན་འཐབ་མི་ཚུ་ག་ར་མི་སྡེ་ཁོང་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕོ་དང་ཕོ་གི་ཏེ་ད་ལི་ཌར་འབད་བའི་གི་མི་རློབས་ཀྱི་ནང་ལས་ང་བཅས་ཀྱིས་ཏེ་གདམ་ཁ་རྐྱབ། དེ་ལས་སྨད་འཚོང་མ་ཁོང་ར་ནང་ལས་གདམ་ཁ་རྐྱབ། དེ་ལས་ང་བཅས་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ནང་ལས་ཏེ་གདམ་ཁ་རྐྱབ་འབད་ཞིནམ་ད་ཁོང་ལུ་སྦྱོང་བརྡར་བྱིན། ཏེ་ཁོང་ལུ་ཨ་ནི་ཞིབ་འཚོལ་འདི་གི་སྐོར་ལས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན། འབད་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་ཚུ་ག་ར་ཏེ་ཁོང་གིས་འབད་འབད་ཞིནམ་ད་ཁོང་ར་གི་མི་རློབས་ནང་ལུ་ཏེ་ཁོང་ར་སོང་ཞིནམ་ད་ལུ་གནས་ཚུལ་ཚུ་བསྡུ་ལེན་འབད། དེ་ལས་ང་བཅས་དང་གཅིག་ཁར་སྡོད་འབད་ཞིནམ་ད་ལུ་དེ་ཚུ་ག་ང་བཅས་ཀྱིས་ཏེ་ད་ཞིབ་འཚོལ་གྱི་གནས་ཚུལ་འདི་བསྡུ་ལེན་འབད་ཞིནམ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་དང་དབྱེ་ཞིབ་འབད། འབད་འབད་ཞིནམ་ད་ལུ་ཏེ་ང་བཅས་ཀྱིས་གྲུབ་འབྲས་སྙན་ཞུ་འདི་དེ་སྦེ་ཏེ་བཏོན་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ནང་ལས་དང་པ་ར་MSM ཟེར་སླབ་ཨིན་མས། ཕོ་ལས་སྦེ་ཕོ་འབད་མི་འདི་1727དེ་ཅིག་ཨིན་པས་ཟེར་ཞུ་ནི། དེ་ལས་མོ་ལས་སྦེ་མོ་ཏེ་ད་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་གྱངས་ཁ་འདི་378དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་སྨད་འཚོང་མ་གི་ཏེ་ད་གྱངས་ཁ་འདི་ཏེ་ང་བཅས་ཀྱི་597དེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་འདི་འབྲུག་རྒྱལ་ཁབ་ནང་གི་ཏེ་ད་གྱངས་ཁ་གྲངས་རྩིས་ཕོགཔ་འདི་གིས་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་འདི་ད་ཕོ་དང་ཕོ་ལས་ད་ལུས་འབྲེལ་འབད་མི་གི་མི་རློབས་དང་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་འགྱོ་ཅིག་འབད་བ་ཅིན་ལགས། ད་ཉེན་ཁ་འདི་ཏེ་ད་ཕོ་ལས་སྦེ་མོ་འགྱུར་མི་འདི་ཚུ་ཨ་ཙི་ཙི་ཆེ་སུ་ཅིག་སྦེ་ཐོན་ཡི་ཟེར་ཞུ་ནི། འདི་ཐོན་དགོ་མི་འདི་གཙོ་བོ་ར་ད་ཁོང་གིས་དང་པ་ཅིག་ལུ་ད་འདི་བཟུམ་གྱི་ཏེ་སེགསི་ཝརཀ་ཟེར་སྨད་འཚོང་མའི་གི་ལུས་འབྲེལ་ནང་ལུ་ཡང་ཁོང་བཅའ་མར་གཏོགསཔ་ཨིན་མས། ཏེ་ཊེ་རན་སེག་ཤ་ནཱལ་སེགསི་ཟེར་ང་བཅས་ཏེ་ད་རང་རང་སོ་སོ་གི་དགའ་བ་དང་མཐུན་པ་དང་གཅིག་ཁར་སྦེ་འདི་ཅིག་ཏུ་སྡོད་མི་གི་ཏེ་ད་གཉེན་གྲོགས་དང་ཏེ་ཆ་རོགས་མེན་ཟེར་ཞུ་ནི་ལགས། དགའཝ་མཐུནམ་བཟོ་ཞིནམ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་བརྗེ་སོར་ཏེ་ཡང་ན་མ་དངུལ་གྱི་བརྗེ་སོར་ ཡང་ན་ང་བཅས་ཀྱིས་ཁོང་ལུ་ད་ཆུམ་རེ་ཏེ་མོ་བཱའིལ་རེ་ཡང་ན་གོ་ལ་རེ་རྒྱན་ཆ་རེ་བྱིན་ཏེ་གིས་སྦེ་ཏེ་ལུས་འབྲེལ་གྱི་འབད་མི་འདི་ལུ་ང་བཅས་ཀྱིས་ཊེན་སེག་ཤ་ནཱལ་སེགསི་ཟེར་སླབ་ཨིན་ལགས། ད་ཨ་ནི་ཊེན་སེག་ཤ་ནཱལ་སེགསི་འདི་མང་ཤོས་ཅིག་ང་བཅས་ཀྱི་ད་ཕོ་དང་ཕོ་གི་ལས་རིམ་གྱི་ཐད་ཁར་ལུ་འབདཝ་འདྲཝ་ཅིག་འབད་བ་ཅིན་ཕོ་ལས་སྦེ་མོ་འགྱུར་མི་གི་ཏེ་ཨམ་སྲུ་ཚུ་གི་བར་ན་ལུ་ཏེ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་མི་རློབས་འདི་ཚུ་ཡང་ད་ཏེ་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཨ་ཙི་ཡར་སེང་འགྱོཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲངས་རྩིས་ཅིག་ལེགས་ཤོམ་སྦེ་ཕོག་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་དང་ལས་རིམ་བརྩམ་ད་ལུ་གཙོ་བོ་འདི་ར་མ་དངུལ་གྱི་བགོ་བཀྲམ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནི་མ་དངུལ་གྱི་བགོ་བཀྲམ་འབད་ནི་གི་དོན་ལུ་ཏེ་ང་བཅས་ཀྱིས་གྱངས་ཁ་ག་དེ་ཅིག་ཨིན་ན་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་དང་པ་འདི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་ཏེ་གིས་སྦེ་འབད་ཞུ་རུང་ཏེ་གྲངས་རྩིས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ཏེ་མ་དངུལ་ག་དེ་ཅིག་དགོཔ་ཨིན་ན་ཁོང་ལུ་རྩིས་ཁྲ་ཕོག་སྟེ་གིས་སྦེ་ཏེ་གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ལས་རིམ་དང་འཆར་གཞི་ཚུ་ག་བཟུམ་སྦེ་བཟོ་དགོཔ་ཨིན་ན་ཏེ་ས་གོ་ག་ཏེ་ལུ་བཟོ་དགོཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་འདི་ནང་ལུ་ཏིག་ཏིག་སྦེ་ཁེལ་ཚུགསཔ་ཨིན་པས་ཟེར་ཞུ་ནི་ལགས། ད་རུང་མཉམ་འབྲེལ་གྱི་ཞིབ་འཇུག་འདི་ནང་རྒྱལ་ས་ཐིམ་ཕུག་རྐྱངམ་གཅིག་ནང་ལུ་ར་སྨད་འཚོང་འཐབ་མི་100ལྷགཔ་ཅིག་ཡོདཔ་ཨིནམ་ད་དེ་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཐིམ་ཕུག་ལུ་ཡོདཔ་སྦེ་བཀོད་ནུག། དེ་གི་འོག་ལས་ར་ཆུ་ཁ་ལུ་50དང་གསར་སྤང་ལུ་30། དེ་ལས་བསམ་གྲུབ་ལྗོངས་མཁར་ལུ་29དང་སྤ་རོ་ལུ་28ཡོདཔ་མ་ཚད་རྫོང་ཁག་ག་ར་ནང་ལུ་སྨད་འཚོང་འཐབ་མི་ཡོདཔ་སྦེ་སྙན་ཞུ་འབད་ནུག། ཏེ་ང་བཅས་ར་ད་ལུས་ཚོང་རྐྱབ་མི་བལྟ་བ་ཅིན་ཏེ་ད་སི་ཀུལ་ནང་ལུ་བུམོ་ཆུང་ཀུ་འདི་ཚུ་ལུས་ཚོང་རྐྱབ་མི་གི་ལོ་རྒྱུས་འདུག་ལགས། གཞན་འདི་ལོ་ཨ་ནི་མི་ནང་ལས་ལུས་ཚོང་རྐྱབ་མི་གི་ལོ་རྒྱུས་ཨ་ནི་སྦེ་སྔོན་མ་ལས་ར་ཡོད་ལགས། ང་བཅས་ར་གི་ནཱ་ཨེཆ་ཨའི་ཝི་ནད་འབུབ་ཡོད་མི་གི་ལུས་ཚོང་རྐྱབ་མི་འདི་ཚུ་གིས་ཨམ་སྲུ་ཚུ་གིས་ར་སླབ་ནི་ཡོད་ལགས། ཁོང་གཅིག་ཁར་སྦེ་འབད་ནི་ཡོད་ཟེར་ལགས། ཏེ་ཨ་ནི་བཟུམ་སྦེ་བལྟ་བ་ཅིན་ཏེ་ལུས་ཚོང་འདི་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ག་ཏེ་ལུ་ཡང་མེད་པ་ལགས། དཔེར་ན་མ་ཤེས་པ་ཅིན་ཨོ་ཕིསི་ཅིག་ནང་ལུ་སི་ཊཱཕ་ཨམ་སྲུ་ཅིག་གིས་བོསི་ལས་ཨ་རྟག་ར་ཏི་རུ་ལེན་ས་ཡང་ཅིན་སྦེ་ཊེ་ནིང་ཝརཀ་ཤོབ་དང་དེ་འབདཝ་ད་བོསི་དང་མཉམ་གཅིག་སྡོད་དེ་འབད་བ་ཅིན་ཏེ་ང་བཅས་ར་ལུས་ཚོང་ཨིན་མས་པ་ལགས། ཚུར་ལེན་ལེནམ་ཡོད་པ་ལས་བརྟེན་ཏེ་གིས་སྦེ་འབད་ལགས། ག་ཏེ་ལུ་ཡང་ཏེ་ད་ཏེ་དར་ཁྱབ་འབད་དེ་གིས་སྦེ་ཨིན་མས་པ་ལགས། ད་ཏེ་ངོས་འཛིན་མ་འབདཝ་རྐྱངམ་ཅིག་མས་པ་ལགས། ང་ལུས་ཚོང་རྐྱབ་ཨིན་ཟེར་བའི་གི་ངོས་འཛིན་མ་འབདཝ་ངོས་མ་ལེནམ་རྐྱངམ་ཅིག་ར་ཨིན་མས་པ་ལགས། When you look at sex workers, we are not just talking about sex workers who are visible. We are also talking about sex workers who are home-based sex workers. So ང་བཅས་ཀྱིས་སྨད་འཚོང་འཐབ་མི་ཚུ་གི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཁོང་གདོང་ཁར་ཐོན་ཏེ་སྦེ་ལཱ་འབད་མི་རྐྱངམ་ཅིག་མེན་པར་ཞིནམ་ལས་ཁོང་རའི་ཁྱིམ་ནང་ལས་སྦེ་ལཱ་འབད་མི་ཚུ་ཡང་ཡོདཔ་ཨིན། ཏེ་ཁྱིམ་ནང་ལས་སྦེ་སྨད་འཚོང་གི་ལཱ་འབད་མི་གི་ཨམ་སྲུ་ཚུ་སྤྲོ་སྟོན་ཁང་དེ་ཚུ་ནང་ལས་ཕར་ལུ་ཕོ་སྐྱེས་འཚོལ་ཏེ་སྦེ་འགྱོ་མི་ཚུ་མེན་པར་ཞིནམ་ལས་མི་སྡེ་བརྡ་བརྒྱུད་དེ་ཚུ་ནང་ལས་འབྲེལ་བ་འཐབ་སྟེ་གིས་སྦེ་གཅིག་ཁར་སྡོད་མི་ཚུ་ཨིན་པས། ཏེ་དེ་གིས་སྦེ་ང་བཅས་ཀྱིས་དེ་བཟུམ་མའི་གི་སྨད་འཚོང་འཐབ་མི་ཚུ་ལུ་ཞབས་ཏོག་བྱིན་ཚུགས་པ་ལུ་ལཱ་ཁག་བཏངམ་ཨིན་པས། Who do sex work but are not visible because they are really hidden. So that is one front that we have not been able to penetrate. སྨད་འཚོང་འཐབ་མི་མང་ཤོས་ཅིག་གིས་ཁོང་རའི་ངོ་མ་སྟོན་པར་སླབ་དོ་བཟུམ་འབད་བ་ཅིན་ཁོང་ཆ་ཁྱབ་ཀྱི་ཕམ་ཉམ་ཆུང་ཚུ་འབདཝ་ལས་ལཱ་འདི་ཐབས་མེད་པར་ར་འབད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་སྤྲོ་བ་དང་ཏི་རུ་འཇམ་ཏོང་ཏོ་སྦེ་བཟོ་ཚུགས་ནི་དེ་གིས་སྨད་འཚོང་གི་ལཱ་འདི་འབད་དོ་ཡོདཔ་སྦེ་བཤད་ཅི། ཏེ་ཁོང་སྨད་འཚོང་འཐབ་མི་ཚུ་གི་གསང་བའི་གི་ཁེ་ཕན་ལུ་བལྟ་སྟེ་གིས་སྦེ་ཁོང་གི་པར་དང་དེ་ལས་དགྲ་བཟུང་ཡོད་པའི་སྐད་ཚུ་ཨ་ཙི་རེ་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། པ་ཏེ་ཟེར་ང་ལུ་ཕ་པི་ཅ་ཟེར་ང་ལུ་ཨ་ནི་སྦེ་ར་སྡོད་དགོ་པའི་མི་ཚེ་ཅིག། དྲོ་པ་ཊེམ་6ལས་ལཱ་ནང་ཐོན། ཕྱི་རུ་ཊེམ་10ནང་ག་ར་གིས་འགྱོ། ཀས་ཊ་མར་ཐོབ་པ་ཅིན་ག་ར་གིས་འགྱོ། དེ་ལས་ཨ་ནཱ་ལས་ཌའི་རི་རུམ་ནང་ཉལ་བར་འགྱོ། ཨ་ནི་སྦེ་ཆང་ཁང་ནང་སྡོད། ཨ་ནཱ་ལཱ་འབད་སྦེ་ཚོང་ཁང་ནང་འོང་སྦེ་དེ་ལས་སླབ་སྦེ་འགྱོ་གེ་ཟེར་སླབ་མས་མ་འགྱོ། ཏེ་ང་ཚེ་རིང་སྐབས་ང་མུཌ་མི་འོང་མས་ཨ་ཅོ་ཨ་ནི་བཟུམ་འབད་ནི་གི། ཚེ་རིང་སྐབས་མུཌ་འོང་མས། ཚེ་རིང་སྐབས་མུཌ་མི་འོང་མས། ང་མུཌ་མེད་སླབ་སྦེ་ཨ་ནི་བཟུམ། ཏེ་ཚེ་རིང་སྐབས་ང་ཐབས་ར་མེད་པར་འགྱོ་དགོཔ་ཐོནམ་མས། ཏེ་ཁྱིམ་མཚེས་ང་ལུ་མེད། ཕམ་སྤུན་ཆ་ང་ལུ་མེད་ཨ་ཅོ། ཨ་ནི་གིས་འགྱོ་དགོ་པས་ཏེ། བཟའ་དགོ་པས་འཐུང་དགོ་པས། ཨ་ནི་འབད་དགོ་པས། གོ་ལ་གྱོན་དགོ་པས། རྐངམ་ཆ་པལ་བཙུགས་དགོ་པས། ཉིནམ་གཅིག་ནང་མི་གཅིག་གཉིས་ཙམ་ཅིག། ཏི་རུ་ང་བཅས་ཀྱིས་ར་ཕིགསི་རྐྱབ་དགོ་ས། ཀེཤ་ཊུ་ཀེཤ་ལེན་མས་ང་བཅས་ཀྱིས། ཏི་རུ་མར་བྱིན་པ་ཅིན་འགྱོ་ནི་མེད། ཏི་རུ་བྱིན་པ་ཅིན་འགྱོ་བས། ཀེཤ་སྤྲོད་པའི་ཙམ་ཅིག་འགྱོ་ཡི། ཀེཤ་མ་སྤྲོད་ཅིན་ང་བཅས་འགྱོ་ནི་མེད། ལ་ལུ་གིས་ཤོབ་རྐྱབ་ཡི་པ་ཏེ་ས། སྟོང་ཕྲག་བརྒྱད་ཙམ་ཅིག་ཁམས་ཅིག་མི་ཏོ་ལོག་སྟེ། ཨ་ནི་གིས་ང་ར་རུམ་གི་རེནཊ་སྤྲོད། ལྷག་འཕྲོ་ཡོད་མི་ང་ར་གོ་ལ་ཚུ་ཉོ། བཟའ་འཐུང་མེནམ་ཅིག་ཏིག་ཏིག་ལངམ་མས། དཔེ་ཆ་རེ་ལྟ་ཡི་ང་རའི་གོ་མ་ཆོད་པ། Now 10 years ཡར་སོ་ཡི། ང་ལུ་འདི་སྨོ་ལགས། ད་ཤུ་གར་ཌེ་ཌི་ཟེར་སླབ་པ་ཅིན་འདི་ང་ལུ་ཨ་ནི་བཟུམ་སྦེ་སླབ་མི་འདི་ཐོན་ཡི་ལགས། ད་ཨ་ནི་བཟུམ་སྦེ་ད་མིང་འདི་ག་ཅི་སླབ་ནི་སྨོ་ལགས། ཨ་ནི་བཟུམ་ཡོད། ཨ་ནི་བིཛ་ནེསི་འབད་མི་ཁོང་ར་ཝེལ་ནོན་མི་ར་ཨིན། ཨིན་ཏེ་ཝའི་ང་བཅས་ལུ་ཁྱོད་འདི་ང་གི་ག་ཅི་སྨོ་གརལ་ཕྲེནཌ་སྦེ་སྡོད་གེ་མེན་ན། ང་བཅས་ཁར་ཨ་ནི་སྦེ་སྡོད་པ་ཅིན་ང་བཅས་ལུ་ཚོང་ཁང་ཅིག་བཙུགས་བྱིན་འོང་། ཁྱོད་ར་ལུ་ཁྱིམ་ཅིག་བྱིན་འོང་སྨོ་ལགས། དེ་ལས་ག་རི་ཅིག་བྱིན་འོང་། ཁྱོད་ར་གི་ཌིའུ་ཊི་ག་རི། ཁྱོད་ང་ར་གཅིག་ཁར་ལེགས་ཤོམ་སྦེ་སྡོད་པ་ཅིན་ཟེར་ཨ་ནི་བཟུམ་སླབ་མི་ཐོན་ཡི་ང་ལུ། དེ་འབདཝ་ད་ང་གིས་འདི་ཉན་མ་བཏུབ་ལགས། བི་ཀོཛ་ང་ཧེ་མ་ལས་ར་ཨ་ནི་སྦེ་འདི་ང་ལུ་ཨིན་ཇོའི་འདི་འབད་འོང་སྨོ་ལགས། ཨིན་ཇོའི་འབད་ག་ཅི་ར་འབད་འབད་དོ་འབད་རུང་དེ་འབདཝ་ད་ང་ཨ་ནི་བཟུམ་ཤུ་གར་ཌེ་ཌི་ཟེར་ཨ་ནི་བཟུམ་འདི་འདི་ང་འབད། གནམ་ལོ་2007ལས་ཡར་ད་འདི་ཏེ་ད་སྐྱེས་ལོ་མ་དམན་པ་ཏེ་སྐྱེས་ལོ་18ལས་མན་ཆད་འབད་མི་ཨ་ལུ་འདི་ཚུ་ཡང་དེ་བཟུམ་གྱི་ལཱ་ནང་ལུ་འབྲེལ་གཏོགས་ཡོདཔ་སྦེ་ང་བཅས་ཀྱིས་ཨ་ནི་སྦེ་འབྲེལ་བ་བྱུང་ཡི་ཟེར་ང་བཅས་དང་གཅིག་ཁར་ལུ་ཨ་ནི་སྦེ་ཐོ་བཀོད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ཨ་ནི་ཐོ་ཁ་འདི་ལགས། ད་ང་བཅས་འདི་མང་ཤོས་ཅིག་ར་ད་ཨ་ལུ་སྐྱེས་ལོ་18ལས་མར་ད་གི་ཨ་ལུ་བུམོ་སྨད་འཚོང་གི་ཨ་ནི་བཟུམ་ལཱ་ནང་ཡོད་མི་ཚུ་འབྲེལ་གཏོགས་ཡོད་མི་ཚུ་འབད་བ་ཅིན་ང་བཅས་དང་གཅིག་ཁར་25དེ་ཅིག་གནམ་ལོ་2017ལས་ཚུར་ད་ལྟོ་ཚུན་ཚོད་བར་ན་ལུ་ང་བཅས་གཅིག་ཁར་ཐོ་བཀོད་ནུག། མ་པ་ཡོད་ནི་འདི་ལེ་ཤ་ར་ཡོད་པའི་ལོ་རྒྱུས་ཨིན་མས། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱི་གདོང་ཁར་ཐོན་ཏེ་ཨ་ནི་བཟུམ་སྦེ་ངོས་ལེན་འབད་དེ་རྒྱབ་སྐྱོར་ཚུད་མི་འདི་ཏེ་ཁོང་25འབད་མི་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་ཕུལ་མི་ད་རུང་ཁོང་བུམོ་ཆ་ཁྱབ་འདི་རུང་ལ་ལུ་སྤ་རོ་དང་ཐིམ་ཕུག་དེ་ལས་ལ་ལུ་ཕུན་ཚོགས་གླིང་ཨ་ནི་རྫོང་ཁག་གསུམ་ནང་ལས་ཕར་ཡོད་ཟེར་ཞུ་ནི་ལགས། ད་འདི་ཚུ་རུང་ཧེ་མ་ང་བཅས་ཀྱིས་ཚོང་ལཱ་ཆུང་ཀུ་ཅིག་ད་རུང་ཚོང་གི་རྒྱབ་སྐྱོར་དང་ལས་རིམ་གྱི་ཏེ་ལས་འགུལ་གྱི་རྒྱབ་སྐྱོར་ལས་རུང་Save the Children གྱི་རྒྱབ་སྐྱོར་ལས་འབད་དེ་ཨ་ནི་འདི་ཚུ་ལུ་ང་བཅས་ཀྱིས་ཚོང་ལཱ་དང་དངུལ་ཕོགས་ཡར་རྒྱས་བཏང་ནི་གི་དོན་ལུ་ཁོང་ར་གི་མི་ཚེ་སྐྱོང་ནི་གི་དོན་ལས་ཏེ་ཨ་ནི་བཟུམ་ཚོང་ལཱ་གི་ལཱ་སྦྱོང་བརྡར་ཚུ་སྤྲོད་མི་འདི་ཚུ་ཧེ་མ་ཆུང་ཀུ་ཅིག་སྦེ་སྤྲོད་མི་འདི་ཏེ་ལ་ལུ་འདི་ཚུ་ཏེ་དེ་གུ་རྒྱ་སྐྱེད་བཏང་སྦེ་གནམ་མེད་ས་མེད་སྦོམ་ཡར་སོ་ཡི་ལགས། དེ་འབདཝ་ད་མང་ཤོས་ཅིག་འདི་ད་ཟླཝ་གཅིག་འདྲེན་མ་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་བཙུགས་བྱིན་མི་ཚོང་སྡེ་གིས་ཁོང་ལུ་ཟླཝ་གཅིག་ནང་ལུ་10000་15000ཡང་བཟོ་མ་ཚུགས་ཏེ་ཡོདཔ་མས་ལགས། ང་བལྟ་བ་ཅིན་ད་རུང་ཁོང་ར་ཧེ་མ་ལས་འབད་སྡོད་མི་ལཱ་འདི་གིས་འབད་བ་ཅིན་ཏེ་ཉིནམ་གཅིག་གཉིས་ནང་ར་ཏེ་ཁོང་ཟླཝ་གཅིག་གི་ཁེབ་ས་འདི་ཉིནམ་གཅིག་གཉིས་ནང་ར་ཐོབ་པས་ཟེར་ཏེ་ཨ་ནི་བཟུམ་གྱི་བློ་སླབ་མི་ཐོན་ཏེ་ཚོང་ཡང་བཀོ་བཞག། ཏེ་ང་བཅས་ཀྱིས་ཕར་བྱིན་མི་འདི་ག་ར་འཕྲོ་བརླག་ཡར་སོ་ཡི་ལགས། མང་ཤོས་ཅིག་ར། ད་མར་འབད་དེ་ཡོད་མི་འདི་ཁོང་ལྔ་དེ་ཅིག་མི་འོང་ལགས། ཏེ་15དེ་ཅིག་འདི་ད་རུང་ང་བལྟ་རུང་ཁོང་ར་གི་ཧེ་མ་གི་ལམ་བདའ་འགྱོ་ལ་ལུ་འདི་ཉེན་ཆེ་བ་སོ་ནུག། ཏེ་ལ་ལུ་ཚུ་ཏེ་ད་ང་བཅས་ཀྱིས་ག་དེ་སྦེ་ཏེ་ཁོང་དང་གཅིག་ཁར་ད་རུང་ལོག་སྟེ་ཕྱད་ནི་གི་ག་དེམ་ཅིག་པ་ཙམ་རུང་ད་ཁོང་ང་བཅས་མཐོང་མི་ང་ལུ་འགྱོ་འགྱོ་ཨ་ནི་ཨིན་པས། དེ་སྦེ་འབད་ཏེ་ང་བཅས་གཞན་ཁ་ལས་ཕར་ཡང་གནམ་མེད་ས་མེད་བལྟ་དགོ་པས། འབད་ནི་འདི་ཏེ་ཨ་ནི་ཚར་གཅིག་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་བཞིན་ཁྲིམས་སྲུང་འགག་སྡེ་ནང་ལུ་སྨད་འཚོང་དང་འབྲེལ་བའི་སྙན་ཞུ་དེ་ཅིག་ར་ཐོ་བཀོད་འབད་དེ་མེད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་འདས་པའི་ལོ་ཚུ་ནང་ལུ་ཁྲིམས་སྲུང་འགག་པ་ཚུ་གིས་རྒྱལ་ཁབ་ནང་འཁོད་ལས་སྨད་འཚོང་རྐྱབ་མི་ལེ་ཤ་ཅིག་ར་བཟུང་ཡོདཔ་ཨིན་མས། དེ་ཚུ་ཡང་མང་ཤོས་ཅིག་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཕུན་ཚོགས་གླིང་གི་ཁྲོམ་ལས་བཟུང་ནུག། དེ་བཟུམ་སྦེ་དང་ཞག་ཁམས་ཅིག་ཁར་ལུ་ཁྲིམས་སྲུང་འགག་པ་ཚུ་གིས་ཕུན་ཚོགས་གླིང་ཁྲོམ་ཁར་ལུ་ཧུམ་པ་རྐྱབ་ས་ལས་ཕར་སྨད་འཚོང་འཐབ་མི་ཚུ་ནང་ཧང་སྟོང་མ་ཞིབ་དཔྱད་ཚུ་འབད་ནུག། སྨད་འཚོང་གི་ལཱ་འདི་ཁྲིམས་ལུགས་ལས་འགལ་བ་འབད་ནི་དེ་གིས་ཁོང་ལཱ་འབད་མི་ཚུ་ལུ་ཕྱིའི་གཟུགས་དང་ནང་གི་སེམས་ཁམས་གཉིས་ཆ་ར་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། It's mostly on violence, like getting abused by people or their clients. They usually do not དེ་བཟུམ་མའི་གི་ལཱ་འབད་མི་ཨམ་སྲུ་དེ་ཚུ་ལུ་རྩུབ་སྤྱོད་དེ་ཡང་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་འདོད་སྤྱོད་འབད་བར་འོང་མི་ཚུ་གིས་འབདཝ་ཨིན་པས། ཏེ་དེ་ཡང་འདོད་སྤྱོད་འབད་བར་འོང་མི་དེ་ཚུ་གིས་ཁོང་རའི་འདོད་པ་དེ་ཚིམ་ཅིག་ཏི་རུ་བྱིན་མི་བཏུབ་དོ་ཡོདཔ་ལས་བརྟེན་སྨད་འཚོང་འཐབ་མི་ཚུ་ལུ་སྟབས་མ་བདེཝ་དེ་ར་ཏི་རུ་ཐོབ་མ་ཚུགས་མི་དེ་ཐོན་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཁོང་སྨད་འཚོང་འཐབ་མི་ཚུ་ལུ་རྩུབ་སྤྱོད་བྱུང་སྟེ་སྦེ་ཡོད་རུང་ཏེ་དེ་གི་ཐབས་ལམ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཁོང་ལུ་སྟབས་མ་བདེཝ་བྱུང་མི་གི་སྐོར་ལས་ག་ལུ་ཡང་སྙན་ཞུ་འབད་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་དེ་ལས་དེ་བཟུམ་མའི་གི་སྟབས་མ་བདེཝ་བྱུང་མི་གཙོ་བོ་ཅིག་སྨད་འཚོང་གི་ལཱ་དེ་ཁྲིམས་འགལ་གྱི་ལཱ་ཅིག་འབད་ནི་དེ་གིས་ཨིན་པས། ཏེ་ང་བཅས་འབད་ས་ལུ་ཟླཝ་རེ་ནང་ལུ་ཨམ་སྲུ་ཚུ་གིས་ཞབས་ཏོག་བྱིན་ཚར་བའི་ཤུལ་ལུ་ཏི་རུ་ཐོབ་མ་ཚུགས་པའི་གནད་དོན་ལྔ་དང་དྲུག་དེ་ར་ལྷོདཔ་ཨིན་པས། Not paying for their services and, I mean, like, abuses they, I mean, face from their clients. མི་ག་ར་གིས་ག་ཅི་མནོཝ་སྨོ་ཟེར་སླབ་པ་ཅིན་ལུས་སྦྱོང་རྐྱབ་ནི་འདི་ཏེ་ཨམ་སྲུ་འདི་ཚུ་ཏེ་གི་ཐག་ཆོད་དེ་གི་ཨིན་མས་ཏེ་ཟེར། ལཱ་འབད་དགོ་མ་མནོ་བ་ཨིན་པས་ཟེར། ཏི་རུ་འཇམ་ཏོང་ཏོ་སྦེ་བཟོ་ནི་གི་ཚིག་འོང་མས་ཏེ་ཟེར་སླབ་མས་ལགས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་གི་ལཱ་འདི་ནང་ལུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། ཉེན་ཁ་ང་ད་ཅི་ཞུ་དོ་བཟུམ་སྦེ། དང་པ་ཟེར་སླབ་ད་ངོ་ཚ་ཡང་དེ་ཨོབ་སྨོ་ལགས། འབད་ནི་གི་ནང་ལུ། གཉིས་པ་ཟེར་སླབ་ད་ལུ་ཆགས་སྡང་ཕྱོགས་རིས་ལེ་ཤ་ཅིག་ར་འདུག། གསུམ་པ་ཟེར་སླབ་ད་ལུ་དེ་ལས་རོགས་ཀྱིས་དེ་ལས་ཏེ་དྲང་བཏུང་ཨིན་པ་གོ་ཤིག་ལགས། དེ་ལས་ཡུདཔ་ཅིག་ཁ་ལས་ངོ་ཚ་འབད་ར་མ་ཚུགས་པའི་སྒང་ལས་སྐྱོ་ཟེར་མ་ཚུགས་པའི་སྒང་ལས་ཏེ་ཆང་འཐུང་དགོཔ་ཐོན་འོང་མས་ཤིག། དེ་ལས་ཌྲགསི་ལག་ལེན་འཐབ་དགོཔ་འོང་ག་མས་ཤིག་ལགས། ཏེ་ཨ་ནི་བཟུམ་སྦེ་འབད་འབད་ཏེ་ལ་ལུ་ཅིག་ཏེ་འབད་ར་མ་ཚུགས་པར་རང་སྲོག་རང་གིས་བཅད་དེ་གི་སྦེ་ཏེ་ཤི་མི་ཏེ་ཁོང་འདུག་ལགས། ང་འབད་བ་ཅིན་ཏེ་ཨ་ནི་ཡུདཔ་ཐེངས་ཅིག་གཉིད་ལམ་བཟུམ་ཅིག་སྦེ་སྡོད་པའི་སྐབས་ལུ་མི་འདི་མགུ་ཏོ་ནམ་མཁའ་ཐུག་སྦེ་འབད་འབད་བྱང་ཁོག་ཕྱེད་ཀ་བརྩིགས་སྦེ་འབད་འབད་ཞིནམ་ལས་དཔའ་ཡུམ་དང་ལྡན་ཏེ་སྦེ་འབད་འབད་ག་ནི་མེད་དེ་སྦེ་འབད་རུང་ར་ཨ་ནི་འདི་སྡོད་དགོཔ་གནམ་མེད་ས་མེད་གལ་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལུས་སྦྱོང་རྐྱབ་མི་ཅིག་ཨིན་ཟེར་སླབ་པའི་སྒང་ལས་ཏེ་མ་ཤི་ཚུན་ཚོད་བར་ན་ལུ་རྒས་ཏེ་གི་སྦེ་མ་ཤི་ཚུན་ཚོད་ཀྱི་བར་ན་ལུ་ཨ་རྟག་ར་ངོ་ཚ་འདྲོག་ཡིབ། རོགས་ཀྱིས་དྲང་ཨ་ཙི་ཙི་འབད་བ་ཅིན་རོགས་ཀྱིས་ཕར་ཌི་ཊེན་འོག་ཁང་ནང་ལུ་བཙུགས་སྨོ་གོ་ཤིག་ལགས། ཏེ་འོག་ཁང་ནང་ལྷོད་པའི་སྒང་ལས་འོག་ཁང་ནང་གི་མི་འདི་ཚུ་གིས་ཁོང་ར་ལཱ་ག་བཟུམ་བཀྲ་མ་ཤིས་ཤིས་འབདཝ་ཨིན་ཏེ་འབད་དེ་འབད་རུང་ར་ཏེ་ལུས་སྦྱོང་རྐྱབ་མི་འདི་ཁོང་འདི་སྐྱོ་སི་སི་ཁོང་འདི་རྔམ་སི་སི་ཅིག་བཟུམ་སྦེ་དེ་གི་སྦེ་མིག་ཏོ་བལྟ་སྦེ་ཨ་ནི་སྦེ་ལགས། དེ་ལས་ཏེ་མི་ལ་ལུ་ཅིག་གིས་བང་ཆེན་བཙོང་ལུས་འབྲེལ་འབད། དེ་ལས་ཏེ་མི་མ་ཤེས་པ་གིས་འདི་ག་ཅི་མི་འབད་ནི། མི་ཤེསཔ་མཐོངམ་ཁྲིམས་བདག་འཛིན་འབད་མི་འདི་ཚུ་གིས་དེ་ལས་ཏེ་ཨ་ནི་འདི་ཚུ་ལུ་དེ་ལས་ཏེ་ཁྲིམས་ཅིག་ཡོད། ཁོང་ག་ཏེ་བཀལ་མི་ཚུགས་ཟེར་མནོ་བའི་སྒང་ལས་བང་ཆེན་བཙོང་དྲང་ཆོག་ཆོག་སླབ་ཆོག་ཆོག་ཁམས་ལོག་སི་སི་སྦེ་བལྟ་ཆོག་ཆོག་སྦེ་འབད་སྒང་ལས་ང་བཅས་ར་འགྲོ་བ་མིའི་དབང་ཆ་སྡོད་པའི་སྐབས་ལུ་རང་ག་ཅི་འབད་ནི་ཨིན་ན་ཨ་ནི་གི་དབང་ཚད་ར་མིན་འདུག་པ་ལགས། ད་རུང་ཁོང་སྨད་འཚོང་འཐབ་མི་ཚུ་ལུ་ལུས་འབྲེལ་ལས་སྤེལ་བའི་ནད་གཞི་ཚུ་ཡང་ཐོབ་དོ་ཡོདཔ་ཨིནམ་ད་དེ་གིས་སྦེ་མི་སྡེ་ནང་ལུ་ནད་འབུབ་ཨེཆ་ཨའི་བི་ཐོབ་མི་གི་གནད་དོན་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་སྦེ་འདུག། ང་བཅས་ཀྱི་ཞིབ་འཚོལ་ནང་ལུ་ག་དེ་སྦེ་ཐོན་ཏེ་གི་ཡོད་གོ་ཟེར་བ་ཅིན་ད་སྨད་འཚོང་མ་ཚུ་ཆང་འཐུང་སྟེ་གི་སྦེ་ཁོང་ལུས་འབྲེལ་འབད་མི་ནང་ལུ་ཀོན་ཌོམ་འདི་ཕོར་ཅུན་ཤུབས་འདི་ཏེ་མ་ཏེ་གྱངས་ཁ་འདི་ཏེ་མ་ཚུགས་ཅིག་སྦེ་ལག་ལེན་འཐབ། དེ་ལས་ད་ང་བཅས་ཀྱིས་ད་རུང་ག་དེ་སྦེ་བལྟ་ཡི་གོ་ཟེར་བ་ཅིན་ཏེ་ཆང་མ་འཐུང་མི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག་ཟེར་བལྟཝ་ད་ལུ་ཏེ་ཕོར་ཅུན་ཤུབས་འདི་འདི་ཚུ་ནང་ལུ་ཨ་ཙི་གྱངས་ཁ་མཐོ་སུ་ཅིག་སྦེ་ལག་ལེན་འཐབ་སྟེ་གི་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྒྱུ་ཏེ་ད་བཅུད་འདི་ཏེ་ད་ཆང་ལས་སྦེ་བརྟེན་ཏེ་གི་སྦེ་ཏེ་ཉེན་ཁ་གི་ས་གོ་ནང་འཛིན་ནི་འདི་ཨ་ཙི་ཙི་ཏེ་ཁོང་གི་ནང་ལུ་མཐོ་སུ་ཅིག་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ད་གཞན་མི་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཏེ་སྨད་འཚོང་མ་འདི་ཚུ་མང་ཤོས་ཅིག་ལུས་འབྲེལ་འགོ་ཐོག་དང་པ་འབདཝ་ད་ལོ་ན་ཆུང་ཀུ་ལས་ཏེ་འགོ་བཙུགས་པ་ལུ་བརྟེན་ཏེ་གི་སྦེ་དཔེ་འབད་བ་ཅིན་ early sexual debut ཟེར་15 years ང་བཅས་ཀྱི་ཏེ་སྐྱེས་ལོ་འབད་བ་ཅིན་15དེ་ཅིག་ནང་ལས་མང་ཤོས་ཅིག་གིས་ཏེ་ལུས་འབྲེལ་འགོ་ཐོག་དང་པ་འབད་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཏེ་ལུས་འབྲེལ་འགོ་ཐོག་དང་པ་ལོ་ན་ཆུང་ཀུ་ལས་འབད་དཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཉེན་ཁ་ནད་འབུབ་ཨེཆ་ཨའི་བི་ཐོབ་ནི་རྐྱངམ་ཅིག་མེན། རང་སོ་སོ་གི་sexual and reproductive health ཟེར་ཏེ་རང་རང་སོ་སོ་གི་ཏེ་ད་འདི་ནང་ལུ་སྟབས་མ་བདེ་བའི་སྦོམ་སྦེ་ར་ཏེ་ཐོན་ནི་ཨིན་ཟེར་ཞུ་ནི་ལགས། ད་ལྟོ་ལས་ར་ངོས་མ་ལེན་པར་ཏེ་ཨ་ནི་ཨེཆ་ཨའི་བི་འདི་ང་བཅས་ར་གིས་མ་ཤེས་པར་སྦེ་འབད་ཞིནམ་ལས་མར་ག་ཅི་ལོ་ཨན་ཌར་གརའུནཌ་ནང་ལུ་ང་བཅས་ར་མེ་འབར་ཏེ་འབར་འགྱོ་ནི་གི་ཉེན་ཁ་འདུག་པ་ལགས། མེ་འབར་ཏེ་འབར་འགྱོ་ཞིནམ་ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ར་ཡར་ང་བཅས་ར་གི་སོ་སའི་ཊི་ནང་ལུ་ང་བཅས་ར་གི་མི་སྡེ་ནང་ལུ་མི་ག་ར་འཛོམས་ས་ནང་ཡོད་པའི་ནང་ལུ་ཨ་ནི་ནང་ལུ་དེ་ལས་ཏེ་དར་ཁྱབ་འབད་དེ་གི་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་མ་འོངས་པ་ལུ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ཡར་རྒྱས་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེ་ལས་ཏེ་དགའ་སྐྱིད་དཔལ་འཛོམས་ལུ་ར་གནོད་ནི་གི་ཉེན་ཁ་ཡོད་ལགས། དཔེར་ན་མ་ཤེས་པ་ཅིན་མི་སྟོང་ཕྲག་སྟོང་ཕྲག་སྦེ་ཨེཆ་ཨའི་བི་ན་མི་ཧེ་པ་ཊའི་ཊིས་བི་ན་མི་ལུས་འབྲེལ་ལས་སྤེལ་བའི་གི་ན་ཚ་ན་མི་ཨ་ལུ་གིས་ཨ་ནི་བཟུམ་སྦེ་པོརོབ་ལེམ་ཐོན་ཏེ་སྦེ་དཀའ་ངལ་ཐོན་ཏེ་འོང་སྟེ་འབད་བ་ཅིན་རྒྱལ་ཁབ་ལུ་གྱོང་ག་དེམ་ཅིག་ཕོག་ནི་མས་ལགས། སྨན་ག་དེམ་ཅིག་ལུ་ཉོ་བྱིན་དགོ་ནི་མས། ཌོག་ཊར་ག་དེམ་ཅིག་ལུ་བྱིན་དགོ་ནི་མས་ལགས། ནདཔ་ལུ་བསླབ་བྱ་ག་དེམ་ཅིག་ལུ་བྱིན་དགོཔ་ཐོན་ནི་མས་ལགས། ག་དེམ་ཅིག་བདག་འཛིན་འབད་དགོཔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ལུ་ར་ཐོ་ཕོག་ནི་གི་ཉེན་ཁ་ཡོད་ལགས། ད་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལུས་སྦྱོང་རྐྱབ་མི་འདི་མི་འབུམ་བདུན་དང་སྟོང་ཕྲག་40ནང་ལས་མི་50 60དེ་ཅིག་ར་ཨིན་མས་ཏེ་ཟེར་ཨ་ནི་སྦེ་ཡང་ཆ་སྦེ་སྡོད་ནི་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་ཏེ་ཨ་ནི་ལས་རིམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ ཏེ་ད་མ་བུམོ་ན་གཞོན་ཆུང་ཀུ་ཙང་ཙ་ར་ཨིན་མས། ཏེ་མི་རྒས་ཤོས་ཚུ་གིས་ཁོང་གུ་ཨེཆ་ཨའི་ཝི་བཀལ། ཏེ་ཁོང་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ག་ར་ལུ་ཨེཆ་ཨའི་ཝི་བཀལ་ནི་གི་ཉེན་ཁ་ཡོད་ལགས། ཏེ་ད་རེས་ནངས་པ་ཁོང་སྨན་ཚོང་འཐབ་མི་ཚུ་དང་གཅིག་ཁར་ཞབས་ཏོག་གི་ལཱ་འབད་མི་འབྲེལ་ཡོད་ལས་སྡེ་ཚུ་གིས་བསམ་འཆར་ཚུ་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། When you talk about sex work, people feel that it's, you know, about promoting sex work. But if you look at this network, it's not about promoting sex work. ང་གིས་སྨད་འཚོང་གི་ལོ་རྒྱུས་སླབ་ད་ལུ་ཏེ་དར་ཁྱབ་བཏང་ནི་གི་ལོ་རྒྱུས་མེན། ང་གིས་མི་གཅིག་ལུ་ར་དེ་བཟུམ་མའི་གི་ལཱ་འདི་བཞག་དགོ་ཟེར་སླབ་མི་ཚུགས། ག་ཅི་སྦེ་ཟེར་བ་ཅིན་ང་གིས་ཁོང་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འཚོ་བ་སྐྱོང་སྡོད་ཚུགས་པའི་གི་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་ཚུགས། ཏེ་དེ་བཟུམ་སྦེ་ང་བཅས་ཁོང་ལུ་རྒྱབ་སྐྱོར་བྱིན་མི་གི་ལས་སྡེ་ཅིག་ཨིན་ཏེ་འབད་རུང་ལཱ་འདི་བཞག་དགོ་པས་སླབ་མི་ཚུགས། དེ་སྦེ་སླབ་ད་པ་ཅིན་ང་བཅས་ཀྱིས་ཁོང་ལུ་ཉེ་རིང་ཕྱེ་ནི་དང་ཡང་ན་ཁོང་གི་ལཱ་འདི་ལུ་དམའ་ཕབ་རྐྱབ་ཨིན་པས། ང་གིས་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ལཱ་ཨིན་ཟེར་མནོཝ་མས། Platform whereby they can raise their voice and their issues, and so that the law can deal according to themselves. ད་རུང་ཕྱི་གི་ཧབ་ལ་འབད་བ་ཅིན་འདི་རུང་ཨ་ནི་བཟུམ་འདི་ཚུ་གི་ལག་ཁྱེར་རེ་ཡོད། ཏེ་འབད་ཆོག་ཐངས་མེད་ཡོད་པའི་འདི་གིས་འབདཝ་ད་ལུ་གནམ་མེད་ས་མེད་ཚུལ་མཐུན་སྦེ་པྲོ་ཕེ་ཤ་ནཱལ་སྦེ་འབད་བའི་ལམ་སྲོལ་འདུག། ཁོང་ལུ་ཉེན་སྲུང་འདུག། ཁོང་ལུ་གསོ་བའི་ཞབས་ཏོག་འདུག། ཁོང་ལུ་ཁོང་གི་དོན་ལས་ཏེ་རྒྱབ་མི་སྦེ་ཁྲིམས་ཁང་ནང་འགྱོ་དགོ་རུང་རྩོད་གཞི་ཕྱེ་མི་གི་རྒྱབ་མི་འདི་ཚུ་སྒྲིང་སྒྲིང་ཡོད་པའི་འདི་ཁོང་ཚེ་གུ་འགྱོ་ག་ནི་མིན་ནུག། ཞབས་ཏོག་ཕར་ཕུལ། ཏེ་ཁོང་ར་གི་ལམ་ལུགས་ཚུ་ལེགས་ཤོམ་སྦེ་འདུག་ལགས། ཏེ་ང་བཅས་ནཱ་འདི་ནད་པ་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་དགོཔ་ད་ལུ་ཁྲིམས་ཅིག་སྒྲིང་སྒྲིང་སྦེ་མེད་པ་ལས་བརྟེན་མ་འོངས་པ་ལུ་ཏེ་ད་ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདུག། ཏེ་དེ་དང་བསྟུན་བསྟུན་གྱི་ད་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་ཏེ་དེ་ལུ་ལམ་ལུགས་དང་སྒྲིག་གཞི་ཅིག་མ་བཟོ་བ་ཅིན་འདི་ཏེ་ད་ལྟོ་ཧ་མ་ཧ་བ་ཅིན་ཕྱི་ནི་འདི་ཕྱི་ར་ཕྱི་སོང་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཏེ་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་སྨོ་ལགས། ཁྲིམས་བཟོ་མི་འབད་བ་ཅིན་ཁྲིམས་བཟོ་མི། ཁྲིམས་བཀལ་མི་འབད་བ་ཅིན་ཁྲིམས་བཀལ་མི། ཨིན་མས་གོ་ཤིག་ལགས། དེ་ནང་ལུ་ལས་རིམ་འབད་མི་གི་མི་སྡེ་ལས་ཚོགས་ཡང་ཅིན་འབད་བ་ཅིན་ང་བཅས་ར་གི་ཏེ་ག་ཅི་ལོ་མི་ནིསི་ཊི་རི་ཨིན་པ་ཅིན་ག་ར་གཅིག་ཁར་སྡོད་དེ་གིས་སྦེ་ལོ་རྒྱུས་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ང་ཚུ་ག་ར་ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། གཞན་ཁ་ལས་འོང་མི་གི་ཅ་ལ་རྩ་ལས་ར་མེན་མས་ལགས། མི་མེན་མས་ལགས། ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། ང་བཅས་ར་འབྲུག་པའི་མི་སེར་སྟབས་མ་བདེཝ་འདི་མེན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ག་ར་གིས་Penal Code of Bhutan section373འདི་ལགས། ད་ཨ་ནི་འདི་ང་བཅས་ར་ད་རི་པིལ་འབད་ནི་གི་དུས་ཚོད་འདི་གནམ་མེད་ས་མེད་རན་ཆི་ནུག་ཟེར་མནོཝ་མས་ལགས། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཀྱི་ཨེག་ཛེཀཊ་ད་ཨ་ནི་སྦེ་ཌེ་ཊ་འདི་བཞག་བཞགཔ་མེད། ཨིན་རུང་ང་ར་གིས་ཤེས་ཤེསཔ་ཅིག་དང་མཐོང་མཐོངམ་ཞུ་བ་ཅིན་མི་ཁལ་ལྷགཔ་ཅིག་འདི་ད་ལྟོ་ཚུན་ཚོད་ལོ་གསུམ་བཞི་ཅིག་གི་བར་ན་ལུ་ཨ་ནི་བཟུམ་མའི་ཤུགས་སྦེ་ར་ཐོན་མི་མི་ཁལ་ལྷགཔ་ཅིག་དེ་ཅིག་འདི་ང་བཅས་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ཁོང་བཟུམ་ལུ་རྒྱབ་སྐྱོར་འབད་དགོ་པ་ཅིན་དང་པ་ཅིག་ཁོང་ག་དང་ག་ཨིན་ན་དེ་ལས་ག་ཏེ་ལས་ཕར་ར་མངམ་འཁྱམས་པས་ན་དེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སར་ཝེ་འབད་འབད་ཤེས་དགོཔ་ཅིག་འདུག་ལགས་ཧེ་མ་ར། ཏེ་དེ་ལས་དེ་ཚུ་ག་ར་ལེགས་ཤོམ་སྦེ་ཀ་ལེཀཊ་འབད་ཚར་ཞིནམ་ལས་ཏེ་དེ་ལས་ཁོང་ལུ་རྒྱབ་སྐྱོར་འདི་ད་ལ་ལུ་ད་ཨ་ལུ་གསོ་ནི་ཡོད་སྨོ་སྨོ་མེད་འབད་མི་འདི་ཚུ་ལུ་ད་རུང་ལ་ལུ་གིས་དེ་སྦེ་མཛད་མཛད་དོ་ལགས། ད་དཔེ་འབད་བ་ཅིན་ན་གཞོན་ལམ་སྟོན་ཟེར་སྨོ་ལགས། ན་གཞོན་ལམ་སྟོན་གྱིས་དེ་སྦེ་ར་མཛད་དོ། ང་ར་གིས་ཤེས་མི་འདི་ལས། དེ་ལས་ཁོང་གིས་འདི་ག་དེ་སྦེ་མཛད་དོ་ཟེར་བ་ཅིན་རུང་ཏེ་བུ་གཞི་ལེ་ཤ་ཡོད་པ་ཅིན་ཕམ་འདི་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན་པས་ལགས། ད་སྟོང་ཕྲག་70 80འབུམ་ཧ་ཀོ་ཀ་ཀོ་གི་པཱན་དུ་ཀཱན་རེ་འདྲཝ་བཙུགས་བྱིན། ཏེ་དེ་གིས་སྦེ་སཱས་ཊེན་སྦེ་ཨ་ལུ་འདི་ཚུ་གསོ་ནི་ཨ་ནི་ཚུ་དེ་སྦེ་འབད་དོ་བ་ལགས། ཏེ་སྨད་འཚོང་འདི་བཀག་ནི་དང་ལྟ་རྟོག་འབད་ནིའི་དོན་ལུ་ལས་སྡེ་ཚུ་གིས་འོས་འབབ་ཡོད་པའི་སྲིད་བྱུས་དང་ལས་རིམ་གྱི་ཐབས་ལམ་ཚུ་སྟོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཞུ་ནི་ཨིན། འབྲུག་རྒྱུན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་མོན་སུན་བམ་པར་2023གྱི་གྲུབ་འབྲས་འདི་སྤྱི་ཟླ་8པའི་སྤྱི་ཚེས་4གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱུན་ཤོག་རེ་ལུ་དངུལ་ཀྲམ་300རེ་སྦེ་རྒྱུན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཨའི་ཕོན་14པྲོ་མེགསི་དང་ཨའི་པེཌ་པྲོ་དེ་ལས་ཨེ་པཱལ་ཝཱཆ་ཨེཇ་སི་རིསི་ཚུ་ཡོད་ཟེར་མས། བཅའ་མར་གཏོགས་ནིའི་དོན་ལུ་མོན་སུན་བམ་པར་2023བཞེས་གནང་ཟེར་ཨིནམ་ད་རྒྱལ་ཁ་ཐོབ་མི་མི་ངོམ་འདི་ལས་རིམ་གྱི་མཇུག་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་བཅད་ཁྲོལ་དགོངས་ཡངས་ཨང་2025དང་05-25309ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་བརྒྱད་པའི་སྤྱི་ཚེས་4ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་འཕེལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་འཕེལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོའི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་ཐང་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་སའི་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གི་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་ར་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་དུས་ཅི་ལྷོད་པའི་གི་ད་རེས་བཀྲ་ཤིས་ཆོས་རྫོང་ནང་ལུ་ལྷ་ཁང་དགོན་སྡེ་གསུམ་གྱི་བླམ་གསརཔ་ཚུ་བསྐོ་བཞག་གནང་ཡི། རྒྱལ་ཁབ་ནང་འཁོད་ལས་ཐོན་མི་སྤྱང་ལྕི་གི་རིགས་འདི་ཉམས་གསོ་འབད་ནི་གི་དོན་ལུ་ཏེ་སྤྱང་ལྕི་ཉམས་གསོ་ལྟེ་བ་ཅིག་ཐིམ་ཕུག་ཡུལ་ཚོའི་སྤང་ལུ་སྒོ་ཕྱེ་སྟེ་ཡོདཔ་ཨིན། ལྷོད་མི་ཟླཝ་ནང་ལུ་ཕུན་ཚོགས་གླིང་ལུ་ཏེ་ས་རུད་དང་ཆུ་རུད་ཐོན་མི་དེ་གིས་དངུལ་ཀྲམ་ས་ཡ་41ལྷགཔ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་དུས་ཅི་ལྷོད་པའི་གི་ད་རེས་བཀྲ་ཤིས་ཆོས་རྫོང་ནང་ལུ་ཆུ་ཁ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་དང་ཐིམ་ཕུག་ར་མ་དགོན་པ་ཏེ་དེ་ལས་བསམ་རྩེ་སྲིབ་སུ་མ་ཏེ་ལྷ་ཁང་གི་བླམ་གསརཔ་ཚུ་བསྐོ་བཞག་གནང་སྟེ་བདའ་གནང་ཡོདཔ་ཨིན། དབང་འདུས་ཕོ་བྲང་ལས་སྐྱེས་ལོ་46ལང་མི་རྒྱལ་མཚན་འདི་ཆུ་ཁ་གི་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་གི་བླམ་གསརཔ་སྦེ་བསྐོ་བཞག་གནང་ཡི། བླམ་རྒྱལ་མཚན་གྱིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སྤུ་ན་ཁ་ལུ་ཡོད་པའི་སེ་ཝ་ལ་བཤད་གྲྭ་ནང་སྦྱངས་ནུག། ཏེ་སྤྱི་ལོ་2011ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་ཡང་རྟ་མགོ་སྒྲུབ་སྡེ་ནང་བཅད་གནང་ནུག། ད་རེས་བླམ་སྦེ་མ་བསྐོས་པའི་ཧེ་མ་ཁོ་གིས་ལོ་བདུན་གྱི་རིང་སེ་ཝ་ལ་བཤད་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་གཡུས་སྤ་རོ་ལས་སྐྱེས་ལོ་42ལང་མི་སྣ་རྡོ་འདི་ཐིམ་ཕུག་ལུ་ར་མ་དགོན་པའི་བླམ་གསརཔ་སྦེ་བསྐོ་བཞག་གནང་ཡི། བླམ་སྣ་རྡོ་གིས་སྐྱེས་ལོ་9ལས་དགེ་སློང་ནང་འཛུལ་ཏེ་སྤྱི་ལོ་2006ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་ནུག། ཏེ་ཁོ་གིས་ལོ་གསུམ་ཕྱོགས་གསུམ་འདི་ཡང་རྟ་མགོ་སྒྲུབ་སྡེ་ནང་བཅད་དེ་ཡོདཔ་ད་ད་རེས་བླམ་སྦེ་མ་བསྐོས་པའི་ཧེ་མ་རྡོ་མཆོད་རྟེན་དགོན་པ་ལུ་སྒྲུབ་པ་གནང་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ལས་སྐྱེས་ལོ་35ལང་མི་ཀུན་ལེགས་རྡོ་རྗེ་འདི་བསམ་རྩེ་ལུ་སྲིབ་སུ་མ་ཏེའི་ལྷ་ཁང་གི་བླམ་སྦེ་བསྐོ་བཞག་གནང་ཡི། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སེམས་རྟོགས་ཁ་བཤད་གྲྭ་ལས་འགོ་བཙུགས་སྤྱི་ལོ་2015ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་ནུག། བླམ་ཀུན་ལེགས་རྡོ་རྗེ་གིས་ལོ་གསུམ་ཕྱོགས་གསུམ་འདི་རྟ་མགོ་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རུང་ཁོ་གིས་ཧེ་མ་ལོ་གཉིས་ཀྱི་རིང་ལུ་སློབ་གྲྭ་ཅིག་ནང་སློབ་དཔོན་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལས་ཐོན་མི་སྤྱང་ལྕི་གི་རིགས་འདི་ཏེ་ཉམས་གསོ་འབད་ནི་གི་དོན་ལུ་སྤྱང་ལྕི་ཉམས་གསོ་ལྟེ་བ་ཅིག་ཐིམ་ཕུག་ཡུལ་ཚོའི་སྤང་ལུ་སྒོ་ཕྱེ་སྟེ་ཡོདཔ་ཨིན། ཏེ་ལྟེ་བ་འདི་ཡང་སོ་ནམ་དང་སྒོ་ནོར་ལྷན་ཁག་གིས་ད་རེས་སྒོ་འབྱེད་འབད་ནུག། ཏེ་ད་རེས་ལྟེ་བ་འདི་ནང་ལུ་སྤྱང་ལྕི་55ཡོདཔ་ཨིན་པས། སྤྱང་ལྕི་ཚུ་བརྒྱ་ཆ་ལས་བརྒྱ་ཤ་ཏོག་ཚང་མི་དང་བསྟུན་ཏེ་ལས་རིམ་འདི་གིས་འབྲུག་པའི་སྤྱང་ལྕི་ངོ་མ་གི་རིགས་འདི་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། སྤྱང་ལྕི་ཉམས་སྲུང་ལྟེ་བ་འདི་ཡུལ་ཚོའི་སྤང་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་ཡོདཔ་ད་ལྟེ་བ་འདི་ནང་ལུ་རོ་ཁྱི་ཚུ་ཆུ་འཁྱུ་ས་དང་ཐབ་ཚང་དེ་ལས་མཛོད་ཁང་དང་ཡིག་ཚང་དེ་བཟུམ་སྦེ་ཆབ་གསང་དང་རོ་ཁྱི་བདག་འཛིན་འཐབ་མི་ཚུ་སྡོད་ས་གི་ཁང་ཚན་གཉིས་དེ་ལས་རོ་ཁྱི་འཁྱམས་སྡོད་ས་དང་རོ་ཁྱིའི་སྨན་བཅོས་དང་གཤག་བཅོས་ཁང་ཚུ་ཡོདཔ་ཨིན་མས། ཏེ་ལྟེ་བ་འདི་རྐྱབ་ནི་དང་དེ་ཁར་ལུ་ལམ་བསལ་ནི་ཡུར་བ་བསལ་ནི་ར་བ་ཚུ་བསྒོར་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་26འགྲོ་སོང་བཏང་ཡོདཔ་ད་དེ་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ལྕིའི་གྱངས་ཁ་གཙོ་རིམ་ལས་རིམ་གྱིས་རྒྱབ་སྐྱོར་འབད་ནུག། ལྟེ་བ་རྐྱབ་ནི་གི་ལཱ་ཚུ་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ཏེ་སྦེ་དང་ཞག་སྤྱི་ཟླ་གསུམ་པའི་ནང་གྲུབ་ཡོདཔ་ཨིན་མས། ལྟེ་བ་དེ་ནང་ལུ་རོ་ཁྱི་ཕོ་16དང་མོ་25དེ་ལས་ཕྱུ་གུ་14ཡོདཔ་ཨིན་མས། ཕྱིའི་རྒྱལ་ཁབ་ལས་བཏོན་མི་རོ་ཁྱི་འདུག། ང་བཅས་རའི་འབྱོགཔ་ཁྱི་འདུག། ཏེ་ཨ་ནི་ཚུ་རིགས་སླ་བསྲེ་སྟེ་འོང་ནི་གི་ནད་མེད་ནི་འདི་གིས་ཁོང་གི་ཇིན་པོ་རོ་ཕའི་ལིང་འབད་དོ་ཟེར། ད་ང་བཅས་རའི་རྒྱལ་ཁབ་ནང་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཏེ་མཇུག་ལུ་ང་བཅས་ཀྱིས་ད་ཞིབ་དཔྱད་ཚུ་ལེགས་ཤོམ་སྦེ་སྤྱང་ཁྱི་ང་བཅས་རའི་འབྲུག་གི་སྤྱང་ཁྱི་ངོ་མ་ཅིག་བཏོན་ཞིནམ་ཏེ་རིགས་མ་འདྲཝ་ཅིག་བཏོན་ཞིནམ་ཏེ་ཨ་ནི་འདི་ང་བཅས་ནཱ་འབྲུག་རྒྱལ་ཁབ་ཀྱི་རོ་ཁྱི་ཨིན་ཟེར་སྟོན་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་སྤྱང་ཁྱི་གི་རིགས་ངོ་མ་ཚུ་ཉམས་སྲུང་འབད་ཞིནམ་ལས་ལྟེ་བ་དེ་གིས་འབྲུག་པའི་མི་སེར་ཚུ་ལུ་ཐོག་ཚུ་སྲུང་ནི་གི་དོན་ལས་རོ་ཁྱི་ཚུ་བཀྲམ་ཚུགས་ཟེར་ཨིན་མས། ཏེ་འབྲུག་པའི་སྤྱང་ཁྱི་ངོ་མ་ཚུ་ངོ་ཕྱེ་ནི་གི་དོན་ལས་ལྟེ་བ་དེ་གིས་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་དང་ཆ་མཉམ་འབྲེལ་འབད་དེ་རོ་ཁྱི་ཚུ་གི་ཁྲག་གི་དཔེ་ཚད་ཚུ་བརྟག་དཔྱད་འབད་བར་སའུཐ་ཀོ་རི་ཡ་ལུ་བཏང་ནི་ཨིན་མས། ག་དེམ་ཅིག་སྦེ་རོ་ཁྱི་ཚུ་སྤྱང་ཁྱི་ངོ་མ་མེན་པར་ཐོན་པ་ཅིན་ནང་འཁོད་ལུ་རོ་ཁྱི་ལྟེ་བ་ནང་ལུ་བཏང་ནི་ཨིན་མས། ཏེ་སྤྱང་ཁྱི་ངོ་མ་ཚུ་ཡང་རྣམ་ཅོ་དང་མཇུག་མ་ཀྲོང་ཀྲོ་ལྷ་པ་རིངམ་རྐང་ལག་སྒྲིང་སྒྲིང་དང་ཕོཝ་ཆག་སི་སི་སྦེ་འོངམ་ཨིན་མས། ང་བཅས་རོ་ཁྱི་སྤྱང་ཁྱི་འདི་གཤག་བཅོས་འབདཝ་ད་ལུ་ཏེ་ང་བཅས་དམིགས་ཡུལ་འདི་བརྒྱ་ཆ་ལས་བརྒྱ་ཆ་འགྲུབ་དགོ་པས་ལགས། ད་ཨ་ནི་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་པ་ཅིན་ཏེ་མ་འོངས་པ་ལུ་ང་བཅས་རའི་གི་སྤྱང་ཁྱི་འདི་འབྲུག་རྒྱལ་ཁབ་ནང་ཡོད་མི་སྤྱང་ཁྱི་འདི་ཡང་ཅིན་རབས་ཆད་ནི་གི་ཉེན་ཁ་སྦོམ་འདུག་ཟེར་ཏེ་ང་བཅས་ནཱ་སྤྱང་ཁྱི་གི་ཉམས་སྲུང་ ལྟེ་བ་འདི་རྐྱབ་དགོ་མི་དོན་དག་འདི་འདི་ཨིན་ཟེར་ཞུ་ནི་ལགས། རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆོད་གནས་ཚད་འཛིན་ལས་རིམ་དེ་གིས་རྒྱལ་ཁབ་ནང་འཁོད་ལུ་རོ་ཁྱི་661,000ལྷགཔ་ཅིག་ཤ་བཏོག་སྟེ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་མ་གཏོགས་གཞན་མི་རྫོང་ཁག་19ག་ར་གི་ནང་ལུ་ཤ་བཏོག་ནི་གི་ལས་རིམ་དེ་བརྒྱ་ཆ་ལས་100གྲུབ་ཚུགས་ནུག། སྒོ་ནོར་ལས་ཁུངས་ཀྱིས་བདེ་སྲུང་དང་ཆ་མཉམ་འབྲེལ་འབད་དེ་སྦེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆོད་གནས་ཚད་འཛིན་ལས་རིམ་དེ་གཞེས་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ཡོདཔ་ཨིན། དེ་ཡང་རོ་ཁྱི་གི་སོ་བཏབ་མི་དེ་མར་ཕབ་འབད་ནི་དང་སྤྱི་ལོ་2030གི་ནང་འཁོད་ཆོད་གནས་ལུ་བརྟེན་མི་ལུ་ཤི་རྐྱེན་བྱུང་མི་དེ་རྩ་མེད་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཏེ་ཚོད་བསྲེ་བཙོང་མི་ཚུ་ལུ་མགྱོགས་པ་ར་ཏེ་ཚོད་བསྲེ་ཁྲོམ་ཡུན་བརྟན་ཏེ་ཅིག་ཐོབ་ཚུགས་ནི་ཨིན་པས། ཐོག་གསུམ་འབད་མི་གི་ཚོད་བསྲེ་ཁྲོམ་འདི་གྲུབ་རན་དོ་ཡོད་རུང་ཞག་དུས་ཁ་ལས་ཟླཝ་དག་པ་ཅིག་གིས་ཏེ་བྱིན་ནི་བཟུམ་ཅིག་ཡོདཔ་ཨིན་པས། ད་རེས་ལཱ་བརྒྱ་ཆ་90དེ་ཅིག་འབད་ཚར་ཏེ་ཡོདཔ་ད་ཏེ་མ་གཞི་ཚོད་བསྲེ་ཁྲོམ་འདི་ད་རེས་ཀྱི་ཟླཝ་ཕྱེད་ལུ་གྲུབ་ཚར་དགོཔ་ཨིན་པས། ཚོད་བསྲེ་ཁྲོམ་འདི་ཡང་ཚོང་རྐྱབ་མི་ཚུ་ལུ་ཁོང་རའི་ཐོན་སྐྱེད་ཚུ་བཙོང་ནིའི་དོན་ལས་གཏན་འཇགས་ཀྱི་ས་གོ་ཅིག་བྱིན་ནི་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ཁྲོམ་འདི་ད་རེས་ཟླཝ་གི་སྤྱི་ཚེས་15ལུ་གྲུབ་དགོཔ་སྦེ་བཞག་སྟེ་ཡོད་མི་གུ་ལས་བྱིན་ནི་བཟུམ་ཅིག་ཡོདཔ་ཨིན་མས། ཏེ་ཁག་འབག་འདི་དང་འཁྲིལ་བ་ཅིན་རྩི་ས་དང་ལྗོནམ་ལ་སོགས་པའི་རྒྱུ་ཆ་ཚུ་ལངམ་སྦེ་ཐོབ་མ་ཚུགསཔ་ལས་ལཱ་འདི་དུས་ཚོད་ཁར་འབད་མི་ཚུགས་པས་ཟེར་བཤད་ཅི། ད་རུང་ཁག་འབག་གིས་སླབ་མི་ནང་དུས་ཅི་ཆརཔ་ཡང་ཧ་སུ་ཅིག་སྦེ་རྐྱབ་ནི་འགོ་བཙུགས་ཡོདཔ་ལས་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཁག་འབག་གིས་འབད་བ་ཅིན་ད་རེས་གྱང་ཚུ་གུ་བྱི་རྐྱབ་ནི་དང་ཆུ་དང་མེ་ཚུ་བཙུགས་ནིའི་ལཱ་ཚུ་རྐྱངམ་ཅིག་ལུས་ཏེ་ཡོད་ཟེར་ཨིནམ་ད་དེ་ཚུ་ཟླཝ་གཅིག་དང་གཉིས་ཀྱི་ནང་འཁོད་འབད་ཚར་འོང་ཟེར་བཤད་ཅི། ད་རེས་ཁྲོམ་འདི་ཁར་ཚོད་བསྲེ་བཙོང་མི་ཚུ་ཡང་ཁོང་རའི་ཐོན་སྐྱེད་ཚུ་ཉིམ་དང་ཆརཔ་ལས་སྲུང་སྟེ་གནས་སྐབས་ཀྱི་ཚོང་ཁྱིམ་ཚུ་ནང་ལས་བཙོང་དོ་ཡོདཔ་ཨིན་མས། ཁྲོམ་འདི་ཁར་ཚོད་བསྲེ་ཚོང་རྐྱབ་མི་21ཡོདཔ་ད་ཚོང་བཙོང་ས་ལེགས་ཤོམ་ཅིག་མེདཔ་ལས་ཚོང་ལཱ་ཡང་མནོ་མནོ་སར་འགྱོ་མི་བཏུབ་དོ་ཡོདཔ་ཨིན་མས། ཚོད་བསྲེ་ཁྲོམ་འདི་མགྱོགས་པ་ར་གྲུབ་ཚུགས་པ་ཅིན་ང་བཅས་ལུ་ཕན་ཐོགས་ནི་མས། ཁོང་ཆ་ཁྱབ་ཀྱིས་ཁྲོམ་འདི་མགྱོགས་པ་ར་གྲུབ་འོང་ཟེར་སླབ་མས། དེ་འབདཝ་ད་ནམ་ཨིན་ན་མི་ཤེས་པས། ད་རེས་ཆརཔ་དང་ཉིམ་གྱིས་ཚོད་བསྲེ་ཚུ་མེདཔ་བཏང་དོ། ཁྲོམ་གསརཔ་འདི་མ་གྲུབ་པར་ཡོདཔ་ལས་ང་བཅས་ནཱ་ལུ་ཏིར་པཱལ་ཚུ་བཀབ་སྟེ་བཙོང་དགོ་པས། འདྲེ་གིས་སྦེ་ཚོད་བསྲེ་ཚུ་མེདཔ་ཐལཝ་མས། ནཱ་ལུ་ཚོད་བསྲེ་ཉོ་བར་འོང་མི་གངམ་མེད། སྦོ་ལོགས་ཁར་ཡོད་པའི་ཡིག་ཚང་ནང་གི་མི་ཚུ་རྐྱངམ་ཅིག་འོངམ་མས། མགྱོགས་པ་ར་ཁྲོམ་གསརཔ་ནང་སྤོ་ཚུགས་པའི་རེ་བ་ཡོད། ཚོད་བསྲེ་ཁྲོམ་གསརཔ་འདི་གྲུབ་པའི་སྒང་ལས་དེ་ཁར་ལུ་ནང་འཁོད་ཀྱི་ཚོད་བསྲེ་ཚུ་བཙོང་ནིའི་དོན་ལས་ས་གོ་ལོགས་སུ་སྦེ་འོང་ནི་ཨིན་མས། ད་རུང་ཤ་ཁང་དང་མེ་ཏོག་བཙོང་ས་དེ་ལས་ཟ་ཁང་དང་གཞན་མི་ཚུ་འོང་ནི་ཨིན་མས། དངུལ་ཀྲམ་ས་ཡ་65གནས་པའི་ལས་འགུལ་འདི་གཞེས་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་སྐྱིད་ལོ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཚུ་གིས་ལྗིད་ཚད་འཇལ་ནི་གི་འཕྲུལ་ཆས་ཐེབས་ཅིག་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་པས། དེ་ཁོང་ཆ་ཁྱབ་ཀྱིས་སླབ་མི་ནང་དགེ་ལེགས་ཕུག་གི་རྡོ་ཕབ་ལེན་འབད་ས་གི་ས་གོ་ནང་ལུ་ལྗིད་ཚད་འཇལ་ནི་གི་འཕྲུལ་ཆས་གཅིག་ལས་བརྒལ་མེད་མི་དེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ཏེ་ཁོང་གི་ཚོང་གུ་ལུ་ཐོ་ཕོགཔ་མས་ཟེར་ཨིན་མས། ད་རེས་ཡོད་པའི་ལྗིད་ཚད་འཇལ་ནི་གི་འཕྲུལ་ཆས་འདི་ཡང་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྤྱི་ལོ་2021ལུ་དགེ་ལེགས་ཕུག་ལུ་ཡོད་པའི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ལུང་ཕྱོགས་ཡིག་ཚང་གིས་བཙུགས་ནུག། ཏེ་ལུང་ཕྱོགས་ཡིག་ཚང་ནང་ལས་འཛིན་སྐྱོང་པ་ངོ་ཚབ་དང་འཁྲིལཝ་ད་ས་གོ་འདི་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཐེབས་བཙུགས་མི་དེ་གིས་རྡོ་དང་རྡོ་རུག་ཚུ་ཐོགས་ཆགས་ག་ནི་ཡང་མེད་པར་ཕྱིར་ཚོང་འཐབ་ནི་ནང་ཕན་ཐོགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ད་རེས་ཡོད་པའི་འཕྲུལ་ཆས་འདི་མེདཔ་ཐལ་བའི་སྐབས་ཉམས་བཅོས་འབད་ནི་གི་དོན་ལས་ཁྱད་ཆོས་ཚུ་རྒྱ་གར་ལས་འཁྱིད་འོང་དགོ་པས་ཟེར་ཨིན་མས། ཕོཊ་བོལ་ཌར་ཨེགསི་པོརཊ་འདི་ཚུ་མ་པ་ངེའི་མོ་ད་ཆེབ་ད་འདི་ཨ་ཙི་ཅིག་གནམ་མེད་ས་མེད་ཅིག་འགྱོ་ནི་མེད་ལགས། ཏེ་ཨིན་དེ་འབད་རུང་ཨ་ཙི་རེ་སྦེ་ད་ཉིནམ་རེ་ནང་ལུ་མི་ནི་མམ་སྦེ་ཞུ་བ་ཅིན་འདི་8 9 10 དེ་ཅིག་ཝེ་ཀལ་འགྱོ་མི་ཟེར་ཨིན་ལགས། ཏེ་ཨིན་དེ་འབད་རུང་ཏེ་ཐེ་རེ་ཁབ་ཏེ་ང་བཅས་ར་གི་ཝེཊ་བྲིཇ་འདི་ལགས་ཨ་ཙི་མེདཔ་ཐལ་སྦེ་འབདཝ་ད་ལུ་བྲེཀ་ཌའུན་ནང་ལུ་ཏེ་ཨེགསི་པོརཊ་འདི་འགྱོ་ར་མི་ཚུགས་པས་ལགས། སོ་ཨ་ནི་འབད་ནི་དེ་གིས་གཅིག་འདི་མ་པ་ཨེ་ཌི་ཤ་ནཱལ་སོ་སོ་སྦེ་ཐེབས་ཅིག་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་ལུ་གཅིག་གཞི་བཙུགས་འབད་དེ་ཡོད་ལགས། དེ་རུང་འབྲུག་ཚོང་དང་བཟོ་གྲྭ་ཁ་ཐུག་ལས་སྦེ་གཞི་བཙུགས་འབད་དེ་གི། ཏེ་འདི་ནང་ལུ་ཡང་ད་ལྟོ་གི་གནས་སྟངས་ནང་ལུ་ག་རི་འགྱོ་ཐངས་འདི་ལྟ་འབདཝ་ད་ཞུ་བ་ཅིན་ཏེ་འབྲུག་ཚོང་དང་བཟོ་གྲྭ་ཁ་ཐུག་ལས་ཏེ་ཚོང་པ་ཡོངས་ལུ་ཏེ་རྒྱབ་སྐྱོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་ ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ལྗིད་ཚད་འཇལ་ནི་གི་འཕྲུལ་ཆས་རྙིངམ་འདི་སྒེར་གྱི་ལས་སྡེ་ཅིག་ལུ་ས་ཆ་གླར་སྤྱོད་ཁར་བྱིན་ནི་གི་འཆར་གཞི་ཡོད་མི་ལུ་བརྟེན་ཏེ་ཨིན་མས། ཏེ་ཁྲོམ་སྡེ་གིས་བཀོད་མི་ནང་སྒེར་གྱི་ལས་སྡེ་ཅིག་གིས་འཕྲུལ་ཆས་ཐེབས་བཙུགས་ནི་གི་དོན་ལས་ས་ཆ་གླར་སྤྱོད་ཁར་བྱིན་དགོ་པའི་སྐོར་ལས་ཞུ་བ་འབད་དེ་ཡོདཔ་ཨིན་མས། དེ་གིས་སྦེ་ཁྲོམ་སྡེ་གིས་ཞུ་ཡིག་འདི་རྒྱལ་ཡོངས་ས་ཆ་ལྷན་ཚོགས་ལུ་ཕུལ་ཏེ་ཡོདཔ་ཨིན་མས། ད་ཨ་ནི་ཝེ་བྲིཇ་འདི་ཏེ་འདི་ནང་ར་ཏེ་ང་བཅས་སྒེར་སྡེ་ལུ་ཡང་ཏེ་གོ་སྐབས་ཅིག་འདི་ནང་ར་བྱིན་འབད་བ་ཅིན་ཏེ་སྟབས་བདེ་ཏོག་ཏོ་འགྱོ་ནི་གོ་སྐབས་ཅིག་འདུག་པ་ལགས། ཏེ་ད་རེས་གཙོ་བོ་གཙོ་བོ་ར་ས་འདི་ཏེ་གླ་ཁར་བྱིན་དགོཔ་འདི་ཁག་ཆེ་ལགས། ས་འདི་ཏེ་ང་བཅས་གཞུང་གི་ས་འབད་འབདཝ་ད་ལུ་ཏེ་ང་བཅས་དབང་ཐོག་ལས་འདི་ཡར་ས་ཆ་ལྷན་ཚོགས་ལུ་ཏེ་ཞུ་བ་ཅིག་ཕུལ་ཏེ་ཨིན་ལགས། ཏེ་ས་འདི་མགྱོགས་པ་ར་ཏེ་ཡར་ལས་བཏུབ་ཟེར་ཏེ་གནས་ཚུལ་ལྷོདཔ་ཅིག་ཏེ་ང་བཅས་དབང་ཐོག་ལས་འདི་སྒེར་སྡེ་ལུ་ཏེ་ཁོང་ལུ་ཕུལ་ཆོག་ཆོག་ཨིན། ཏེ་གསར་སྤང་དང་དགེ་ལེགས་ཕུག་གི་གཞུང་ལམ་ཁར་ཡོད་པའི་ལྗིད་ཚད་འཇལ་ནི་གི་འཕྲུལ་ཆས་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྐྱེལ་འདྲེན་མ་དངུལ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་200་བཏང་སྟེ་གཞི་བཙུགས་འབད་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཧེ་མའི་ཟླཝ་ནང་ལུ་ཕུན་ཚོགས་གླིང་ལུ་ཏེ་ས་རུད་དང་ཆུ་རུད་ཐོན་མི་དེ་གིས་དངུལ་ཀྲམ་ས་ཡ་41་ལྷགཔ་ཅིག་གནས་པའི་བྱུང་ཉེན་ཚུ་མེདཔ་བཏང་ཡོདཔ་ཨིན་པས། དེ་ཏེ་རྐྱེན་ངན་དབྱེ་ཞིབ་སྡེ་ཚན་གྱིས་བསྡུ་ཡོད་མི་གི་ཏེ་སྙན་ཞུ་དང་འཁྲིལ་ཏེ་ཨིན་པས། ཏེ་བྱུང་ཉེན་ཚུ་མེདཔ་བཏང་མི་གིས་མ་དོ་བར་དངུལ་ཀྲམ་འབུམ་གཉིས་ལྷགཔ་ཅིག་ཏེ་རྒུད་སྐྱབས་ཀྱི་ལཱ་གི་དོན་ལས་འགྲོ་སོང་བཏང་ནུག། ཏེ་ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་པའི་ཤུལ་ལུ་ཧེ་མའི་ཟླཝ་གི་སྤྱི་ཚེས་13་གི་ཚེ་ས་རུད་དང་ཏེ་ཆུ་རུད་ཚུ་ཐོན་ཡོད་པའི་གི་ཁར་འཁོར་ལམ་ཚུ་ཡང་བསུབས་ཏེ་ཡོདཔ་ཨིན། ཆུ་རུད་དེ་གིས་ཕུན་ཚོགས་གླིང་ཁྲོམ་སྡེ་ནང་ར་དངུལ་ཀྲམ་ས་ཡ་41་དང་འབུམ་ལྔ་མ་ལངམ་ཅིག་གནས་པའི་བྱུང་ཉེན་ཚུ་མེདཔ་བཏང་ཡོདཔ་ཨིན་མས། ཏེ་སྤྱི་ཟླ་བདུན་པའི་སྤྱི་ཚེས་13་གི་ཚེ་ཐོན་མི་ཆུ་རུད་དེ་གིས་དངུལ་ཀྲམ་ས་ཡ་25་ལྷགཔ་ཅིག་གནས་པའི་ཆུ་བྱ་དང་ཁྲོམ་སྡེའི་ས་མཚམས་ཀྱི་རྩིགཔ་ཚུ་མེདཔ་བཏང་ནུག། དེ་ལས་དངུལ་ཀྲམ་ས་ཡ་5་དེ་ཅིག་གནས་པའི་སྒེར་གྱི་བྱུང་ཉེན་ཚུ་ཡང་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་1་གནས་པའི་ཆུ་བཀྲམ་སྤེལ་དང་དངུལ་ཀྲམ་འབུམ་གཅིག་གནས་པའི་ཁྲོམ་གྱི་གློག་མེ་ཚུ་ཡང་མེདཔ་བཏང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ས་གོ་ནང་ཆུ་རུད་སྦོམ་སྦེ་ཐོན་ཡོདཔ་ད་དེ་ཁར་ལུ་དངུལ་ཀྲམ་ས་ཡ་10་གནས་པའི་བྱུང་ཉེན་ཚུ་མེདཔ་བཏང་ཡོདཔ་ཨིན་མས། མི་ཚུ་གིས་ལོ་ཨ་རྟག་ར་ཏུར་ས་གི་ས་གནས་ནང་དེ་བཟུམ་མའི་རྐྱེན་ངན་ཚུ་འབྱུང་མི་ཨིན་ཟེར་བཤད་ཅི། ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་རྐྱེན་ངན་ཚུ་བཀག་ནིའི་དོན་ལས་རོང་ཆུ་ཚུ་འབབ་སའི་ས་ཁ་མཐོ་ས་ལས་ར་ཉེན་ཁ་མར་ཕབ་ཀྱི་ལཱ་ཚུ་འབད་དགོཔ་འདུག་ཟེར་བཤད་ཅི། How much you are already is taken care. Now this time we didn't have much. རྐྱེན་ངན་ཚུ་བཀག་ནིའི་དོན་ལས་ང་བཅས་ཀྱིས་ཐབས་ཤེས་ཚུ་བཏོན་དགོཔ་འདུག། ཨ་མོ་ཆུ་གི་ཐད་ལུ་བདག་འཛིན་འབད་དོ་ཡོད་རུང་གྲོང་གསེབ་ས་གནས་ཚུ་ནང་ལས་ཨ་མོ་ཆུ་ནང་འབབ་མི་རོང་ཆུ་གཞན་མི་ཚུ་གིས་སྐྱེལ་ས་སྐྱེལཝ་མས། དེ་ཚུ་ཡང་ཆུའི་ཁ་ལས་ར་ཉེན་ཁ་མར་ཕབ་ཀྱི་ལཱ་ཚུ་འབད་དེ་བལྟ་དགོ་པས། If everything freely done in the above, I think, area. ཁྲོམ་དཔོན་གྱིས་སླབ་མི་ནང་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་ཁྱིམ་གྱི་ཇོ་བདག་ཚུ་གིས་ཡང་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་ཁྲོམ་སྡེའི་གོང་འཕེལ་གྱི་ལཱ་ཚུ་ཆ་མཉམ་ར་གཞུང་གིས་གནང་མི་ལོ་ལྟར་འཆར་དངུལ་གུ་བརྟེན་དོ་ཡོདཔ་ལས་ད་རེས་ཉེན་ཁ་མར་ཕབ་ཀྱི་ལཱ་ཚུ་འབད་ཚུགས་ཚུགས་ར་འདྲཝ་ཅིག་མེདཔ་ཨིན་མས། དེ་གུ་འགོ་དཔོན་ཚུ་དང་འཁྲིལ་བ་ཅིན་ས་ཆ་རྒྱན་གོ་གུ་དེ་བཟུམ་མའི་ལཱ་འབད་ནི་དེ་ཟད་འགྲོ་ལེ་ཤ་གནསཔ་ཨིན་ཟེར་བཤད་ཅི། ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཆུ་རུད་ཀྱིས་མེདཔ་བཏང་ཡོད་མི་ས་གོ་ཚུ་ལོག་བཟོ་ནིའི་མ་དངུལ་གྱི་སྐོར་ལས་ཚ་གྱང་ལང་སྟེ་ཡོད་ཟེར་ཨིན་མས། ཏེ་དབྱེ་ཞིབ་སྙན་ཞུ་དང་འཁྲིལཝ་ད་ཆུ་རུད་ཀྱི་སྐབས་འགྲུལ་སྐྱེལ་དང་མི་ཚུ་ལུ་སྡོད་གནས་བྱིན་ནིའི་དོན་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་30་ལྷགཔ་ཅིག་འགྲོ་སོང་བཏང་ཡོདཔ་ད་ལམ་བསུབས་ཏེ་ཡོད་མི་ཚུ་བསལ་ནི་དང་ཆུ་ཁ་བསྒྱུར་བཏང་ནི་གི་དོན་ལས་འཕྲུལ་ཆས་ཚུ་གླ་ཁར་ལེན་ནི་ནང་དངུལ་ཀྲམ་འབུམ་གཅིག་དང་སྟོང་ཕྲག་གསུམ་དེ་ཅིག་འགྲོ་སོང་བཏང་ཡོདཔ་ཨིན་མས། ཧེ་མའི་ཟླཝ་ནང་ཁྲོམ་གྱི་སྦོ་ལོགས་ཁར་ཡོད་པའི་རོང་ཆུ་དེ་བྲི་སྟེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྒྲིང་ཁྱིམ་ཁང་ཚན་10་དང་སྒེར་གྱི་ཁྱིམ་ལྔ་གི་འོག་ལུ་ཆུ་འཛུལ་ཡོདཔ་ཨིན་མས། དེ་བཟུམ་སྦེ་སྐབས་རེ་ཊར་ལུ་ཡང་ས་རུད་དང་ཆུ་རུད་ཚུ་ཐོན་ཏེ་ས་གནས་ལེ་ཤ་ཅིག་ནང་ལམ་ཚུ་བསུབས་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་ལུ་ལྷ་ཁང་དགོན་སྡེ་གསུམ་གྱི་བླམ་གསརཔ་ཚུ་བསྐོ་བཞག་གནང་ཡི། རྒྱལ་ཁབ་ནང་འཁོད་ལས་ཐོན་མི་ཏེ་སྤྱང་ལྕི་གི་རིགས་འདི་ཉམས་གསོ་འབད་ནི་གི་དོན་ལུ་སྤྱང་ལྕི་ཉམས་གསོ་ལྟེ་བ་ཅིག་ཐིམ་ཕུག་གཡུས་ཚན་སྤང་ལུ་སྒོ་ཕྱེ་སྟེ་ཡོདཔ་ཨིན། ཐོན་མི་ཟླཝ་ནང་ལུ་ཕུན་ཚོགས་གླིང་ལུ་ས་རུད་དང་ཆུ་རུད་ཐོན་མི་དེ་གིས་དངུལ་ཀྲམ་ས་ཡ་41ལྷགཔ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་གནངས་ཚེ་དང་གཞེས་ཚེ་བྱང་ཁ་ཐུག་གི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་ལྷ་སྲུང་གསོལ་ནི་དང་ཆོ་ག་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་དུག་བསྡམ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་འབད་བ་ཅིན་རང་ཟླ་དྲུག་པའི་ཚེས་19ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་སྦེ་བསྟུན་གྲོས་འབད་ནི་དང་བང་རྫས་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་དརཔ་འཕྱར་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱུན་ཤོག་སྲོལ་འཛིན་གྱིས་གསལ་བསྒྲགས་འབད་མི་ནང་མོན་སུན་བམ་པར་2023གྱི་གྲུབ་འབྲས་འདི་སྤྱི་ཟླ་བརྒྱད་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱུན་ཤོག་རེ་ལུ་དངུལ་ཀྲམ་300རེ་སྦེ་རྒྱུན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཨའི་ཕོན་14པྲོ་མེགསི་དང་ཨའི་པེཌ་པྲོ་དེ་ལས་ཨེ་པཱལ་ཝཱཆ་8 སི་རིསི་ཚུ་ཡོད་ཟེར་མས། བཅའ་མར་གཏོགས་ནིའི་དོན་ལུ་མོན་སུན་བམ་པར་2023བཞེས་གནང་ཟེར་ཨིནམ་ད་རྒྱལ་ཁ་ཐོབ་མི་མི་ངོམ་འདི་ལས་རིམ་གྱི་མཇུག་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་བཅད་ཁྲོལ་དགོངས་ཡངས་ཨང་2025དང་05-2530991ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་བརྒྱད་པའི་སྤྱི་ཚེས་4ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་པས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིན་པས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་དཔལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་དཔལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་བསྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུལ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་ བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ག་ར་གིས་མཁྱེན་གསལ་ཆེ་ལགས། ང་བཅས་ར་ཨམ་སྲུ་སྤྱི་པའི་གི་བཙག་འཐུ་མ་གྲུབ་ཟེར་ཞུ་ནི། བཙག་འཐུ་གྲུབ་མི་འདི་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་འབདཝ་ལས་བརྟེན་ཏེ་གིས་སྦེ་ད་རེས་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ང་ར་གིས་སྐུ་མགྲོན་སྦེ་ཞུ་སྟེ་གིས་སྦེ་ཡོད་ཟེར་ཞུ་ནི། ད་རེས་དམིགས་བསལ་གྱི་གོ་སྐབས་དེ་སྦེ་ཕུལ་དགོ་མི་འདི་ད་ཅི་ང་ར་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཨམ་སྲུ་གཅིག་ལས་བརྒལ་མེད་ནི་དེ་གིས་ད་རེས་མི་མ་ཧེང་བཟུམ་ཅིག་འབུ་ནང་ལས་ཨམ་སྲུ་གཅིག་ནཱ་གདམ་ཁ་རྐྱབ་སྟེ་གིས་སྦེ་དྲིས་ལན་ཕུལ་ནི་གི་གོ་སྐབས་ཞུ། ང་ར་གིས་ཞུ་བ་མ་ཚད་ནཱ་གིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ཨམ་སྲུ་གཅིག་གིས་ད་རེས་རྒྱལ་ཡོངས་ཚོགས་སྡེ་གི་འགན་ཁུར་ཁྲིམས་བཟོ་གི་འགན་ཁུར་ཅིག་འབག་དགོ་པས། དེ་ལས་སྲིད་བྱུས་བསྐྱར་ཞིབ་ཀྱི་འགན་ཁུར་ཅིག་བསྣམ་དགོ་པས། དེ་དང་བསྟུན་ཏེ་གིས་སྦེ་བཙག་འཐུ་ལས་གྲུབ་པའི་གི་མི་ངོམ་ཅིག་འབདཝ་ད་མི་སྡེ་གི་དཀའ་ངལ་འདི་ཚུ་སྟབས་བདེཝ་མ་བདེཝ་འདི་ཚུ་ཐེམ་ཐེ་ཁ་ལས་ཕར་གཟིགས་དགོཔ་འབདཝ་ད་ཨམ་སྲུ་གི་ཆ་ལས་སྦེ་ཨམ་སྲུ་ཨིན་པའི་གི་ཆ་ལས་འབདཝ་ད་ལུ་མནོ་བསམ་ཅིག་བཏང་ལཱ་ཅིག་འབད་ག་ཅི་ར་འབད་དེ་ལྟ་རུང་དེ་ནང་དཀའ་ངལ་དང་གདོང་ལེན་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས། དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་དེ་ལས་ནི་ནང་དོན་གཉིས་ལས་ད་སློབ་དཔོན་ཕུན་ཚོགས་ཁྱོད་ར་གིས་སྦེ་ད་རིས་ཁ་གསལ་ཧིང་གསལ་གྱི་ལས་རིམ་ནང་ལུ་ང་མགྱོནམ་སྦེ་འབོ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་གཅིག་ཁར་སྦེ་ད་ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་གསུང་དོ་བཟུམ་སྦེ་ད་དུས་ཅི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་བཞི་པ་གི་ནང་སྤྱི་ཚོགས་ཀྱི་སྨོ་ད་ཐེངས་བཞི་པ་འདི་ནང་ཏེ་ང་བཙག་འཐུ་གྲུབ་སྦེ་སྦེ་འདི་ལུ་བཀའ་དྲིན་དགའ་ཚོར་ཅིག་བསམ་དགོ་པས་ཟེར་མནོ་ཡི་ལགས། འདི་ལུ་དང་པ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་སྐུ་ཚེ་དབང་ཐང་དང་དེ་ལས་ཐུགས་སྨོན་དེ་ལས་ང་བཅས་ར་གི་སྐྱབས་རྗེ་ཡིད་བཞིན་ནོར་བུ་གི་ཐུགས་སྨོན་བཟང་པོ་དེ་ལས་འདི་དང་གཅིག་ཁར་སྦེ་ཏེ་གཞལམ་སྒང་རྫོང་ཁག་གི་མཁན་རིགས་རྣམ་གསུམ་གྱི་ཏེ་རྒེད་འོག་བརྒྱད་དེ་ལས་སྤྱི་འོག་40གི་མི་སེར་ག་ར་གིས་ང་ལུ་ཐུགས་གཏད་དེ་རྒྱབ་སྐྱོར་ཁ་བ་རིལ་བུ་སྦེ་གནང་སྟེ་ཏེ་དེ་ལས་ད་རེས་ང་རྒྱལ་ཡོངས་ཚོགས་སྡེ་ནང་དེ་ལས་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་གཞལམ་སྒང་རྫོང་ཁག་གི་མི་སེར་ཡོངས་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་སློབ་དཔོན་གྱིས་གསུངས་མི་གི་དྲི་བ་གི་ལན་སྦེ་ཞུ་བ་ཅིན་མ་པ་གཅིག་ལས་འབད་བ་ཅིན་ཏེ་སྐལ་བ་ཡང་བཟང་ནུག་ཟེར་མནོ་ཡི་ལགས། ཏེ་གཅིག་ལས་འབད་བ་ཅིན་ཏེ་ཨམ་སྲུ་ག་ར་མ་པ་བཅའ་མར་གཏོགས་མི་ང་བཅས་ཨམ་སྲུ་དག་པ་ཅིག་འདི་ཏེ་འདི་ཚུ་ཏེ་བཙག་འཐུ་མ་གྲུབ་ད་ཏེ་སེམས་ཅིག་མ་དགའ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་མ་དགའ་ད་འདི་ལྟ་མ་ད་འདི་དང་བསྟུན་ཏེ་སྦེ་གི་ད་དྲི་བ་བཀོད་ནི་ཡོད་པ་ཅིན་ཏེ་འདི་ཁར་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྒྱལ་ཡོངས་ཚོགས་སྡེ་གི་ད་འགན་ཁུར་འདི་མ་པ་ང་བཅས་མི་མང་ཡོངས་ཀྱིས་ལེགས་ཤོམ་སྦེ་ར་མཁྱེན། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ད་ཁྲིམས་གསརཔ་ག་དེམ་ཅིག་སྦེ་བརྩམ་དགོཔ་རེ་ཐོན། ཆགས་སྡང་ཕྱོགས་རིས་མེད་པའི་གི་ཁྲིམས་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཕན་པའི་གི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་ག་ཅི་ར་བརྩམ་དགོ་དེ་ར་འབད་རུང་ར་ཏེ་ང་བཅས་ཀྱི་འགན་ཁུར་དང་པ་འདི་ཕྱག་འགན་དང་པ་འདི་ཨ་ནི་ཨིན་པས་ཟེར་ལགས། ད་འདི་ཤེས་བཞིན་དུ་ད་ང་ར་ཨམ་སྲུ་ཅིག་ད་དུས་ཅི་བཙག་འཐུ་གྲུབ་མི་གི་ཧོངས་ཐོག་ལས་སྦེ་ཞུ་བ་ཅིན་མ་པ་ཨམ་སྲུ་གི་འཐུས་མི་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཁྲིམས་བཟོ་དང་བསྐྱར་ཞིབ་ཀྱི་ཧོངས་ཐོག་ལས་ཕྱག་ཞུ་ནི་གི་ཐད་ཁར་ལུ་འདི་སྟབས་མ་བདེཝ་འདི་ངེ་གི་ཧོངས་ཐོག་ལས་འདི་ག་ནི་ཡང་མ་མཇལ་ཟེར་ཞུ་ནི་སྦེ་ཨིན་ལགས། རོགས་ཕོ་སྐྱེས་འདི་ཚུ་གིས་ཞུ་དོ་བཟུམ་སྦེ་ང་བཅས་ཀྱི་ཨམ་སྲུ་གིས་ཞུ་མ་ཚུགས་པའི་གི་དཔེ་མིན་འདུག། ཞུ་ཡང་ཞུ་ཚུགས་པས། འགན་ཁུར་ཡང་འབག་ཡི་ཟེར་ཞུ་ནི་སྦེ་ཨིན་ལགས། དཔྱེ་སྦེ་ཞུ་བ་ཅིན་ཏེ་ང་བཅས་དང་ཅ་ཙམ་ཅིག་ང་བཅས་ཀྱི་རྒྱལ་ཡོངས་ད་སྤྱི་ཚོགས་ གི་ཚོགས་ཐེངས་31སྨོ་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་31འདི་འགོ་དང་པ་སྦེ་ང་བཅས་ཀྱིས་ད་ཅི་མཇུག་བསྡུ་ཅི་ར་ཨིན། ཏེ་འདི་སྒང་ལུ་ཏེ་ང་བཅས་ཀྱིས་ཡར་ལུ་ད་བིལསི་ཟེར་ཞུ་མི་ཏེ་ང་བཅས་ཀྱི་དཔྱད་ཡིག་འདི་ཚུ་ཡར་ལུ་ཞུཝ་ད་ལུ་ཏེ་ང་ཨམ་སྲུ་བུ་ཚུ་ཏེ་འབྲུག་རྒྱལ་ཁབ་ནང་ལས་ཨམ་སྲུ་ང་ར་རྐྱངམ་ཅིག་བཙག་འཐུ་གྲུབ་སྟེ་ཡར་ཕྱག་ཞུ་སྟེ་སྡོད་དེ་ར་འབད་རུང་ར་ངེ་གི་ཏེ་ཡར་རྒྱལ་ཡོངས་ཚོགས་སྡེ་ནང་ང་བཅས་ཀྱི་ཚོགས་ཆུང་ལྔ་ཡོད་པ་ལགས། ཏེ་ཚོགས་ཆུང་འདི་ཚུ་གི་ཨ་ནི་ནང་ལས་ཏེ་ངེ་གི་ཚོགས་ཆུང་གཅིག་གི་ཁྲི་འཛིན་སྦེ་མི་སྡེ་དང་ལམ་སྲོལ་གྱི་ཁྲི་འཛིན་སྦེ་ཕྱག་ཞུ་ཞིནམ་ལས་ཏེ་འཕྲལ་མཁོའི་དཔྱད་ཡིག་ཏེ་རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་གི་ཁྲི་འཛིན་སྦེ་ང་གིས་ཕྱག་ཞུ་སྟེ་ཏེ་ང་བཅས་ཀྱི་ཏེ་རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་འདི་ཕྱག་ཞུ་གྲུབ་ཞིནམ་ལས་རོགས་ང་བཅས་ར་གི་ད་མངའ་བདག་རྒྱལ་པོ་གིས་ཕྱག་རྟགས་འདི་ཚུ་གནང་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ཏེ་ང་འདི་ཞུ་དགོ་པའི་གི་དམིགས་ཡུལ་འདི་ཏེ་རོགས་ཕོ་སྐྱེས་ཀྱིས་འབད་ཚུགསཔ་ད་ཏེ་ང་བཅས་ཨམ་སྲུ་གིས་འབད་མ་ཚུགས་པའི་གི་དཔེ་འདི་མ་པ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གདོང་ལེན་དང་དེ་ལས་སྟབས་མ་བདེཝ་འདི་ངེ་གི་ཧོང་ཏོ་ལས་ཏེ་ཕྲང་སྟེ་ར་ཞུ་དགོ། ཏེ་ག་ནི་ཡང་མིན་འདུག། རོགས་ཕོ་སྐྱེས་ཀྱིས་འབད་ཚུགས་ཚུགས་འབད་ཚུགས་མི་འདི་ཏེ་ང་བཅས་ཀྱིས་འབད་ཚུགས་ར་ཚུགས་པས་ལགས། རོགས་ཨིང་སྐད་ནང་སླབ་ནི་འདུག། རོགས་ཕོ་སྐྱེས་འདི་ཚུ་སྐད་རྐྱབ་ད་ང་བཅས་ཁུ་སིམ་སིམ་སྦེ་ལཱ་འབད་མི་གི་གྲངས་སུ་ཨིན། གྲུབ་འབྲས་སྟོན་མི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཕོ་སྐྱེས་འབྲིང་འབྲིང་ཅིག་གི་རྒྱབ་ཁ་ལས་ཨམ་སྲུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་རྒྱབ་ཁར་སྡོད་དེ་གིས་སྦེ་རྒྱབ་སྐྱོར་འབད་ཚུགསཔ་སྦེ་དེ་སྦེ་གསུངས་མི་སྦེ་བཀའ་དྲིན་ཆེ་ཟེར་ལགས། ད་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབདཝ་ད་མི་གི་རེ་བ་རེ་ཅིག་འདི་ག་ཅི་བསྐྱེདཔ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་འོས་འབབ་ཡོད་མི་ཅིག་ལྕོགས་གྲུབ་ཡོད་མི་ཅིག་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་དེ་སྦེ་བཏབ་ཨིན་པས་ཟེར། བཙག་འཐུ་གྲུབ་ཚར་བའི་གི་ཤུལ་ལུ་འཐུས་མི་འདི་གིས་འབད་དེ་ཡོད་པའི་གི་ཁས་བླངས་འདི་ཚུ་གྲུབ་ཚུགས་དང་མི་ཚུགས་ལུ་མི་སེར་ཚུ་གནམ་མེད་ས་མེད་ས་ལངས་ཏེ་སྡོདཔ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ཏེ་གདམ་འཐུ་གྲུབ་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཐོབ་པའི་སྒང་ལས་ཁས་བླངས་འདི་ཚུ་རྒྱབ་ཁར་ལུས་དོ་བཟུམ་མའི་གི་ཚོར་སྣང་ཡོདཔ་ལས་བརྟེན་ཏེ་གིས་སྦེ་དམངས་གཙོའི་རིང་ལུགས་ལུ་ཡིད་ཆེས་ཉམས་པའི་གི་མཐོང་སྣང་རེ་རེ་གཉིས་གཉིས་ཐོནམ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ནཱ་གི་ཁས་བླངས་འདི་ཨིནམ་འདྲཝ་ཅིག་འབད་བ་ཅིན་སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་འདི་ཨིན་ཟེར་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་གཟིགསཔ་འདྲཝ་ཅིག་འབད་བ་ཅིན་བསྐྱར་ཞིབ་དང་ཁྲིམས་བཟོ་གི་འགན་ཁུར་ཅིག་འབདཝ་ད་ད་བསྐྱར་ཞིབ་དང་ཁྲིམས་བཟོ་གི་འགན་ཁུར་ལས་བརྟེན་ཏེ་གིས་སྦེ་ནཱ་གི་ཁས་བླངས་འདི་གྲུབ་ཚུགས་ནི་མས་མནོ་བའི་གི་བློ་སྟོབས་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས། དེ་ད་རུང་ང་གིས་ད་ཅི་ང་བཅས་ཀྱི་སྐུལ་བསྒྲགས་ཀྱི་དུས་ཚོད་སྐབས་ལུ་ཏེ་ཁས་བླངས་འབད་བའི་གི་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་ཁས་བླངས་གསལ་བསྒྲགས་འབདཝ་ད་ང་གིས་འདི་ད་གཞན་མི་ཚུ་ལུ་ཞུ་ནི་མེད། ད་ང་གིས་ད་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ད་འདེམས་ངོ་ཅིག་སྦེ་ང་ཐོན་ནི་ཨིན་ཟེར་ང་ར་གིས་མནོ་བསམ་བཏངམ་ཅིག་དེ་ལས་ང་གིས་ག་ཅི་མནོ་བསམ་བཏང་ཡི་གོ་རྒྱབ་ཁ་ལུ་སྨོ་ལགས། ག་ཅི་མནོ་བསམ་བཏང་ཡི་གོ་ཟེར་བ་ཅིན་དང་པ་ཅིག་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་ག་ཅི་ཨིན་ན་ཟེར་སྨོ་ལགས། ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་བསྟུན་བསྟུན་མི་གི་ཏེ་ཁས་བླངས་མི་སེར་འདི་ཚུ་ལུ་ཞུ་ཞུཝ་མ་གཏོགས་ཅིག་པོ་ཏེ་ང་གིས་གོང་འཕེལ་གྱི་ལཱ་འདི་ཚུ་ཨ་ནི་སྦེ་འབད་གེ་ཟེར་ཁྱེད་ལུ་ཕྱག་ཨ་ནི་སྦེ་ཞུ་གེ་ཟེར་དང་པ་ཅིག་ང་གིས་ཞུ་ཞུཝ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་གི་གྲས་ལས་གཅིག་འདི་ད་ང་བཅས་ཀྱི་ད་ཨི་ཀོ་ཊུ་རི་ཛིམ་ཨིན་པས། སྐྱེ་ལྡན་གྱི་ལྟ་བཤལ་གོང་འཕེལ་སྨོ་ལགས། ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་མ་པ་འདི་ད་ང་བཅས་མི་སེར་འདི་ཚུ་གིས་མནོ་ཐུགས་བསམ་བཞེས་དོ་འོང་། ད་བཙག་འཐུ་ང་བཅས་ཀྱིས་ད་མོ་གི་ཁས་བླངས་གསལ་བསྒྲགས་ཕུལ་ལྟར་དུ་སྦེ་ད་མོ་གིས་འབད་ར་འབད་ཚུགས་ནི་མས་ཟེར་ད་ཅི་ང་བཅས་ལུ་ཨིན་ར་འདྲཝ་སྦེ་སྦེ་མོ་གིས་ང་བཅས་ལུ་སྐུལ་བསྒྲགས་གནངམ་ད་གནམ་མེད་ས་མེད་ཞུ་ནི་འདུག་ཟེར། ད་ནི་ད་ག་ནི་འབད་ནི་མིན་འདུག་ཟེར་ཐུགས་བསམ་དེ་སྦེ་བཞེས་དོ་འོང་། ཏེ་འདི་གི་དོན་དག་ལུ་ད་དང་པ་ཅིག་ང་གིས་ཕྲང་སྟེ་ར་ཞུ་དགོ་པས། ད་རེས་འབད་བའི་སྒང་ལས་ང་བཅས་བཙག་འཐུ་ལས་གྲུབ་སྦེ་ད་ང་བཅས་ཡིག་ཚང་ནང་འཛུལ་ཏེ་ཏེ་ཟླཝ་གཉིས་དང་ཉིནམ་22ཀྲིག་ཀྲི་ཡར་སོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ནང་འཁོད་ནང་ལུ་ད་ཁས་བླངས་གསལ་བསྒྲགས་གྲུབ་ནི་གི་དོན་དག་ལས་ཏེ་ད་ང་བཅས་ལཱ་མ་འབད་བར་ཏེ་དེ་ལས་ད་ག་ར་རྒྱབ་བཀོ་བཞག་སྦེ་སྡོད་སྡོདཔ་འདི་མ་པ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ཏེ་ད་ཨ་ནི་སྦེ་ཡིག་ཚང་ལེན་ཚར་ཞིནམ་ལས་མི་སེར་གྱི་བློ་གཏད་འདི་ད་ང་བཅས་བཙག་འཐུ་གྲུབ་སྟེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་འགན་ཁུར་འདི་ལེན་ཚར་ཞིནམ་ལས་ཏེ་དང་པ་ཅིག་ང་བཅས་ཀྱིས་ཨིན་ཕྲང་སྟེ་ར་ཞུ་དགོ། ཏེ་མི་སེར་འདི་ཚུ་ལུ་ད་ཁས་བླངས་ཕུལ་མི་འདི་ང་བཅས་ཀྱིས་ཏེ་ད་འདི་ཨིན་ཅི་མིན་ཅི་ཏེ་ཕར་ཕྱག་ཞུ་དགོ་པས། ཏེ་གཉིས་པ་ཅིག་སོངམ་ད་ལུ་ཏེ་ཡིག་ཚང་དང་འབྲེལ་བའི་གི་ཕྱག་ཞུ་དགོ་པས། གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ཏེ་ང་བཅས་ཚོགས་ཐེངས་31པའི་གི་དོན་དག་ལུ་ཏེ་གྲ་སྒྲིག་འབད་ཡར་ལུ་ཕུལ་དགོཔ་བཅའ་དགོ་ཞུ་དགོཔ་བཅའ་དགོ་མི་འདི་ཚུ་ཞུ་སྦེ་སྦེ་དུས་ཚོད་ཨ་ནེམ་ཅིག་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཚོགས་ཐེངས་ ཐེངས་30་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་32པ་འདི་མ་རན་པའི་གི་བར་ན་དུས་ཚོད་དུམ་གྲ་ཅིག་འདུག། དེ་གི་དོན་དག་ལུ་ད་ང་གིས་ཁས་བླངས་གསལ་བསྒྲགས་ཡོདཔ་ཅིག་གསུམ་བཞི་དེ་ཅིག་ཞུ་ཡི་གི་ནང་ལས་གཅིག་འདི་སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་གི་དོན་དག་ལས་འབད་འདི་འདི་ངེ་གི་སེམས་ཁར་ར་ཡོད་ཟེར་ཞུ་ནི་སྦེ་ཨིན་ལགས། ངེ་གི་ཧིང་གི་ད་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྒྲུབ་ནི་གི་དོན་དག་ལུ་ཏེ་ང་བཅས་ཀྱི་ད་གཞལམ་སྒང་རྫོང་ཁག་འདི་ད་ང་བཅས་ག་ར་གིས་མཁྱེན་ས་ཨིན། ཏེ་ནགས་ཚལ་གྱི་ཁྱབ་ཚད་འབད་བ་ཅིན་འབྲུག་རྒྱལ་ཁབ་ནང་མཐོ་ཤོས་ཡོད་པའི་གི་རྫོང་ཁག་ཅིག་ཨིན་སྨོ་ལགས། ཏེ་ཨ་ནི་དང་གཅིག་ཁར་ལུ་འབད་འབད་ཏེ་ང་བཅས་ར་གི་རྒྱལ་ཡོངས་ཀྱི་གླིང་ཀ་ཡང་རོགས་གསུམ་དེ་ཅིག་ཡོད་ལགས། མར་ལྷོ་ཧོན་ཏོ་ལུ་འབད་བ་ཅིན་ཏེ་མ་ནས་གླིང་ཀ། ཏེ་དེ་ལས་ང་བཅས་ཀྱི་བར་ན་འབད་བ་ཅིན་འཇིགས་མེད་སེང་གེ་དབང་ཕྱུག་གི་ཨ་ནི་གླིང་ཀ་སྨོ་ལགས། ཏེ་དེ་ལས་ཡར་ལུ་འབད་བ་ཅིན་ཏེ་ཕུརམ་ཤིང་ལ་རྒྱལ་ཡོངས་གླིང་ཀ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ང་བཅས་ར་གི་ནགས་ཚལ་གྱི་ཁྱབ་ཚད་འདི་སྦོམ་ཡོད་པའི་གི་ཁར་ལུ་ཏེ་གླིང་ཀ་ཡང་ཏེ་ཨ་ནི་བཟུམ་སྦེ་སྦེ་ནགས་ཚལ་གྱི་སྨོ་ལགས་ང་བཅས་རྒྱལ་ཡོངས་གླིང་ཀ་ཡང་གསུམ་གསུམ་དེ་རེ་ཡོདཔ་ད་ལུ་དམ་ཅིག་ང་བཅས་ལུ་ད་ཨ་ནི་ཨི་ཀོ་ཊུ་རི་ཛམ་པྲོ་མོཊ་འབད་ནི་གི་དོན་དག་ལུ་ཁེ་ཕན་ག་ཅི་ཡོདཔ་སྨོ་ཟེར་བ་ཅིན་སེམས་ཅན་རྣམ་པ་སྣ་ཚོགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་བྱ་རིགས་འབད་བ་ཅིན་ཡོདཔ་ཅིག་234དེ་ཅིག་ཡོད་པའི་གི་ལོ་རྒྱུས་ཨིན། ཏེ་དེ་ལས་འདི་དང་གཅིག་ཁར་སྦེ་ཏེ་དེ་ལས་ད་ཨ་ནི་ག་ཅི་ལོ་ལགས་སྐྱ་ཀ་གསེར་གྱི་མདོག་ཅན་ལོ་ཟེར་སླབ་སྦེ་སྦེ་དེ་ལས་ང་བཅས་ཀྱི་ཨོ་ལ་ཚེ་ཟེར་སླབ་མི་ཨོར་ཀིཌསི་འདི་ཚུ་འདི་རྣམ་པ་སྣ་ཚོགས་ལེ་ཤ་འདུག་པ་ལགས། ཨ་ནི་གིས་སྦེ་སྦེ་རོགས་ནེ་ཅར་ལ་ཝརསི་འདི་ཚུ་ད་ག་དེམ་ཅིག་སྦེ་ཏེ་ཁོང་ད་ཡང་ཅིན་རི་སརཆ་འབད་དགོཔ་འདྲཝ་ཅིག་སྦེ་ཕིལཌ་བི་ཟིཊ་ནང་འགྱོ་དགོཔ་འདྲཝ་ཅིག་སྦེ་འདི་གིས་ཕར་ལུ་ཊུ་རིསཊ་སྦེ་འགྱོ་དགོཔ་འབད་བ་ཅིན་ང་བཅས་ཀྱིས་འདི་ཚུ་ཕུལ་ཚུགས་པས་ཟེར་ལགས། ལགས་སོ། ཏེ་གཉིས་པ་ཅིག་སོངམ་ད་ལུ་ཏེ་དེ་ལས་ང་བཅས་མར་པན་སྦང་ཧོན་ཏོ་ལྷོ་ཧོན་ཏོ་ལུ་འབད་བ་ཅིན་རི་ཝར་རེཕ་ཊིང་དང་དེ་ལས་ཨི་ཀོ་ལོཇ་འདི་ཚུ་ཏེ་དེ་ལས་ཊེ་ཀིང་འདི་ཚུ་ལེ་ཤ་ར་ཡོད་ལགས། ཏེ་ཨ་ནི་ཚུ་ཏེ་རོགས་མ་པ་ལས་ར་རོགས་ང་བཅས་ར་གི་ད་རྫོང་ཁག་གི་སྦེ་ར་ད་རོགས་སྨོ་ལགས་ད་ནེ་ཅུ་རལ་ཨིན་པས་སྨོ་ལགས། ལགས། ཨ་ནི་ཚུ་ཡོད་པ་ལས་བརྟེན་ཏེ་ཏེ་ད་ང་བཅས་ད་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་ད་ངེ་གི་ཁས་བླངས་གསལ་བསྒྲགས་ལྟར་དུ་སྦེ་ག་ཅི་འབད་ནི་སྨོ་ཟེར་བ་ཅིན་འདི་ནང་ལུ་དམ་ཅིག་ང་བཅས་ར་གི་ནང་འཁོད་ཀྱི་ད་ཊུ་རིསཊ་འདི་ཚུ་སྨོ་ལགས། ང་བཅས་ར་ནང་འཁོད་ཀྱི་མི་འདི་ཚུ་ཡང་མར་ལུ་བྱོན་ཏེ་ར་ཡོད། ད་འདི་བྱོན་མི་འདི་ཚུ་ལུ་ད་ཧེང་སྐལ་སྦེ་ར་བྱོན་ནི་གི་ཐབས་ལམ་དང་ཏེ་དེ་ལས་པུ་ཤ་འབད་ནི་གི་ཅིག་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཅིག་སོངམ་ད་ལུ་ཏེ་ང་བཅས་ད་ཨི་ཀོ་ཊུ་རི་ཛམ་འདི་མར་ལུ་པྲོ་མོཊ་འབད་ནི་གི་དོན་དག་ལས་ཏེ་ད་རི་ཇི་ནཱལ་ཊུ་རིསཊ་འདི་ཚུ་འོང་ནི་གི་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་འོང་ནི་གི་དོན་དག་ལུ་ད་རེ་ལི་ཝེནཊ་སི་ཊེཀ་ཧོལ་ཌརསི་འདི་ཚུ་དང་གཅིག་ཁར་ལེགས་ཤོམ་སྦེ་དུས་ཚོད་ཐོབ་ད་ལུ་ཏེ་མཉམ་འབྲེལ་ལེགས་ཤོམ་སྦེ་འབད་ཀོན་སཱལ་ཊེ་ཤཱན་མི་ཊིང་འདི་ཚུ་ལེགས་ཤོམ་སྦེ་འབད་ག་དེ་སྦེ་འབད་བ་ཅིན་ཁོང་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་གཞལམ་སྒང་ལུ་ཏེ་དེ་ལས་རི་ཇི་ནཱལ་ཊུ་རིསཊ་འདི་ཚུ་ག་དེ་སྦེ་པྲོ་མོཊ་འབད་ཚུགས་ག་ལགས། ཏེ་ང་བཅས་ཀྱི་རྒྱབ་སྐྱོར་འདི་ཨ་ནི་ཧོང་ཐོག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་ཅིག་སོངམ་ད་ལུ་ཨིན་ཊར་ནེ་ཤ་ནཱལ་ཊུ་རིསཊ་འདི་ཚུ་ཡང་ཏེ་ང་བཅས་ཀྱི་ཕྱི་རྒྱལ་གྱི་ལྟ་བཤལ་པ་སྨོ་ལགས། ཨ་ནི་ཚུ་ཡང་ཏེ་ཕར་ལུ་ག་དེ་སྦེ་ཏེ་ང་བཅས་ཀྱི་ད་Tourism Council of Bhutan ཨིན་པས་Department of Tourism སྨོ་ལགས། ཏེ་ཨ་ནི་དང་གཅིག་ཁར་སྦེ་རེ་ལི་ཝེནཊ་སི་ཊེཀ་ཧོལ་ཌརསི་དེ་ལས་ང་བཅས་ཀྱི་ད་ལྟ་བཤལ་གྱི་ཡིག་ཚང་དང་ཇོ་བདག་འདི་ཚུ་དང་གཅིག་ཁར་ལེགས་ཤོམ་སྦེ་མཉམ་འབྲེལ་འབད་ཞིནམ་ལས་ད་ཁོང་གིས་ད་མར་ལུ་ཏེ་པེ་ཀེ་ཇེསི་འདི་ཚུ་ད་བཟོ་དེ་ལས་མགྱོནམ་འདི་ཚུ་མར་འཁྱིད་ནི་གི་དོན་དག་ལས་ཏེ་ང་བཅས་ཀྱིས་ཁོང་ལུ་ཞལ་འཛོམས་འདི་ཚུ་གནང་སྟེ་རྒྱབ་སྐྱོར་འདི་ཚུ་གནང་ནི་གི་འགན་ཁུར་འདི་ད་ང་བཅས་ལུ་ཡོད་ཡོད། ཏེ་ང་བཅས་ཀྱིས་ཕར་ལུ་ཕོར་ཝརཌ་སྦེ་འགྱོ་དགོ་པས་ལགས། ལགས། ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་ད་དེ་ལས་ཕར་ང་བཅས་ཀྱི་ཨི་ནི་ཤི་ཡེ་ཊིབ་འདི་ཚུ་སྨོ་ལགས། ལགས། ཊེཀ་འབད་འབད་ཨ་ནི་སྦེ་པྲོ་མོཊ་འབད་ནི་གི་ཧོང་ཐོག་ལས་སྦེ་ང་གིས་ཞུ་ཞུཝ་འདི་ད་ལཱ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། མ་པ་ཁས་བླངས་སྒྲུབ་ནི་གི་དོན་ལུ་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངས་འབདཝ་ད་འདི་སྒྲུབ་ཚུགས་པའི་གི་ཐབས་ཤེས་ཅིག་མཐོང་ནུག་ཟེར་བའི་གི་རེ་བ་རེ་ཆེ་བསྐྱེད་དོ་འོང་ཟེར་ཞུ་ནི་ལགས། ཨིན་རུང་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཨིན་པ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་ཀྱི་འགན་ཁུར་ཅིག་བསྣམ་དགོ་པས་ཟེར་ལགས། སྐྱེ་ལྡན་ལྟ་བཤལ་འདི་གོང་འཕེལ་གཏང་དགོ་པ་ཅིན་སྲིད་བྱུས་ལས་བརྟེན་ཏེ་གིས་སྦེ་ཐབས་ལམ་འདྲཝ་མ་འདྲཝ་བཏོན་དགོ་པས་ཟེར། སྲིད་བྱུས་བསྐྱར་ཞིབ་འབད་ནི་གི་དབང་ཚད་འདི་རྒྱལ་ཡོངས་ཚོགས་སྡེ་ལུ་ཡོདཔ་མ་གཏོགས་སྲིད་བྱུས་བརྩམ་ནི་དང་སྲིད་བྱུས་ལག་ལེན་འཐབ་ནི་གི་དབང་ཚད་འདི་མིན་འདུག་ཟེར་ཞུ་ནི། དང་པ་ཅིག་ཨ་ནི་ཨིན་པས། གཉིས་པ་དེ་བཟུམ་མའི་གི་ལས་རིམ་འདི་ཚུ་གོང་འཕེལ་གཏང་ནི་གི་དོན་ལུ་འཆར་དངུལ་ཏི་རུ་གི་དབང་ཚད་དངུལ་འབྲེལ་གྱི་དབང་ཚད་ཅིག་ཡང་དགོ་ནི་མས་ཟེར། རྒྱལ་ཡོངས་ཚོགས་སྡེ་ལུ་ཏི་རུ་དང་དངུལ་འབྲེལ་གྱི་དབང་ཚད་ཡོདཔ་མ་བརྗེད་ཟེར་ལགས། ཁྲིམས་དང་ད་ལྟོ་ཚུན་ཚོད་ཀྱི་ཉམས་མྱོང་ལས་དཔྱད་རུང་དཔལ་འབྱོར་གོང་འཕེལ་དང་མི་སྡེ་ནང་ལུ་ཐད་ཀར་ཕན་ཐོགས་ཡོད་པའི་གི་ལས་རིམ་འདི་ཚུ་རྒྱལ་ཡོངས་ཚོགས་སྡེ་ལས་བརྟེན་ཏེ་གིས་སྦེ་གོང་འཕེལ་ཐལ་ཐལ་བའི་གི་ཤུགས་ཆེམ་ཅིག་མ་མཐོངམ་ལས་བརྟེན་ཏེ་གིས་སྦེ་དེ་སྒྲུབ་ཚུགས་ར་ཚུགས་ག་ཟེར་མི་ཅིག། ལགས་ལགས། ད་རུང་དེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་པ་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་ལུ་ད་ཏི་རུ་དང་འཆར་དངུལ་གྱི་དབང་ཚད་མ་དངུལ་གྱི་དབང་ཚད་འདི་མ་པ་ལས་མེད་ཟེར་ག་ར་གིས་མཁྱེན་ས་ཨིན་ལགས། དེ་འབདཝ་ད་ངེ་གི་ཁས་བླངས་གསལ་བསྒྲགས་ད་ང་བཅས་ཀྱིས་ཨིན་རུང་མེན་རུང་ར་ད་ངོ་མ་སྦེ་འབད་བ་ཅིན་ད་ཁྲིམས་བསྐྱར་ཞིབ་འབད་ནི་གི་ཨིན་པས་སྨོ་ལགས། དེ་ལས་དཔྱད་ཡིག་འདི་ཚུ་ཏེ་ད་བསྐྱར་ཞིབ་འབད་དེ་དེ་ལས་ཡར་ལུ་ཆ་འཇོག་གྲུབ་ནི་གི་དོན་དག་ལས་རྒྱབ་སྐྱོར་གནང་ནི་གི་འགན་ཁུར་འདི་ང་བཅས་ཀྱི་ཨིན་པས་ལགས། དེ་འབདཝ་ད་ད་ལྟོ་ང་བཅས་ཀྱི་ནཱ་སྐྱེ་ལྡན་ཨི་ཀོ་ཊུ་རི་ཛམ་གྱི་ཧོངས་ལས་སྦེ་ཞུ་བ་ཅིན་འདི་ད་ངེ་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་ད་རུང་རྒྱབ་སྐྱོར་གནང་མི་འདི་རུང་འབྲུག་གཞུང་གི་ཧོངས་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་དགོ་དགོ་པའི་གི་རྒྱབ་སྐྱོར་འདི་ཚུ་འདི་ང་བཅས་ར་གི་ད་མི་མང་གི་གདོང་ཁར་འབད་ས་རུང་གཞུང་གིས་མ་བཏོན་མི་ནང་འཁོད་ནང་ལས་འདི་ད་གཞུང་དེ་ལས་རྫོང་ཁག་གི་ཧོངས་ལས་དེ་ལས་གཞོན་མི་ཚོགས་པ་འདི་ཚུ་གི་ཧོངས་ལས་ཏེ་ང་བཅས་མ་པ་ནང་བཟུམ་ཅིག་འབད་བ་ཅིན་ཏེ་རྒྱབ་སྐྱོར་གནང་མི་འདི་འདུག་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཕྲང་སྟེ་ར་ཞུ་དགོ། དེ་སྒང་ད་ང་ལོ་འདི་ལེགས་ཤོམ་སྦེ་ཨིན་ལོ་འདི་ད་སྤྱི་ལོ་འདི་ང་ལེགས་ཤོམ་སྦེ་ཅེ་རི་བཏང་མི་ཚུགས་པས། ཏེ་རུང་མི་དབང་མངའ་བདག་རིན་པོ་ཆེ་ཚར་གཅིག་ང་བཅས་མར་པན་སྦང་ལུ་གཟིགས་སྐོར་ནང་བྱོནམ་ད་ལུ་ཏེ་ང་བཅས་མར་གྱི་ད་རི་ཝར་གའིཌསི་གི་ན་གཞོན་འདི་ཚུ་ཁོང་གི་ཨ་ནི་གུ་རུབ་བཟོ་མི་ཨེ་སོ་སི་ཨེ་ཤཱན་སྨོ་ལགས། བཟོ་མི་འདི་ཚུ་ལུ་རྒྱབ་སྐྱོར་གནང་མི་མི་དབང་མངའ་བདག་རིན་པོ་ཆེ་གི་ལས་འགོ་བཙུགས་ཏེ་ར་རྒྱབ་སྐྱོར་གནང་གནང་མི་གི་དཔེ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱི་འགན་ཁུར་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་ཁོང་གིས་མར་ལུ་ད་མ་པ་ལས་ར་འགོ་བཙུགས་ཏེ་འདུག་པ་ལགས། ཨི་ཀོ་ཊུ་རི་ཛམ་པོརོ་མོཊ་འབད་ནི་གི་དོན་དག་ལས་ལཱ་འགོ་བཙུགས་ཏེ་འདུག་ལགས། ད་ཨ་ནི་ལཱ་འགོ་བཙུགས་ཏེ་ཡོད་མི་འདི་གུ་ལུ་ད་ང་བཅས་ཀྱིས་མར་ལུ་མགྱོནམ་བཏང་ནི་གི་ཏེ་ལམ་འདི་ཚུ་སེལ་ནི་གི་འགན་ཁུར་འདི་ང་བཅས་ལུ་འབད་བ་ལས་བརྟེན་ཏེ་ད་མར་མགྱོནམ་བཏང་ནི་གི་དོན་དག་ལས་འདི་ད་མ་དངུལ་ལོགས་སུ་ཅིག་སྦེ་དགོཔ་ག་ནི་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། དམ་ཅིག་རོགས་མར་ཨ་ནི་བཟུམ་གྱི་ཞབས་ཏོག་ཕུལ་མི་གི་ད་སྡེ་ཚན་ད་རུང་ན་གཞོན་འདི་ཚུ་ཨིན་པས། ཏེ་དེ་ལས་གཡུས་ཁ་གི་མི་འདི་ཚུ་ཨིན་པས། ཏེ་མར་ལུ་འབྲེལ་བ་ཡོད་པའི་གི་ཡིག་ཚང་འདི་ཚུ་དང་གཅིག་ཁར་ཏེ་བསྟུན་གྲོས་འབུ་ནང་ཚུད་དེ་ཏེ་དེ་ལས་ང་བཅས་ཀྱིས་ལེགས་ཤོམ་སྦེ་ག་ཅི་འབད་དགོཔ་ཡོདཔ་ཨིན་ན་འདི་ཚུ་ཧ་ལམ་ཅིག་ཁོང་གིས་འབད་ས་ནུག་ལགས། རྒྱབ་སྐྱོར་དགོ་ནི་འདི་དགོ་པས། དེ་འབདཝ་ད་གཞི་བཙུགས་ཚར་ནུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ངོ་མ་ར་ད་ལྟོ་གི་གནས་སྟངས་ལུ་ག་ཅི་དགོཔ་སྨོ་ཟེར་བ་ཅིན་མར་ལུ་མགྱོནམ་བཏང་དགོཔ་ཨིན་ལགས། ད་ཨ་ནི་མགྱོནམ་བཏང་ནི་གི་དོན་དག་ལས་ད་ཐབས་ཤེས་ཐབས་ལམ་འདི་ཚུ་བཟོ་ནི་གི་འགན་ཁུར་འདི་ང་བཅས་ཀྱིས་འབད་བ་ལས་བརྟེན་ཏེ་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ལྟ་བཤལ་གྱི་ཡིག་ཚང་དེ་ལས་ཏེ་ལྟ་བཤལ་གྱི་ཇོ་བདག་འདི་ཚུ་དང་མཉམ་ཏེ་དེ་ལས་འབད་ཚུགས་པ་ཅིན་རུང་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་དང་ཕྱི་རྒྱལ་ཁབ་ཀྱི་ད་རུང་ཕྱི་གླིངཔ་ནཱ་ལུ་འོང་དགོ་བྱོན་དགོ་མནོ་བའི་གི་ཐུགས་འདུན་ཡོད་མི་འདི་ཚུ་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་འབད་ཞིནམ་ལས་མར་གྱི་པོརོ་མོཊ་འབད་ནི་གི་འགན་ཁུར་ཨ་ནི་ཨིན་ལགས། ཏེ་ཏི་རུ་གི་དབང་དུ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་ལུ་དབང་ཚད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ཏི་རུ་གི་ཐད་ཁར་ལས་འཆར་དངུལ་དང་སྲིད་བྱུས་འདི་ཚུ་བཅའ་ཁ་བཅོ་ཁ་རྐྱབ་སྟེ་གི་སྦེ་འབད་ནི་གི་དབང་ཚད་མེད་དེ་གི་སྦེ་འབད་རུང་མི་ནང་འོང་དགོཔ་འདི་རྒྱལ་སྤྱི་གི་ལྟ་བཤལ་ལུང་ཕྱོགས་ཀྱི་ལྟ་བཤལ་ང་བཅས་ལུང་ཕྱོགས་གཅིག་གཅིག་ནང་ལས་ཕར་དང་ཚུར་རྒྱུན་འགྲུལ་འཐབ་མི་གི་མི་ཚུ་གིས་འོང་པ་ཅིན་དེ་ལས་བརྟེན་ཏེ་གི་སྦེ་ཁེ་ཕན་འབྱུང་ཚུགས་པའི་གི་རེ་བ་བསྐྱེདཔ་ཨིན་པས་ཟེར་ཞུ་ནི་ཨིན་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སྲིད་བྱུས་བསྐྱར་ཞིབ་འབད་ནི་གི་དབང་ཚད་ཅིག་ཁ་འབབ་ཧྲིལ་བུ་རྒྱལ་ཡོངས་ཚོགས་སྡེ་ལུ་ཡོདཔ་ད་སྐྱེ་ལྡན་ལྟ་བཤལ་འདི་ད་ལྟོ་འགོ་བཙུགས་བཙུགསཔ་མེན་པས་ལགས། མ་པ་ནཱ་གིས་ག་དེམ་ཅིག་མཁྱེན། ཧེ་མ་ལས་གཞལམ་སྒང་རྫོང་ཁག་ནང་འགོ་བཙུགས་ཏེ་གི་སྦེ་འདུག། ཨིན་རུང་སྐྱེ་ལྡན་ལྟ་བཤལ་ལས་བརྟེན་ཏེ་གི་སྦེ་གོང་འཕེལ་ནི་ཨེ་སེམས་ཟེར་ར་ཐལ་མ་ཚུགས་མི་འདི་སྲིད་བྱུས་ག་ཅི་ལས་བརྟེན་ཏེ་གི་སྦེ་ཨིན་པས་ག་ཟེར་ལགས། ད་རེས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཐོབ། སྲིད་བྱུས་བསྐྱར་ཞིབ་འབད་ནི་གི་གདོང་ཁ་གུ་འབདཝ་ད་སྲིད་བྱུས་ཨ་ནི་བཟུམ་ཅིག་བསྐྱར་ཞིབ་འབད་བ་ཅིན་སྐྱེ་ལྡན་ལྟ་བཤལ་གོང་འཕེལ་ཐལ་ནི་མས་མནོ་བའི་གི་རེ་བ་དང་དམིགས་པ་ཅིག་ག་ཅི་བསྐྱེད་དོ་ག་ཟེར། ལགས་ལགས། ད་སྲིད་བྱུས་ཀྱི་ཧོང་ཐོག་ལས་ད་མ་པ་ང་གིས་མི་སེར་འདི་ཚུ་ལུ་ཞུ་ཡང་ཞུ་ཡི་ལགས། འདི་ད་ལྟོ་ང་ར་གི་སེམས་ཁ་ལུ་ཁྲ་ལམ་ལམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གཅིག་ར་ཨིན་ལགས། ང་བཅས་ཀྱིས་གཅིག་སེལ་དགོཔ་ཅིག་འདི་ད་ལྟོ་ང་ནཱ་ལུ་མི་བཞུགས་ཟེར་ཞུ་ནི་སྦེ་ཨིན་ལགས། འདི་ནངས་པ་གནངས་ཚེ་འདི་སྟབས་བདེཝ་སྦེ་ཏེ་སེལ་མཐོང་སྟེ་ཏེ་ང་བཅས་ར་གི་སྤྱི་རུབ་ཀྱི་ཧོང་ཐོག་ལས་སྦེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་འབདན་ཏེ་ངེ་གི་ཧོང་ཐོག་ལས་མནོ་བསམ་ཨ་ནི་བཏང་བཏངམ་ཨིན། ད་འདི་སེལ་ཚུགསཔ་ཅིག་ད་འབདན་ད་རུང་ད་ཕྱི་ཁ་གི་མགྱོནམ་དང་དེ་ལས་ནང་འཁོད་ཀྱི་མགྱོནམ་ཏེ་དེ་ལས་ང་བཅས་ར་གི་རི་ཇི་ནཱལ་ཊུ་རིསཊ་འདི་ཚུ་ད་འོང་ནི་གི་གོ་སྐབས་ལེ་ཤ་ར་ཡོད། ད་འབདན་བྱོན་དོ་སྨ་རེ་ཟེར་ཞུ་ནི་སྦེ་ཨིན་ལགས། འདི་ད་ལྟོ་ཡོད་ནི་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ཐབས་ལམ་འདི་རྩ་ཆེ་ཏོག་ཏོ་ཅིག་ར་ཨིན་འོང་ནི་མས་ཟེར་ལགས། ད་ལྟོ་ནཱ་ཞུ་ནི་མིན་འདུག་ཟེར། ག་ཅི་ཟེར་བ་ཅིན་ཅིག་ཨ་ནི་ཞུ་དགོ་པས་ལགས། གོ་མ་ཐེངས་ད་ང་བཅས་མ་པ་ནང་ཧོང་ཐོག་ལས་འབད་བ་ཅིན་རུང་ཕྱི་ཁ་གི་ད་ང་བཅས་ཀྱི་རི་ཇི་ནཱལ་ཊུ་རིསཊ་སྨོ་ལགས། འོང་པ་ཅིན་འོང་ནི་གི་གོ་སྐབས་གནམ་མེད་ས་མེད་ཡོད་ལགས། པན་སྦང་འདི་ད་ང་བཅས་མ་གི་ཨ་སམ་གྱི་སྦོ་ལོགས་ཁར་ཨིན་ལགས། དེ་འབདཝ་ད་ག་ཅི་སྦེ་མ་འོངམ་སྨོ་གནད་དོན་ཅིག་ཡོད་ལགས། ཏེ་དེ་དང་གཅིག་ཁར་སྦེ་ཏེ་དེ་ལས་ཕྱི་གླིངཔ་གི་འདི་མ་པ་ང་བཅས་ཀྱིས་ནཱ་ལས་སྦེ་ག་ར་གིས་མཁྱེན་ས་ཨིན། གནམ་བྱཱར་འབད་བ་ཅིན་ག་རི་ལམ་གྱི་སྟབས་མི་བདེ་སྨོ་ལགས། ཏེ་དགུན་འབད་བ་ཅིན་ད་རུང་ར་འདི་ག་ར་ང་བཅས་ར་གི་ཊེ་རེ་ཝལ་ཨེ་ཇེནཊ་གིས་ཁོང་གི་ཊུར་པེ་ཀེ་ཇེསི་དང་ཨ་ནི་དང་འཁྲིལ་ཡར་ནུག་མས། ལགས། ད་ཨ་ནི་འབད་ནི་འདི་གིས་ར་ཁོང་དང་གཅིག་ཁར་བསྟུན་གྲོས་སོ་སོ་སྦེ་ར་ཏེ་ང་བཅས་ཀྱིས་ཞལ་འཛོམས་ཚོགས་ཚུགས་པ་ཅིན་དེ་ལས་ཁོང་ལུ་ཨེན་ཀ་རེཇ་ག་དེམ་ཅིག་འབད་ཚུགས་ཚུགསཔ་ཅིག་འབད་ནི་གི་འགན་ཁུར་འདི་ང་བཅས་ཀྱི་ཨིན་པས་ཟེར་ཨ་ནི་གི་ང་ད་ཅི་ཞུ་མི་འདི་ཨ་ནི་ཨིན་ལགས། ལགས། ད་ཨ་ནི་འབད་ནི་འདི་གིས་ངོ་མ་ར་ང་བཅས་ཀྱི་ཨ་ནི་རི་ཇི་ནཱལ་ཊུ་རིསཊ་འདི་ཚུ་མར་འོང་ནི་གི་དོན་དག་ལས་ཏེ་འདི་ལགས། མནོ་བསམ་ཐེབས་ཅིག་ར་ནེ་མནོ་བསམ་ཐེབས་སྦེ་ར་བཏང་སྟེ་འདི་གུ་ལུ་ལགས་བརྩོན་ཤུགས་འབད་དགོཔ་ཏེ་འདི་ད་རུང་ར་རྒྱལ་ཁབ་ཀྱི་ད་སྲིད་བྱུས་ལམ་ལུགས་དམིགས་ཡུལ་ག་ར་ང་བཅས་ཀྱིས་མནོ་བསམ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ག་ར་སྟབས་བདེ་ཏོག་ཏོ་སྦེ་འགྱོ་སྟེ་ང་བཅས་ཀྱི་གེཊ་ཝེ་འདི་ལེགས་ཤོམ་སྦེ་བཟོ་ཚུགས་པ་ཅིན་འདི་ཏེ་འདི་ཨི་ཀོ་ཊུ་རི་ཛམ་གྱི་ཧོངས་ལས་ཡར་རྒྱས་འགྱོ་ནི་གི་གོ་སྐབས་འདི་སྦོམ་སྦེ་ར་ཏེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ད་རུང་འདི་གུ་ར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་ཁས་བླངས་ཕུལ་འབདཝ་ད་གཙོ་རིམ་དང་པ་འདི་ར་ལགས། སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་འདི་ཨིནམ་ལས་བརྟེན་ཏེ་གིས་སྦེ་ལགས། ང་ལོག་ཅི་ལོག་ཅི་ར་ཡོད་མི་འདི་འདི་ཨིན་ལགས། ནཱ་གི་ཐབས་ལམ་འདི་ཅི་ཡོད་ཟེར་གསུངམ་ཨིན་པས། ཐབས་ལམ་འདི་སྟབས་བདེ་ཏོག་ཏོ་ཡར་སོང་པ་ཅིན་ཁས་བླངས་འདི་འགྲུབ་ཚུགས་ནི་ཨིན་པས་ཟེར། ལགས། ཨིན་རུང་མི་སེར་གྱིས་རང་ལུ་ཚོགས་རྒྱན་གྱི་རྒྱབ་སྐྱོར་རེ་གནང་དགོ་པས་སྨོ་ལགས། བཙག་འཐུ་ལགས། གྲུབ་དགོ་པས་འབདཝ་ད་གཞི་འདི་གུ་བཞག་སྟེ་གིས་སྦེ་ཚོགས་རྒྱན་རྒྱབ་སྐྱོར་གནངམ་སྦེ་ཆ་བཞག་དགོ་ནི་མས་ཟེར་ལགས། ད་རེས་ལགས། གདམ་འཐུ་གྲུབ་ཕྱག་ཞུ་ནི་གི་གོ་སྐབས་ཐོབ་ལགས། འབདཝ་ད་ད་ག་དེམ་ཅིག་སྦེ་ཐབས་ལམ་ཅིག་འདི་དོན་འགྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ངེ་གི་ཁས་བླངས་འདི་འགྲུབ་མ་ཚུགས་ཟེར་མི་སེར་ལུ་བཤགས་པ་ཕུལ་ནི་གི་དུང་ཁ་སྦེ་བཞག་ནི་ཨིན་ན་ཟེར་ལགས། ང་གིས་འབད་བ་ཅིན་འདི་ཕྲང་སྟེ་ར་ཞུ་དགོ་ད་འགྲུབ་སོང་ཟེར་ར་མནོ་བསམ་བཏང་སྟེ་ར་ཡོད་ལགས། གནམ་མེད་ས་མེད་པོ་ཟི་ཊིབ་སྦེ་སྟེ་ར་ཡོད་ལགས། ད་ཨ་ནི་གི་དོན་དག་ལས་རང་གི་ཧོངས་ལས་ཏེ་ས་འདྲེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འདི་གི་དོན་དག་ལས་ད་ལྟོ་རང་གིས་མནོ་བསམ་ཡང་བཏང་སྟེ་ལཱ་འགོ་བཙུགས་ནི་སྦེ་ར་མནོ་བསམ་བཏང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ད་ལྟོ་ཡིག་ཚང་རྩིས་ལེན་ཞིནམ་ལས་ཟླཝ་གཉིས་དང་ཉིནམ་22ལས་བརྒལ་མ་འགྱོ་ལགས། དེ་གི་སྐོར་ལས་ཨ་ཙི་ཅིག་མ་ཧ་ག་ཟེར་ང་ར་གིས་མནོ་བསམ་དེ་སྦེ་བཏང་ཡི། དེ་འབད་རུང་ནཱ་གིས་དྲི་བ་འདི་བཀོད་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ང་ར་ལུ་དྲན་གསོ་ཅིག་ཨིན་པས། ཏེ་ང་ར་གིས་འདི་གཙོ་རིམ་སྦོམ་སྦེ་ར་ད་ཁག་ཆེ་ཤོས་པ་རའི་ཡོ་རི་ཊི་སྦེ་ར་བཀོད་དེ་ཡོད་ཟེར་ཡིག་ཚང་འགོ་བཙུགས་ཏེ་གིས་ད་རེས་གསརཔ་ཨིན་པའི་གི་ངོས་ལེན་དང་ཡིད་ཆེས་འདི་ང་ར་གིས་ཕུལ་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་འདེམས་ངོ་གཅིག་གི་ཁ་ཐུག་ལས་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་ཁས་བླངས་ཚུ་ཁ་ལས་ག་ཐོན་པ་འབད་བ་ཡང་མི་བཏུབ་པས་སྨོ་ལགས། ཞིབ་འཚོལ་འདི་ཚུ་འབད་ཚུགསཔ་དང་མ་ཚུགསཔ་འདི་ཚུ་དབྱེ་ཞིབ་ཧེ་མ་ལས་གནང་དགོཔ་ཨིན་པས་ཟེར། ཨིན་དེ་གིས་འབད་རུང་སྐྱེ་ལྡན་ལྟ་བཤལ་ལས་བརྟེན་པའི་གི་གོ་སྐབས་འདི་ཚུ་གནམ་མེད་ས་མེད་སྦོམ་སྦེ་ཡོད་པས། ཏེ་ནཱ་གི་ཞལ་ལས་རྐྱངམ་ཅིག་མེན་མཁས་མཆོག་ཚུ་གིས་འདི་ར་གསུངམ་ཨིན་པས་ཟེར། ད་ལྟོ་ད་ཅི་གོང་ལས་ལོ་རྒྱུས་ཐོན་དོ་བཟུམ་སྦེ་ཨིན་ལགས། ནགས་ཚལ་གྱི་ཁྱབ་ཚད་ལས་བཅད་རུང་གཞལམ་སྒང་རྫོང་ཁག་ནང་ལུ་བརྒྱ་ཆ་82.8དེ་ཅིག་གིས་ནགས་ཚལ་གྱི་ཁྱབ་ཚད་འདུག་ཟེར། ཨ་ནི་འབདཝ་ད་ད་གོང་འཕེལ་བཏང་ནི་གི་ཐབས་ལམ་ཅིག་འདི་ཧེ་མ་ལས་ཡོད་པའི་གི་སྐྱེ་ལྡན་ལྟ་བཤལ་གྱི་ལས་རིམ་འདྲ་མི་འདྲ་ལེ་ཤ་ཡོད་པའི་གུ་ལུ་ད་རུང་ནགས་ཚལ་གྱི་ཁྱབ་ཚད་ཨ་ནི་ཚུ་བལྟ་འབད་བ་ཅིན་དེ་གི་མཐུན་རྐྱེན་འདི་ཚུ་ལས་བརྟེན་ཏེ་གིས་སྦེ་གོང་འཕེལ་བཏང་ཚུགས་པའི་གི་ཐབས་ལམ་ཅིག་ག་ཅི་གཟིགས་ཅི་ཟེར་ལགས། ལགས་སོ། ད་ཨ་ནི་མཐུན་རྐྱེན་ལས་བརྟེན་ཏེ་ད་གོང་འཕེལ་བཏང་ནི་གི་ཐབས་ལམ་འདི་ཚུ་ཡོད་ལགས། ཏེ་དམ་ཅིག་འབད་བ་ཅིན་ད་ང་བཅས་ཀྱི་ཧེན་ཌི་ཀྲེཕཊ་ཟེརཝ་མས། ཏེ་མར་ལས་ཐོན་མི་གི་ས་བཟོ་གི་ཏེ་དེ་ལས་ཅ་ལ་འདི་ཚུ་སྨོ་ལགས། ད་བང་ཅུང་ལོ་ཏེ་འདི་དང་བསྟུན་བསྟུན་པའི་གི་ས་བཟོ་གི་ཅ་ལ་འདི་ཚུ་ང་བཅས་ཀྱིས་གོང་འཕེལ་བཏང་ནི་འདི་སྒང་ལས་ར་གཞི་བཙུགས་འབད་དེ་ཡོད། ཏེ་ད་འདི་ཧེང་སྐལ་ར་གོང་འཕེལ་བཏང་ནི་གི་འགན་ཁུར་ཅིག་རང་ལུ་ཕོག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གོང་འཕེལ་བཏང་ནི་གི་དོན་དག་ལས་མི་སེར་གྱི་རྒྱབ་སྐྱོར་གྱི་ཐོག་ལས་སྦེ་གོང་འཕེལ་བཏང་ནི་གི་འགན་ཁུར་ཅིག་ཨ་ནི་ལགས། ཏེ་གཉིས་པ་ཅིག་སོངམ་ད་ལུ་ཏེ་ད་མར་ལུ་ལྟ་བཤལ་འོང་མི་གི་སྐབས་ལུ་ཏེ་ང་བཅས་ཀྱིས་ད་ཁྱེད་ཆ་ཁྱབ་ད་རི་ཝར་རེཕ་ཊིང་ནང་འགྱོ་མ་ཡི་ཟེར་ཏེ་ང་བཅས་ཀྱིས་ཊུ་ཝིན་ཝ་ཊར་ཕོལ་འགྱོ་ཟེར་ཨ་ནཱ་རྐྱངམ་ཅིག་བལྟ་སྡོད་ཟེར་ཨ་ནི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་རང་གི་ལུང་ཕྱོགས་ལས་རང་གི་གཡུས་ཁ་ལས་ཐོན་མི་གི་བཞེས་སྒོ་འདི་ཚུ་ཨིན་པས། ད་ཚལ་མ་ནང་ལས་ཐོན་མི་གི་ཅིག་འབད་བ་ཅིན་ཏེ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ཀེ་བ་འདི་ཚུ་ཨིན་པས། ང་བཅས་ཁེངས་ཀྱི་གཡུས་ཁ་ལས་ད་ཀེ་བ་ཨ་ནི་འདི་ད་དེ་སྒང་ལས་ང་བཅས་ར་གི་ཕ་རྒྱུད་བུ་རྒྱུད་སྦེ་སྦེ་ཏེ་ཚལ་མ་ནང་འགྱོ་དེ་ལས་བརྐོ་ཟ་ཟཝ་ཨིན་ཟེར་ཏེ་དེ་ལས་ཨ་ནི་སྦེ་ཕུལ་བའི་སྒང་ལས་དེ་ལས་ཨ་ནི་ང་བཅས་ཀྱི་ཡུ་ནིཀ་ཕུཌ་སྦེ་ཀུ་ཟིན་སྦེ་ཕུཌ་ཀུ་ཟིན་སྦེ་འགྱོཝ་མས་པ་ལགས། ཏེ་ཨ་ནི་བཟུམ་གྱི་ཡང་ཏེ་ཨེ་ཊེག་ཤཱན་འོང་ནི་གི་གོ་སྐབས་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་སྦེ་དེ་ལས་ང་གིས་ད་ཅི་ཞུ་དོ་བཟུམ་སྦེ་ཏེ་བྱ་རིགས་སྣ་ཚོགས་དེ་ལས་སེམས་ཅན་འདི་ཚུ་མ་འདྲཝ་དེ་ལས་ཨོ་ལ་ཚལ་གྱི་རིགས་འདི་ཚུ་གནམ་མེད་ས་མེད་འདི་ཚུ་ཨེ་ཀེ་ཌེ་མིག་གི་ཧོངས་ལས་འབད་རུང་ར་དེ་ལས་ཊུ་རིསཊ་པོའིནཊ་ཨོཕ་བིའུ་ལས་འབད་དེ་ར་འབད་རུང་ར་ཏེ་ཨ་ནི་མར་འགྱོ་བའི་སྒང་ལས་ཏེ་འདི་གིས་ཏེ་རོགས་མགྱོནམ་མར་འོང་མར་ལུ་མངམ་འོངམ་ད་ར་ཏེ་དེ་ལས་ག་དེ་སྦེ་ར་འབད་རུང་ཁོང་གི་ཏི་རུ་འདི་ཚུ་མར་ལུ་ཏེ་ཡུསི་འབད་འབདཝ་ད་སྨོ་ལགས། ཏེ་མི་སེར་ལུ་ཕན་པ་འདི་ཨ་ནི་སྦེ་འོང་ནི་མས་ཟེར་ཞུ་ནི་ཨིན་ལགས། ད་ལཱ་ག་ཅི་ར་འབད་རུང་ཧེ་མ་སྟབས་བདེཝ་མ་བདེཝ་ཐོན་པའི་གི་གནས་སྟངས་ཅིག་ལུ་གཞི་བཞག་སྟེ་གི་སྦེ་ལོག་ཤུལ་ལས་བཅའ་ཁ་བཅོ་ཁ་རྐྱབ་དགོ་པས་ཟེར་ཞུ་ནི་ལགས། ལགས། ད་གཞལམ་སྒང་རྫོང་ཁག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་མ་གཞི་དང་ཤ་ལོ་རྒྱུས་ཧིང་སངས་ས་ཐོན་ཡི། ནཱ་གིས་ག་དེམ་ཅིག་མཁྱེན་ལགས། འཆར་གཞི་12པའི་གི་ནང་ལུ་ག་ནི་བ་ཁག་ཆེ་ཏོག་ཏོ་ཅིག་གཞི་རྟེན་མཐུན་རྐྱེན་ལས་བཅད་རུང་ག་ཅི་ཐད་ཁར་ལས་འབད་རུང་གཞལམ་སྒང་ལུ་མེད་ནི་དེ་གིས་ལྟ་བཤལ་གྱི་དམིགས་བསལ་གྱི་ལས་རིམ་ཅིག་གཞལམ་སྒང་རྫོང་ཁག་ནང་འོང་ས་ས་བྱོན་ས་ས་འབད་འབདཝ་ཨིན་ན་ར་གཞན་ཁ་ལས་ཕར་ཕྱིས་ད་ཡི་ཟེར་ལགས། ལགས། ད་ཨ་ནི་བཟུམ་མའི་གི་འཆར་གཞི་འདི་ཚུ་ད་རེས་ནཱ་གི་ཁས་བླངས་ཨིན་པས། སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་གི་ལས་རིམ་ཨ་ནི་ཚུ་ད་རེས་ཡང་འོང་ས་ས་འབད་བའི་གི་གདོང་ཁར་ཨིན་པས། ཨིན་དེ་གིས་སྦེ་འབད་རུང་གཞན་ཁར་ཅིག་ཡར་སོང་པ་ཅིན་ནཱ་གི་ཁས་བླངས་འདི་འགུམ་འགྱོ་མི་འགྱོ་ག་ཟེར་ད་རེས་ཀྱི་ད་ལྟོ་གི་ནང་མཇུག་ཅིག་ཨ་ནི་གོ་སྐབས་ཕུལ་གེ། ལགས་ལགས། ད་ཨ་ནི་འདི་ད་དམ་ཅིག་ད་རུང་གཞལམ་སྒང་རྫོང་ཁག་གི་མི་སེར་ག་ར་གིས་ཏེ་ཐུགས་གཏད་དེ་ད་ང་བཅས་དང་ཅིག་འདེམས་ངོ་ལྔ་དེ་ཅིག་ཏེ་འདེམས་ངོ་ལྔ་གི་ནང་ལས་ད་རུང་ཚེ་རིང་མཚོ་མོ་མོ་གིས་འབད་ཚུགས་ནི་མས་ཟེར་ར་ཁོང་གིས་ཐུགས་བསམ་ཨ་ནི་སྦེ་བཞེས་ཏེ་ཏེ་རྒྱབ་སྐྱོར་གནང་སྟེ་ད་ལྟོ་ང་ནཱ་འཐུས་མི་སྦེ་ཕྱག་ཞུ་དོ་སྨོ་ལགས། ད་ཨ་ནི་འདི་ཏེ་ད་རང་གི་ཧོང་ཏོ་ལས་ཏེ་ས་འབྲེལ་ཏེ་ཏེ་རྒྱབ་སྐྱོར་ག་ཏེ་ལས་དགོཔ་ཨིན་ན་དེ་ཚུ་ལེགས་ཤོམ་སྦེ་བལྟ་ཞིནམ་ལས་ཞིབ་འཚོལ་དེ་ཚུ་ལེགས་ཤོམ་སྦེ་འབད་ཞིནམ་ལས་ད་གཞན་མི་རྫོང་ཁག་ལུ་འདི་ད་གཅིག་འདི་འགྱོ་ནི་མེད་པའི་གི་ད་རུང་ར་ཚར་གཅིག་ཁས་བླངས་ཅིག་ཕུལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་རང་གིས་100%ར་ཕར་ཕུལ་ད་པ་ཅིན་ཏེ་འབད་མ་ཚུགས་པའི་གི་དཔེ་འདི་མི་འོང་ཟེར་མནོཝ་མས་ལགས། ལགས་ལགས། གཞལམ་སྒང་རྫོང་ཁག་ནང་ལུ་ཐོབ་ལམ་ཡོད་མི་འདི་གཞལམ་སྒང་རྫོང་ཁག་ནང་ར་ཐོབ་ཚུགས་པའི་གི་ཁས་ལེན་ཅིག་ད་རེས་ཞུཝ་ཨིན་པས། ཐད་རི་བ་རི་ཨིན་ལགས། ཏེ་དེ་ལས་ཅིག་འདི་དང་གཅིག་ཁར་སྦེ་ད་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་གིས་མི་སེར་འདི་ཚུ་ལུ་ཁས་བླངས་ཅིག་ར་ག་ཅི་ཞུ་ཡི་ཟེར་བ་ཅིན་ཏེ་ད་རུང་ཡར་རྒྱས་འགྱོ་མི་གི་རྫོང་ཁག་ཚུ་ནང་ལས་ཏེ་ད་ང་བཅས་ར་གིས་ད་ག་ཅི་ཞུ་ནི་མས་ཟེར་བ་ཅིན་ཨ་ནི་ཨིན་པས་པ་ལགས། ད་རུང་ངོ་མ་ཅིག་འདི་ག་ཅི་ལུ་རག་ལསཔ་སྨོ་ཟེར་བ་ཅིན་ད་འཐུས་མི་ལུ་རག་མི་ལས་ག་ཟེར་ང་ར་ཧོང་ཏོ་ལས་མནོ་བསམ་དེ་སྦེ་བཏང་ཡི། ཏེ་ང་མི་སེར་འདི་ཚུ་ལུ་ཨ་ནི་སྦེ་ཞུ་ཡི་ཟེར་ཞུ་ཡི་ལགས། ང་བཙག་འཐུ་གྲུབ་ཚར་ཞིནམ་ལས་ཉིནམ་དང་པ་ལས་ང་གཉིད་ལོག་སྟེ་མི་སྡོད་ཟེར་ལགས། ད་ང་བཅས་ར་གི་ནཱ་གཞུང་ལྟེ་བ་ལུ་ཏེ་ད་ཡིག་ཚང་འདི་ཚུ་ལེ་ཤ་ཡོད། ཏེ་དེ་ལས་ང་བཅས་ཀྱི་མི་ནིསི་ཊརིསི་འདི་ཚུ་ག་ར་ནཱ་ཨིན། CSOs འདི་ཚུ་ནཱ་ཨིན། ཏེ་ཨིན་ཊར་ནེ་ཤ་ནཱལ་ཨེ་ཇེན་སིས་འདི་ཚུ་ག་ར་ནཱ་ཨིན། ཏེ་ག་དེམ་ཅིག་སྦེ་ཁོང་གི་པྲོ་ཇེཀཊ་འདི་ཚུ་སྨོ་ལགས། ཨེཀ་ཊི་བི་ཊིསི་འདི་ཚུ་ཏེ་ནཱ་ཡོད་དེ་འབད་བ་ཅིན་ཏེ་ང་གིས་གཞལམ་སྒང་རྫོང་ཁག་གི་མི་སེར་གྱི་འཐུས་མི་འབདཝ་ལས་བརྟེན་ཏེ་ད་ཁོང་འདི་ཚུ་གི་གདོང་ཁ་ལུ་འབད་འབད་དེ་ད་ཨ་ནི་འདི་གཞལམ་སྒང་རྫོང་ཁག་ལུ་ཏེ་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ནི་དང་གཅིག་ཁར་སྦེ་རྒྱབ་ཁུངས་ལེ་ཤ་ཕུལ་ཏེ་ཏེ་གོ་སྐབས་ཡོད་མི་འདི་ཚུ་ཏེ་ཕར་གཞལམ་སྒང་རྫོང་ཁག་ལུ་འབག་ནི་གི་དོན་དག་ལས་ང་ར་ཁས་བླངས་ཡང་འདི་ཕུལ་ཕུལ་ཡི། ཏེ་འདི་འབད་ནི་གི་ད་ལྟོ་ཡང་ང་ར་ཧོང་ཏོ་ལས་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། གཅིག་ཨ་ནི། དེ་ལས་གཉིས་པ་ཅིག་སོངམ་ད་ལུ་ད་ང་ར་གིས་ད་ལྟོ་གོ་སྐབས་བཟང་པོ་ད་ཨ་ནི་སྦེ་འབྲུག་རྒྱང་བསྒྲགས་ལས་འཛིན་ནང་གོ་སྐབས་ཨ་ནི་སྦེ་ཐོབ་ད་ལུ་ཏེ་ད་རི་ཀུ་ཨེསཊ་བཟུམ་སྦེ་གསོལ་འདེབས་བཟུམ་སྦེ་ཞུ་དགོ་པས་ལགས། ཏེ་གནམ་དགུན་གྱི་ཚེ་ཏེ་ཨ་ནི་ཁར་འབདན་ཏེ་ང་བཅས་གཞལམ་སྒང་རྫོང་ཁག་ལུ་ག་རི་ལམ་ཡང་ལེགས་ཤོམ་སྦེ་འགྱོ་འོང་ལགས། ད་རིས་འབད་བ་ཅིན་ཆརཔ་གིས་སྦེ་ག་རི་ལམ་འདི་ཚུ་པུ་ར་མེདཔ་བཏང་སྦེ་ཏེ་ག་རི་ཡང་མི་ཐལ། ཏེ་གནམ་དགུན་གྱི་ཚེ་འབདན་ཏེ་ལམ་འདི་ཚུ་ལེགས་ཤོམ་སྦེ་འགྱོ་བའི་སྐབས་སུ་ལུ་ཏེ་ད་ཡིག་ཚང་དེ་ལས་གོ་ཝར་མེནཊ་གི་ཀོན་ཕ་རེན་སེས་དེ་ལས་NGOs དང་ཨ་ནི་ག་ཅི་གི་མི་ཊིངས་འདི་ཚུ་ད་ལྷོ་ཕྱོགས་ཧོང་ཏོ་ལུ་ཏེ་འབག་ནི་གི་ཏེ་གཞན་བཟུམ་མར་ལྷོ་ཕྱོགས་ཧོང་ཏོ་ལུ་ཕུན་ཚོགས་གླིང་དང་དགེ་ལེགས་ཕུག་ལས་ཕར་འཆར་གཞི་བརྩམས་ཏེ་ཡོད་པ་ཅིན་ཏེ་ངེ་གི་མར་གཞལམ་སྒང་རྫོང་ཁག་ལུ་མར་ལུ་འབག་སྟེ་ཏེ་གཞན་བཟུམ་མར་ཚོགས་འདི་བཀའ་དྲིན་བསྐྱང་གནང་ཟེར་རྒྱབ་སྐྱོར་འདི་བཟུམ་ད་ལྟོ་ཏེ་ང་གི་ཡིག་ཚང་དང་ཨ་ནི་ཚུ་ནང་ག་ར་ལུ་ངེ་གི་ཧོང་ཏོ་ལས་པྲེ་ཡར་བཟུམ་སྦེ་ཞུ་དོ། རི་ཀུ་ཨེསཊ་བཟུམ་སྦེ་ཞུ་དོ་ཟེར་ཞུ་ནི་སྦེ་ཨིན། ད་ལྟོ་གི་ནང་མཇུག་སྐར་མ་1་ཕུལ་དགོ་ནི་མས་ལགས། ད་བློ་སླབ་ལོ་ཅིག་ལུ་གོ་ལོ་གཉིས་ཟེར་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཕར་དང་ཚུར་ཅིག་འགྱོ་མི་འདི་འཐུས་མི་ལུ་ཡང་རག་ལསཔ་མེན་ན་ཟེརཝ་ད་ཧེ་མ་ཕྱག་ཞུ་མི་གི་འཐུས་མི་ཚུ་གིས་སྦེ་ཅིག་དཔ་བཟུམ་སྦེ་ཧ་གོ་ནི་གི་ཉེན་ཁ་འདུག་ཟེར་ཏེ་དོགས་པ་ཆུང་ཀུ་ཅིག་སེལ་གནང་། ལགས་ལགས། ད་འདི་འདི་མི་བདེ་འོང་མེན་ན་ཟེར་མནོཝ་མས་ལགས། ད་ང་གིས་འབད་བ་ཅིན་ང་ར་ཧོང་ཏོ་ད་ལྟོ་ལོ་ཚད་ར་འབད་རུང་ར་ཏེ་དེ་ལས་ང་ར་གི་ཝར་ཀིང་ཨེགསི་པི་རི་ཡེནསི་ར་འབད་དེ་ར་འབད་རུང་ར་ཏེ་ཨེ་པྲོ་པྲི་ཡེཊ་སྦེ་ཚོར་ནི་འདི་གིས་ད་ཞུ་རུང་ར་ཞུ་ཚུགས་པས། ངོ་ཚ་ནི་ད་མི་སེར་ལུ་ར་ཕན་ཐོགས་ནི་ཡོད་པ་ཅིན་ང་གིས་ཕྲང་སྟེ་ར་ཞུ་ཡི། ངེའི་ཧོང་ཏོ་ལས་ངོ་ཚ་ནི་མེད། ང་བེ་གར་བཟུམ་སྦེ་འབད་འབད་ནི་གི་གདོང་ཁ་ལུ་ང་གིས་ལྷོད་ར་ལྷོད་ཚུགས་ཟེར། ཏེ་ང་ར་གི་ད་ཨེགསི་པི་རི་ཡེནསི་དེ་ལས་ད་ལྟོ་ཚུན་ཚོད་སྤྲོ་བ་ཡང་དེ་བཟུམ་ཡོད་པ་ལས་བརྟེན་ཏེ་འབད་ཚུགས་ཟེར་མནོ་སྟེ་མ་གཏོགས་གཅིག་པོ་ད་ཧེ་མ་གི་འཐུས་མི་འདི་ཚུ་གིས་དེ་བཟུམ་མ་འབད་ཟེར་ད་ཁ་གཏམ་འདི་མ་པ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། མི་སེར་ལུ་ར་ཕན་ཐོགས་ཅིག་ཡོད་པ་ཅིན་ཞབས་ཞུ་མ་པ་ལས་ རྐྱབ་མི་གི་འཐུས་མི་ཅིག་མེནམ་སྦེ་ཁུངས་སྐྱེལ་གནང་སྟེ་བཀའ་དྲིན་ཆེ་ཟེར་ལགས། ད་ད་ལྟོ་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཞོར་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་གཞལམ་སྒང་རྫོང་ཁག་ནང་ལུ་དཀའ་ངལ་ཆེ་ཤོས་ཅིག་དབུལ་ཕོངས་ཀྱི་དཀའ་ངལ་འདི་ཨིན་པས་ཟེར། ལོངས་སྤྱོད་འདྲ་མཉམ་མ་འགྱོ་བའི་གི་དཀའ་ངལ། དེ་ནང་དོན་ནི་ལས་ང་བཅས་ར་རྒྱལ་ཡོངས་ཀྱི་ཚ་གྱང་འདི་རྒྱལ་ཡོངས་ཀྱི་དཀའ་ངལ་ཚ་གྱང་སྟབས་མ་བདེཝ་འདི་གཅིག་ཕོ་མོ་འདྲ་མཉམ་གྱི་སྲིད་བྱུས་དང་གནས་སྟངས་འདི་ཚུ་ཨིན་ཟེར་ལགས། གཅིག་འདི་ལཱ་གཡོག་མེད། ལཱ་གཡོག་འདི་ཚུ་གནམ་མེད་ས་མེད་མི་གི་རེ་བ་དང་འཁྲིལ་ཏེ་སྤྲོད་མ་ཚུགསཔ་དང་གཅིག་དང་གཉིས་པ་ལཱ་གཡོག་མེད་པའི་གི་ཚད་གཞི་ཚུ་གནམ་མེད་ས་མེད་ཡར་སེང་འགྱོ་བའི་གི་ས་ཆ་འདི་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ལུ་ང་ར་གིས་དྲི་བ་ཚུ་རིམ་པ་སྒྲིག་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱུན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་མོན་སུན་བམ་པར་2023གྱི་གྲུབ་འབྲས་འདི་སྤྱི་ཟླ་8པའི་སྤྱི་ཚེས་4གྱི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱུན་ཤོག་རེ་ལུ་དངུལ་ཀྲམ་300རེ་སྦེ་རྒྱུན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཨའི་ཕོན་14པྲོ་མེགསི་དང་ཨའི་པེཌ་པྲོ་དེ་ལས་ཨེ་པཱལ་ཝཱཆ་8 སི་རིསི་ཚུ་ཡོད་ཟེར་མས། བཅའ་མར་གཏོགས་ནིའི་དོན་ལུ་མོན་སུན་བམ་པར་2023བཞེས་གནང་ཟེར་ཨིནམ་ད་རྒྱལ་ཁ་ཐོབ་མི་མི་ངོམ་འདི་ལས་རིམ་གྱི་མཇུག་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་བཅད་ཁྲོལ་དགོངས་དབྱངས་ཨང་2025དང་05-253-0991ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་8པའི་སྤྱི་ཚེས་4ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་དཔལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་འོས་པའི་ལབ་རྩ་བརྒྱུད་དེ་ཕོ་དཔལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.comནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གི་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ལྷ་ཁང་དགོན་སྡེ་གསུམ་གྱི་བླམ་གསརཔ་ཚུ་བསྐོ་བཞག་གནང་ཡི། རྒྱལ་ཁབ་ནང་འཁོད་ལས་ཏེ་ཐོན་མི་ཅང་ཤེས་ཀྱི་རིགས་འདི་ཉམས་གསོ་འབད་ནི་གི་དོན་ལུ་ཅང་ཤེས་ཉམས་གསོ་ལྟེ་བ་ཅིག་ཐིམ་ཕུག་ཡོད་སའི་སྤང་ལུ་སྒོ་ཕྱེ་སྟེ་ཡོདཔ་ཨིན། ལྷོད་མི་ཟླཝ་ནང་ལུ་ཕུན་ཚོགས་གླིང་ལུ་ས་རུད་དང་ཆུ་རུད་ཐོན་མི་དེ་གིས་དངུལ་ཀྲམ་ས་ཡ་41ལྷགཔ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ཆུ་ཁ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་དང་ཐིམ་ཕུག་ར་མ་དགོན་པ་ཏེ་དེ་ལས་བསམ་རྩེ་ལུ་སྲིབ་གསུམ་དམག་སྡེ་ལྷ་ཁང་གི་ཏེ་བླམ་གསརཔ་ཚུ་བསྐོ་བཞག་གནང་སྟེ་བདའ་གནང་ཡོདཔ་ཨིན། དབང་འདུས་ཕོ་བྲང་ལས་སྐྱེས་ལོ་46ལང་མི་རྒྱལ་མཚན་འདི་ཆུ་ཁ་གི་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་གི་བླམ་གསརཔ་སྦེ་བསྐོ་བཞག་གནང་ཡི། བླམ་རྒྱལ་མཚན་གྱིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སྤུ་ན་ཁ་ལུ་ཡོད་པའི་སེ་ཝ་ལ་བཤད་གྲྭ་ནང་སྦྱངས་ནུག། ཏེ་སྤྱི་ལོ་2011ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་ཡང་རྟ་མགོ་སྒྲུབ་སྡེ་ནང་བཅད་གནང་ནུག། ད་རེས་བླམ་སྦེ་མ་བསྐོས་པའི་ཧེ་མ་ཁོ་གིས་ལོ་བདུན་གྱི་རིང་སེ་ཝ་ལ་བཤད་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་གཡུས་སྤ་རོ་ལས་སྐྱེས་ལོ་42ལང་མི་སྣ་རྡོ་འདི་ཐིམ་ཕུག་ལུ་ར་མ་དགོན་པའི་བླམ་གསརཔ་སྦེ་བསྐོ་བཞག་གནང་ཡི། བླམ་སྣ་རྡོ་གིས་སྐྱེས་ལོ་9ལས་དགེ་སློང་ནང་འཛུལ་ཏེ་སྤྱི་ལོ་2006ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་ནུག། ཏེ་ཁོ་གིས་ལོ་གསུམ་ཕྱོགས་གསུམ་འདི་ཡང་རྟ་མགོ་སྒྲུབ་སྡེ་ནང་བཅད་དེ་ཡོདཔ་ད་ད་རེས་བླམ་སྦེ་མ་བསྐོས་པའི་ཧེ་མ་རྡོ་མཆོད་རྟེན་དགོན་པ་ལུ་སྒྲུབ་པ་གནང་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ལས་སྐྱེས་ལོ་35ལང་མི་ཀུན་ལེགས་རྡོ་རྗེ་འདི་བསམ་རྩེ་ལུ་སྲིབ་གསུམ་དམག་སྡེའི་ལྷ་ཁང་གི་བླམ་སྦེ་བསྐོ་བཞག་གནང་ཡི། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སེམས་རྟོགས་ཁ་བཤད་གྲྭ་ལས་འགོ་བཙུགས་སྤྱི་ལོ་2015ལུ་རྟ་མགོ་ནང་པའི་ཆེ་མཐོ་སློབ་གྲྭ་ལས་མཐར་འཁྱོལ་ནུག། བླམ་ཀུན་ལེགས་རྡོ་རྗེ་གིས་ལོ་གསུམ་ཕྱོགས་གསུམ་འདི་རྟ་མགོ་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རུང་ཁོ་གིས་ཧེ་མ་ལོ་གཉིས་ཀྱི་རིང་ལུ་སློབ་གྲྭ་ཅིག་ནང་སློབ་དཔོན་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལས་ཐོན་མི་སྤྱང་ཁྱི་གི་རིགས་འདི་ཉམས་གསོ་འབད་ནི་གི་དོན་ལུ་སྤྱང་ཁྱི་ཉམས་གསོ་ལྟེ་བ་ཅིག་ཐིམ་ཕུག་ཡོད་སའི་སྤང་ལུ་སྒོ་ཕྱེ་སྟེ་ཡོདཔ་ཨིན། ཏེ་ལྟེ་བ་འདི་ཡང་སོ་ནམ་དང་སྒོ་ནོར་ལྷན་ཁག་གིས་ད་རིས་སྒོ་འབྱེད་འབད་ནུག། ད་རིས་ལྟེ་བ་འདི་ནང་ལུ་སྤྱང་ཁྱི་55ཡོདཔ་ཨིན་པས། ཏེ་སྤྱང་ཁྱི་ཚུ་ཡང་བརྒྱ་ཆ་ལས་100ཤ་བཏོག་ཚར་མི་དང་བསྟུན་ཏེ་སྦེ་ཏེ་ལས་རིམ་འདི་གིས་འབྲུག་པའི་སྤྱང་ཁྱི་ངོ་མ་གི་རིགས་འདི་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། སྤྱང་ཁྱི་ཉམས་སྲུང་ལྟེ་བ་འདི་ཡོད་སའི་སྤང་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་ཡོདཔ་ད་ལྟེ་བ་འདི་ནང་ལུ་རོ་ཁྱི་ཚུ་ཆུ་འཁྱུ་ས་དང་ཐབ་ཚང་དེ་ལས་མཛོད་ཁང་དང་ཡིག་ཚང་དེ་བཟུམ་སྦེ་ཆབ་གསང་དང་རོ་ཁྱི་བདག་འཛིན་འཐབ་མི་ཚུ་སྡོད་ས་གི་ཁང་ཚན་གཉིས་དེ་ལས་རོ་ཁྱི་འཁྱམས་སྡོད་ས་དང་རོ་ཁྱིའི་སྨན་བཅོས་དང་གཤག་བཅོས་ཁང་ཚུ་ཡོདཔ་ཨིན་མས། ཏེ་ལྟེ་བ་འདི་རྐྱབ་ནི་དང་དེ་ཁར་ལུ་ལམ་བསལ་ནི་ཡུར་བ་བསལ་ནི་ར་བ་ཚུ་བསྒོར་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་26འགྲོ་སོང་བཏང་ཡོདཔ་ད་དེ་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་གཙོ་རིམ་ལས་རིམ་གྱིས་རྒྱབ་སྐྱོར་འབད་ནུག། ལྟེ་བ་རྐྱབ་ནི་གི་ལཱ་ཚུ་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ཏེ་སྦེ་དང་ཞག་སྤྱི་ཟླ་གསུམ་པའི་ནང་གྲུབ་ཡོདཔ་ཨིན་མས། ལྟེ་བ་དེ་ནང་ལུ་རོ་ཁྱི་ཕོ་16དང་མོ་25དེ་ལས་ཕྱུ་གུ་14ཡོདཔ་ཨིན་མས། ཕྱིའི་རྒྱལ་ཁབ་ལས་བཏོན་མི་རོ་ཁྱི་འདུག། ང་བཅས་རའི་འབྱོགཔ་ཁྱི་འདུག། ཏེ་ཨ་ནི་ཚུ་རིགས་སླ་བསྲེ་སྟེ་འོང་ནི་གི་ནདཔ་ཡོད་ནི་འདི་གིས་ཁོང་གི་ཇིན་པོ་རོ་ཕའི་ལིང་འབད་དོ་ཟེར། ད་ང་བཅས་རའི་རྒྱལ་ཁབ་ནང་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཏེ་མཇུག་ལུ་ང་བཅས་ཀྱིས་ད་ཞིབ་དཔྱད་ཚུ་ལེགས་ཤོམ་སྦེ་སྤྱང་ཁྱི་ང་བཅས་རའི་འབྲུག་གི་སྤྱང་ཁྱི་ངོ་མ་ཅིག་བཏོན་ཞིནམ་ཏེ་རིགས་མ་འདྲཝ་ཅིག་བཏོན་ཞིནམ་ཏེ་ཨ་ནི་འདི་ང་བཅས་ནཱ་འབྲུག་རྒྱལ་ཁབ་ཀྱི་རོ་ཁྱི་ཨིན་ཟེར་སྟོན་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་སྤྱང་ཁྱི་གི་རིགས་ངོ་མ་ཚུ་ཉམས་སྲུང་འབད་ཞིནམ་ལས་ལྟེ་བ་དེ་གིས་འབྲུག་པའི་མི་སེར་ཚུ་ལུ་ཐོག་ཚུ་སྲུང་ནི་གི་དོན་ལས་རོ་ཁྱི་ཚུ་བཀྲམ་ཚུགས་ཟེར་ཨིན་མས། ཏེ་འབྲུག་པའི་སྤྱང་ཁྱི་ངོ་མ་ཚུ་ངོ་ཕྱེ་ནི་གི་དོན་ལས་ལྟེ་བ་དེ་གིས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་དང་ཆ་མཉམ་འབྲེལ་འབད་དེ་རོ་ཁྱི་ཚུ་གི་ཁྲག་གི་དཔེ་ཚད་ཚུ་བརྟག་དཔྱད་འབད་བར་སའུཐ་ཀོ་རི་ཡ་ལུ་བཏང་ནི་ཨིན་མས། ག་དེམ་ཅིག་སྦེ་རོ་ཁྱི་ཚུ་སྤྱང་ཁྱི་ངོ་མ་མེན་པར་ཐོན་པ་ཅིན་ནཱ་ཀུ་ལུ་རོ་ཁྱི་ལྟེ་བ་ནང་ལུ་བཏང་ནི་ཨིན་མས། ཏེ་སྤྱང་ཁྱི་ངོ་མ་ཚུ་ཡང་རྣམ་ཅོ་དང་རྒྱུ་མ་ཀྲོང་ཀྲོ་ལྷ་པ་རིངམ་རྐང་ལག་སྒྲིང་སྒྲིང་དང་ཕོཝ་ཕྱ་སི་སི་སྦེ་འོངམ་ཨིན་མས། ང་བཅས་རོ་ཁྱི་སྤྱང་ཁྱི་འདི་གཤག་བཅོས་འབདཝ་ད་ལུ་ཏེ་ང་བཅས་དམིགས་ཡུལ་འདི་བརྒྱ་ཆ་ལས་བརྒྱ་ཆ་སྒྲུབ་དགོ་པས་ལགས། ད་ནི་བརྒྱ་ཆ་ལས་བརྒྱ་ཆ་སྒྲུབ་ཚུགས་པ་ཅིན་ཏེ་མ་འོངས་པ་ལུ་ང་བཅས་རའི་གི་སྤྱང་ཁྱི་འདི་འབྲུག་རྒྱལ་ཁབ་ནང་ཡོད་མི་སྤྱང་ཁྱི་འདི་ཡང་ཅིན་རབས་ཆད་ནི་གི་ཉེན་ཁ་སྦོམ་འདུག་ཟེར་ཏེ་ང་བཅས་ནཱ་སྤྱང་ཁྱི་གི་ཉམས་སྲུང་ལྟེ་བ་འདི་རྐྱབ་དགོ་མི་ནི་དོན་དག་འདི་འདི་ཨིན་ཟེར་ཞུ་ནི་ལགས། རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་དེ་གིས་རྒྱལ་ཁབ་ནང་འཁོད་ལུ་རོ་ཁྱི་661,000ལྷགཔ་ཅིག་ཤ་བཏོག་སྟེ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་མ་གཏོགས་གཞན་མི་རྫོང་ཁག་19ག་ར་གི་ནང་ལུ་ཤ་བཏོག་ནི་གི་ལས་རིམ་དེ་བརྒྱ་ཆ་ལས་100གྲུབ་ཚུགས་ནུག། སྒོ་ནོར་ལས་ཁུངས་ཀྱིས་བདེ་སྲུང་དང་ཆ་མཉམ་འབྲེལ་འབད་དེ་སྦེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་དེ་གཞེས་ཧིང་སྤྱི་ཟླ་8པའི་ནང་ལས་འགོ་བཙུགས་ཡོདཔ་ཨིན། དེ་ཡང་རོ་ཁྱི་གིས་སོ་བཏབ་མི་དེ་མར་ཕབ་འབད་ནི་དང་སྤྱི་ལོ་2030གི་ནང་འཁོད་མཆོད་གནས་ལུ་བརྟེན་མི་ལུ་ཤི་རྐྱེན་བྱུང་མི་དེ་རྩ་མེད་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་ཁ་ལུ་ཏེ་ཚོད་བསྲེ་བཙོང་མི་ཚུ་གིས་མགྱོགས་པ་ར་ཏེ་ཚོད་བསྲེ་ཁྲོམ་ཡུན་བདེ་བདེ་ཅིག་ཐོབ་ནི་ཨིན་པས། ཏེ་ཐོག་གསུམ་འབད་མི་གི་ཚོད་བསྲེ་ཁྲོམ་དེ་གྲུབ་རན་དོ་ཡོད་རུང་ཞག་དུས་ཁ་ལས་ཟླཝ་དག་པ་ཅིག་གིས་ཕྱིས་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་ཚར་ཏེ་ཡོདཔ་ད་ཏེ་མ་གཞི་ཚོད་བསྲེ་ཁྲོམ་དེ་ཏེ་ད་རེས་ཀྱི་ཟླཝ་ཕྱེད་ལས་གྲུབ་ཚར་དགོཔ་ཨིན་མས། ཚོད་བསྲེ་ཁྲོམ་འདི་ཡང་ཚོང་རྐྱབ་མི་ཚུ་ལུ་ཁོང་རའི་ཐོན་སྐྱེད་ཚུ་བཙོང་ནིའི་དོན་ལས་གཏན་འཇགས་ཀྱི་ས་གོ་ཅིག་བྱིན་ནི་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ཁྲོམ་འདི་ད་རེས་ཟླཝ་གི་སྤྱི་ཚེས་15ལུ་གྲུབ་དགོཔ་སྦེ་བཞག་སྟེ་ཡོད་མི་གུ་ལས་བྱིན་ནི་བཟུམ་ཅིག་ཡོདཔ་ཨིན་མས། ཏེ་ཁག་འབག་འདི་དང་འཁྲིལ་བ་ཅིན་རྩི་ས་དང་ལྗོནམ་ལ་སོགས་པའི་རྒྱུ་ཆ་ཚུ་ལངམ་སྦེ་ཐོབ་མ་ཚུགསཔ་ལས་ལཱ་འདི་དུས་ཚོད་ཁར་འབད་མི་ཚུགས་པས་ཟེར་བཤད་ཅི། ད་རུང་ཁག་འབག་གིས་སླབ་མིའི་ནང་དུས་ཅི་ཆརཔ་ཡང་ཧ་སུ་ཅིག་སྦེ་རྐྱབ་ནི་འགོ་བཙུགས་ཡོདཔ་ལས་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཁག་འབག་གིས་འབད་བ་ཅིན་ད་རེས་གྱང་ཚུ་གུ་བྱི་རྐྱབ་ནི་དང་ཆུ་དང་མེ་ཚུ་བཙུགས་ནིའི་ལཱ་ཚུ་རྐྱངམ་ཅིག་ལུས་ཏེ་ཡོད་ཟེར་ཨིནམ་ད་དེ་ཚུ་ཟླཝ་གཅིག་དང་གཉིས་ཀྱི་ནང་འཁོད་འབད་ཚར་འོང་ཟེར་བཤད་ཅི། ད་རེས་ཁྲོམ་འདི་ཁར་ཚོད་བསྲེ་བཙོང་མི་ཚུ་ཡང་ཁོང་རའི་ཐོན་སྐྱེད་ཚུ་ཉིམ་དང་ཆརཔ་ལས་སྲུང་སྟེ་གནས་སྐབས་ཀྱི་ཚོང་ཁྱིམ་ཚུ་ནང་ལས་བཙོང་དོ་ཡོདཔ་ཨིན་མས། ཁྲོམ་འདི་ཁར་ཚོད་བསྲེ་ཚོང་རྐྱབ་མི་21ཡོདཔ་ད་ཚོང་བཙོང་ས་ལེགས་ཤོམ་ཅིག་མེདཔ་ལས་ཚོང་ལཱ་ཡང་མནོ་མནོ་སར་འགྱོ་མི་བཏུབ་དོ་ཡོདཔ་ཨིན་མས། ཚོད་བསྲེ་ཁྲོམ་འདི་མགྱོགས་པ་ར་གྲུབ་ཚུགས་པ་ཅིན་ང་བཅས་ལུ་ཕན་ཐོགས་ནི་མས། ཁོང་ཆ་ཁྱབ་ཀྱིས་ཁྲོམ་འདི་མགྱོགས་པ་ར་གྲུབ་འོང་ཟེར་སླབ་མས། དེ་འབདཝ་ད་ནམ་ཨིན་ན་མི་ཤེས་པས། ད་རེས་ཆརཔ་དང་ཉིམ་གྱིས་ཚོད་བསྲེ་ཚུ་མེདཔ་བཏང་དོ། ཁྲོམ་གསརཔ་འདི་མ་གྲུབ་པར་ཡོདཔ་ལས་ང་བཅས་ནཱ་ལུ་ཏིར་པཱལ་ཚུ་བཀབ་སྟེ་བཙོང་དགོ་པས། འདྲེ་གིས་སྦེ་ཚོད་བསྲེ་ཚུ་མེདཔ་ཐལཝ་མས། ནཱ་ལུ་ཚོད་བསྲེ་ཉོ་བར་འོང་མི་གང་མེད། སྦོ་ལོགས་ཁར་ཡོད་པའི་ཡིག་ཚང་ནང་གི་མི་ཚུ་རྐྱངམ་ཅིག་འོངམ་མས། མགྱོགས་པ་ར་ཁྲོམ་གསརཔ་ནང་སྤོ་ཚུགས་པའི་རེ་བ་ཡོད། ཚོད་བསྲེ་ཁྲོམ་གསརཔ་འདི་གྲུབ་པའི་སྒང་ལས་དེ་ཁར་ལུ་ནང་འཁོད་ཀྱི་ཚོད་བསྲེ་ཚུ་བཙོང་ནིའི་དོན་ལས་ས་གོ་ལོགས་སུ་སྦེ་འོང་ནི་ཨིན་མས། ད་རུང་ཤ་ཁང་དང་མེ་ཏོག་བཙོང་ས་དེ་ལས་ཟ་ཁང་དང་གཞན་མི་ཚུ་འོང་ནི་ཨིན་མས། དངུལ་ཀྲམ་ས་ཡ་65གནས་པའི་ལས་འགུལ་འདི་གཞེས་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་ཏེ་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཚུ་གིས་ལྗིད་ཚད་འཇལ་ནི་གི་འཕྲུལ་ཐེབས་ཅིག་བཙུགས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་དགེ་ལེགས་ཕུག་གི་རྡོ་ཕབ་ལེན་འབད་ས་གི་ས་གོ་ནང་ལྗིད་ཚད་འཇལ་ནི་གི་འཕྲུལ་ཆས་གཅིག་ལས་བརྒལ་མེད་མི་འདི་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ཁོང་གི་ཏེ་ཚོང་གུ་ལུ་ཐོ་ཕོགཔ་མས་ཟེར་ཨིན་པས། ད་རེས་ཡོད་པའི་ལྗིད་ཚད་འཇལ་ནི་གི་འཕྲུལ་ཆས་འདི་ཡང་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྤྱི་ལོ་2021ལུ་དགེ་ལེགས་ཕུག་ལུ་ཡོད་པའི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ལུང་ཕྱོགས་ཡིག་ཚང་གིས་བཙུགས་ནུག། ཏེ་ལུང་ཕྱོགས་ཡིག་ཚང་ནང་ལས་འཛིན་སྐྱོང་པ་ངོ་ཚབ་དང་འཁྲིལཝ་ད་ས་གོ་འདི་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཐེབས་བཙུགས་མི་དེ་གིས་རྡོ་དང་རྡོ་རུག་ཚུ་ཐོགས་ཆགས་ག་ནི་ཡང་མེད་པར་ཕྱིར་ཚོང་འཐབ་ནི་ནང་ཕན་ཐོགས་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ད་རེས་ཡོད་པའི་འཕྲུལ་ཆས་འདི་མེདཔ་ཐལ་བའི་སྐབས་ ཉམས་བཅོས་འབད་ནི་གི་དོན་ལས་མཁས་མཆོག་ཚུ་རྒྱ་གར་ལས་འཁྱིད་འོང་དགོ་པས་ཟེར་ཨིན་མས། ཕོརཊ་ཧོལ་ཌརསི་ཨེགསི་པོརཊ་འདི་ཚུ་མ་པ་ངེ་མ་དང་ཕྱདཔ་ད་འདི་ཨ་ཙི་ཅིག་གནམ་མེད་ས་མེད་ཅིག་འགྱོ་ནི་མེད་ལགས། ཏེ་ཨིན་དེ་འབད་རུང་ཨ་ཙི་རེ་སྦེ་ཏེ་ཉིནམ་རེ་ནང་ལུ་མི་ནི་མམ་སྦེ་ཞུ་བ་ཅིན་འདི་ 8, 9, 10 དེ་ཅིག་ཝེ་ཀལ་འགྱོ་མི་ཟེར་ཨིན་ལགས། ཏེ་ཨིན་དེ་འབད་རུང་ཏེ་ཏེ་རེ་ཁ་ཏེ་ང་བཅས་ར་གི་ཝེ་བྲིཇ་འདི་ལགས་ཨ་ཙི་མེདཔ་ཐལ་སྦེ་འབདཝ་ད་ལུ་བྲེཀ་ཌའུན་ནང་ལུ་ཏེ་ཨེགསི་པོརཊ་འདི་འགྱོ་ར་མི་ཚུགས་པས་ལགས། སོ་ཨ་ནི་འབད་ནི་དེ་གིས་གཅིག་འདི་མ་པ་ཨེ་ཌི་ཤ་ནཱལ་སོ་སོ་སྦེ་ཐེབས་ཅིག་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་ལུ་ཅིག་གཞི་བཙུགས་འབད་དེ་ཡོད་ལགས། དེ་རུང་འབྲུག་ཚོང་འབྲེལ་བཟོ་གྲྭ་ཁ་ཐུག་ལས་སྦེ་གཞི་བཙུགས་འབད་དེ་གི། ཏེ་འདི་ནང་ལུ་ད་ལྟོ་གི་གནས་སྟངས་ནང་ལུ་ག་རི་འགྱོ་ཐངས་འདི་བལྟ་འབདཝ་ད་ཞུ་བ་ཅིན་ཏེ་འབྲུག་ཚོང་འབྲེལ་བཟོ་གྲྭ་ཁ་ཐུག་ལས་ཏེ་ཚོང་པ་ཡོངས་ལུ་ཏེ་རྒྱབ་སྐྱོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་ཡོདཔ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་གི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ལྗིད་ཚད་འཇལ་ནི་གི་འཕྲུལ་ཆས་རྙིངམ་འདི་སྒེར་གྱི་ལས་སྡེ་ཅིག་ལུ་ས་ཆ་གླར་སྤྱོད་ཁར་བྱིན་ནི་གི་འཆར་གཞི་ཡོད་མི་ལུ་བརྟེན་ཏེ་ཨིན་མས། ཏེ་ཁྲོམ་སྡེ་གིས་བཀོད་མི་ནང་སྒེར་གྱི་ལས་སྡེ་ཅིག་གིས་འཕྲུལ་ཆས་ཐེབས་བཙུགས་ནི་གི་དོན་ལས་ས་ཆ་གླར་སྤྱོད་ཁར་བྱིན་དགོ་པའི་སྐོར་ལས་ཞུ་བ་འབད་དེ་ཡོདཔ་ཨིན་མས། དེ་གིས་སྦེ་ཁྲོམ་སྡེ་གིས་ཞུ་ཡིག་འདི་རྒྱལ་ཡོངས་ས་ཆ་ལྷན་ཚོགས་ལུ་ཕུལ་ཏེ་ཡོདཔ་ཨིན་མས། ད་ཨ་ནི་ཝེ་བྲིཇ་འདི་ཏེ་འདི་ནང་ར་ཏེ་ང་བཅས་སྒེར་སྡེ་ལུ་ཡང་ཏེ་གོ་སྐབས་ཅིག་འདི་ནང་ར་བྱིན་འབད་བ་ཅིན་ཏེ་སྟབས་བདེ་ཏོག་ཏོ་འགྱོ་ནི་གོ་སྐབས་ཅིག་འདུག་པ་ལགས། ཏེ་ད་རེས་གཙོ་བོ་གཙོ་བོ་ར་ས་འདི་ཏེ་གླ་ཁར་བྱིན་དགོཔ་འདི་ཁག་ཆེ་ལགས། ས་འདི་ཏེ་ང་བཅས་གཞུང་གི་ས་སྦེ་འབདཝ་ད་ལུ་ཏེ་ང་བཅས་ཧོང་ཏོ་ལས་འདི་ཡར་ས་ཆ་ལྷན་ཚོགས་ལུ་ཏེ་ཞུ་བ་ཅིག་ཕུལ་ཏེ་ཨིན་ལགས། ཏེ་ས་འདི་མགྱོགས་པ་ར་ཏེ་ཡར་ལས་བཏུབ་ཟེར་ཏེ་གནས་ཚུལ་ལྷོདཔ་ཅིག་ཏེ་ང་བཅས་ཧོང་ཏོ་ལས་འདི་སྒེར་སྡེ་ལུ་ཏེ་ཁོང་ལུ་ཕུལ་ཆོག་ཆོག་ཨིན། ཏེ་གསར་སྤང་དང་དགེ་ལེགས་ཕུག་གི་གཞུང་ལམ་ཁར་ཡོད་པའི་ལྗིད་ཚད་འཇལ་ནི་གི་འཕྲུལ་ཆས་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེའི་སྐྱེལ་འདྲེན་མ་དངུལ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་200་བཏང་སྟེ་གཞི་བཙུགས་འབད་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཧེ་མའི་ཟླཝ་ནང་ལུ་ཕུན་ཚོགས་གླིང་ལུ་ཏེ་ཆུ་རུད་དང་ས་རུད་ཐོན་མི་དེ་གིས་དངུལ་ཀྲམ་ས་ཡ་41་ལྷགཔ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་པས། ཏེ་དེ་ཡང་རྐྱེན་ངན་དབྱེ་ཞིབ་སྡེ་ཚན་གྱིས་བསྡུ་ཡོད་མི་སྙན་ཞུ་དང་འཁྲིལ་ཏེ་ཨིན་པས། ཏེ་རྒྱུ་དངོས་ཚུ་མེདཔ་བཏང་མི་གིས་མ་དོ་བར་དངུལ་ཀྲམ་འབུམ་གཉིས་ལྷགཔ་ཅིག་རྒུད་སྐྱབས་ཀྱི་ལཱ་གི་དོན་ལུ་འགྲོ་སོང་བཏང་ནུག། ཏེ་ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་པའི་ཤུལ་ལུ་ཧེ་མའི་ཟླཝ་གི་སྤྱི་ཚེས་13་གྱི་ཚེ་ས་རུད་དང་ཆུ་རུད་ཚུ་ཐོན་ཡོད་པའི་ཁར་འཁོར་ལམ་ཚུ་ཡང་བསུབས་ཏེ་ཡོདཔ་ཨིན། ཆུ་རུད་དེ་གིས་ཕུན་ཚོགས་གླིང་ཁྲོམ་སྡེ་ནང་ར་དངུལ་ཀྲམ་ས་ཡ་41་དང་འབུམ་ལྔ་མ་ལངམ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་མས། ཏེ་སྤྱི་ཟླ་བདུན་པའི་སྤྱི་ཚེས་13་གྱི་ཚེ་ཐོན་མི་ཆུ་རུད་དེ་གིས་དངུལ་ཀྲམ་ས་ཡ་25་ལྷགཔ་ཅིག་གནས་པའི་ཆུ་བྱ་དང་ཁྲོམ་སྡེའི་ས་མཚམས་ཀྱི་རྩིགཔ་ཚུ་མེདཔ་བཏང་ནུག། དེ་ལས་དངུལ་ཀྲམ་ས་ཡ་5་དེ་ཅིག་གནས་པའི་སྒེར་གྱི་རྒྱུ་དངོས་ཚུ་ཡང་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་1་གནས་པའི་ཆུ་བཀྲམ་སྤེལ་དང་དངུལ་ཀྲམ་འབུམ་གཅིག་གནས་པའི་ཁྲོམ་གྱི་གློག་མེ་ཚུ་ཡང་མེདཔ་བཏང་ནུག། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ས་གོ་ནང་ཆུ་རུད་སྦོམ་སྦེ་ཐོན་ཡོདཔ་ད་དེ་ཁར་ལུ་དངུལ་ཀྲམ་ས་ཡ་10་ཐམ་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་མས། མི་ཚུ་གིས་ལོ་ཨ་རྟག་ར་ཏུར་ས་གི་ས་གནས་ནང་དེ་བཟུམ་མའི་རྐྱེན་ངན་ཚུ་བྱུང་ཡི་ཟེར་ཨིན་མས། ཁྲོམ་སྡེ་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་རྐྱེན་ངན་ཚུ་བཀག་ནི་གི་དོན་ལས་རོང་ཆུ་ཚུ་འབབ་སའི་ས་ཁ་མཐོ་ས་ལས་ར་ཉེན་ཁ་མར་ཕབ་ཀྱི་ལཱ་ཚུ་འབད་དགོཔ་འདུག་ཟེར་བཤད་ཅི། How much already is taken care. Now this time we didn't have much. རྐྱེན་ངན་ཚུ་བཀག་ནིའི་དོན་ལས་ང་བཅས་ཀྱིས་ཐབས་ཤེས་ཚུ་བཏོན་དགོཔ་འདུག། ཨ་མོ་ཆུ་གི་ཐད་ལུ་བདག་འཛིན་འབད་དོ་ཡོད་རུང་གྲོང་གསེབ་ས་གནས་ཚུ་ནང་ལས་ཨ་མོ་ཆུ་ནང་འབབ་མི་རོང་ཆུ་གཞན་མི་ཚུ་གིས་སྐྱེལ་ས་སྐྱེལཝ་མས། དེ་ཚུ་ཡང་ཆུའི་ཀ་ལས་ར་ཉེན་ཁ་མར་ཕབ་ཀྱི་ལཱ་ཚུ་འབད་དེ་བལྟ་དགོ་པས། If everything freely done in the above, I think, area. ཁྲོམ་དཔོན་གྱིས་སླབ་མི་ནང་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་ཁྱིམ་གྱི་ཇོ་བདག་ཚུ་གིས་ཡང་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་ཁྲོམ་སྡེ་གོང་འཕེལ་གྱི་ལཱ་ཚུ་ཆ་མཉམ་ར་གཞུང་གིས་གནང་མི་ལོ་ལྟར་འཆར་དངུལ་གུ་བརྟེན་དོ་ཡོདཔ་ལས་ད་རེས་ཉེན་ཁ་མར་ཕབ་ཀྱི་ལཱ་ཚུ་འབད་ཚུགས་ཚུགས་ར་འདྲཝ་ཅིག་མེདཔ་ཨིན་མས། དེ་གུ་འགོ་དཔོན་ཚུ་དང་འཁྲིལ་བ་ཅིན་ས་ཆ་གྱངས་གུ་ལུ་དེ་བཟུམ་མའི་ལཱ་འབད་ནི་དེ་ཟད་འགྲོ་ལེ་ཤ་གནསཔ་ཨིན་ཟེར་བཤད་ཅི། ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཆུ་རུད་ཀྱིས་མེདཔ་བཏང་ཡོད་པའི་ས་གོ་ཚུ་ལོག་བཟོ་ནིའི་མ་དངུལ་གྱི་སྐོར་ལས་ཚ་གྱང་ལངས་ཏེ་ཡོད་ཟེར་ཨིན་མས། ཏེ་དབྱེ་ཞིབ་སྙན་ཞུ་དང་འཁྲིལཝ་ད་ཆུ་རུད་ཀྱི་སྐབས་རྒུད་སྐྱབས་དང་མི་ཚུ་ལུ་སྡོད་གནས་བྱིན་ནིའི་དོན་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་30་ལྷགཔ་ཅིག་འགྲོ་སོང་བཏང་ཡོདཔ་ད་ལམ་བསུབས་ཏེ་ཡོད་མི་ཚུ་སེལ་ནི་དང་ཆུ་ཁ་བསྒྱུར་བཏང་ནིའི་དོན་ལས་འཕྲུལ་ཆས་ཚུ་གླ་ཁར་ལེན་ནི་ནང་དངུལ་ཀྲམ་འབུམ་གཅིག་དང་སྟོང་ཕྲག་གསུམ་དེ་ཅིག་འགྲོ་སོང་བཏང་ཡོདཔ་ཨིན་མས། ཧེ་མའི་ཟླཝ་ནང་ཁྲོམ་གྱི་སྦོ་ལོགས་ཁར་ཡོད་པའི་རོང་ཆུ་དེ་བྲལ་ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ སྒྲིང་ཁྱིམ་ཁང་ཚན་10དང་སྒེར་གྱི་ཁྱིམ་ལྔ་གི་འོག་ཐོག་ལུ་ཆུ་འཛུལ་ཡོདཔ་ཨིན་མས། དེ་བཟུམ་སྦེ་ཀར་པོ་རེ་ཊར་ལུ་ཡང་ས་རུད་དང་ཆུ་རུད་ཚུ་ཐོན་ཏེ་ས་གནས་ལེ་ཤ་ཅིག་ནང་ལམ་བསུབས་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། རྩི་རང་ལུ་རྩེད་རིགས་ལུ་དགའ་ཚོར་ཡོད་མི་ཚུ་ཏེ་དམ་ཕུ་ཁྲོམ་ཁ་ལུ་རྩེད་རིགས་ཁང་ལེགས་ཤོམ་ཅིག་རྐྱབ་པའི་བསྒང་ཡོད་མི་དེ་གྲུབ་ནི་ལུ་ཏེ་སྒུག་སྟེ་ར་ཡོདཔ་ཨིན་པས། ཏེ་ཐོག་གཅིག་འབད་མི་གི་རྩེད་རིགས་ཁང་དེ་ལོ་ཕྱེད་དང་བཞི་དེ་ཅིག་གི་ཧེ་མ་ལས་རྐྱབ་ནི་འགོ་བཙུགས་ཏེ་ཡོད་རུང་ད་ལྟོ་ཡང་ཏེ་གྲུབ་མ་ཚུགས་པར་ད་རེས་ལཱ་ཚུ་བཀག་བཞག་སྟེ་ཡོདཔ་ཨིན་པས། ཏེ་ཁག་འབག་གི་ལཱ་དེ་ཆ་མེད་བཏང་བའི་གི་ཤུལ་ལུ་ཁག་འབག་དེ་གི་གནད་དོན་དེ་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་གི་ནང་ལུ་བསྐྱལ་ཡོདཔ་ཨིན་པས། ཐོག་གཅིག་འབད་མི་རྩེད་རིགས་ཁང་རྐྱབ་ནིའི་ལཱ་ཚུ་ཡང་སྤྱི་ལོ་2021གི་སྤྱི་ཟླ་2པའི་ནང་ལས་འགོ་བཙུགས་ཏེ་གཞེས་ཧིང་སྤྱི་ཟླ་5པའི་ནང་གྲུབ་དགོཔ་སྦེ་ཨིན་མས། ཨིན་རུང་ནད་ཡམས་ཀྱི་བྱེཝ་ལས་བརྟེན་ཁག་འབག་གི་ཞག་དུས་དེ་ན་ཧིང་སྤྱི་ཟླ་དང་པ་ཚུན་ཚོད་ཕར་འཕུལ་རྐྱབ་བྱིན་ནུག། ད་རུང་ཁག་འབག་དེ་ལུ་ཞག་དུས་ཟླཝ་8ཐེབས་བྱིན་ཡོད་རུང་ལས་འགུལ་དེ་ད་ལྟོ་ཡང་མཇུག་བསྡུ་མ་ཚུགས་པས། ཏེ་ཁག་འབག་དེ་གིས་ཟླཝ་དག་པ་ཅིག་གི་རིང་ཉིན་ལྟར་བཞིན་གྱི་ཉེས་ཆད་ཚུ་བཏབ་སྟེ་ལཱ་འབད་ནུག། དེ་ལས་ཁག་འབག་དེ་གིས་རྫོང་ཁག་བདག་སྐྱོང་ལུ་ཉེས་ཆད་ཚུ་དགོངས་ཡངས་གནང་ཟེར་ཞུ་བ་ཕུལ་ཡོད་རུང་ཁག་འབག་དེ་ལུ་ཞག་དུས་ཚར་ལེ་ཤ་ར་ཕར་འཕུལ་རྐྱབ་བྱིན་ཡོདཔ་ལས་ཞུ་བ་དེ་ལུ་ངོས་ལེན་གནང་མ་བཏུབ་པས། ཁག་འབག་དེ་གིས་ང་བཅས་རྒྱང་བསྒྲགས་ལུ་རིག་རྩལ་ཡོད་པའི་ཕྱིའི་ལས་མི་ཚུ་གླ་ཁར་ལེན་ནི་དང་བཟོ་སྐྲུན་གྱི་ཅ་ཆས་ཚུ་ནང་འདྲེན་འཐབ་ནི་ནང་ལཱ་ཁག་བཏང་ཡོདཔ་ལས་ལཱ་ཚུ་ཕྱི་སོ་ཡི་ཟེར་ཨིན་མས། ཏེ་སྤྱི་ཟླ་དང་པ་ཚུན་ཚོད་ལཱ་བརྒྱ་ཆ་80དེ་ཅིག་འབད་ཚར་ཏེ་ཡོདཔ་ཨིན་མས། རྩི་རང་གི་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབག་དེ་དུས་ཅི་སྤྱི་ཟླ་2པའི་ནང་ཆ་མེད་བཏང་ནུག། ཁག་འབག་དེ་གིས་དངུལ་ཀྲམ་ས་ཡ་2ལྷགཔ་ཅིག་ལོག་བཏབ་དགོཔ་སྦེ་ཨིན་མས། ཨིན་རུང་གྲོས་ཆོད་དེ་ལུ་ཁོ་གིས་མ་བཏུབ་པར་ཁག་འབག་དེ་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་བསྐྱལ་ཡོདཔ་ད་ད་རེས་རྩ་ཕན་གཉིས་ཆ་ར་འགོ་ཐོག་གཉེན་ཚན་གྱི་དོན་ལུ་སྒུག་པའི་བསྒང་ཨིན་མས། དེ་དང་གཅིག་ཁར་རྩི་རང་ལུ་རྩེད་རིགས་ལུ་དགའ་ཚོར་ཡོད་མི་ཚུ་རྩེད་རིགས་ཁང་དེ་མགྱོགས་པ་ར་གྲུབ་དོ་འོང་ཟེར་རེ་བ་བསྐྱེད་དེ་འདུག། ཉིནམ་ལས་ཟེར་རུང་ཡང་ཏེ་ཆརཔ་རྐྱབ་རུང་ཏེ་ཨིན་ཌོར་གེམ་ནི་འབད་བ་ཅིན་ཏེ་རྩེ་ཚུགས་ནི་མས་ཟེར་ཞུ་ནི། ནཱ་འདི་འབད་བ་ཅིན་ཏེ་ཉིམ་ཤར་དོ་ལས་རྩེ་མི་ཚུགས་པས། ཏེ་ཆརཔ་རྐྱབ་རུང་རྩེ་མི་ཚུགས་ཟེར་ཞུ་ནི། ནཱ་ལུ་ཨ་ནི་སི་ཊུ་ཌེནཊ་འདི་ཚུ་ཨ་ནི་12འདི་གེ་རེ་ཇུ་ཨེཊ་ཚར་སྦེ་མཇུག་བསྡུ་མི་འདི་ཚུ་ག་ཏེ་ཡང་མི་ཐོབ་པས། ལཱ་གཡོག་འདི་ཚུ་ག་ཏེ་ཡང་མ་ཐོབ་པར་ཁོང་ཚུ་གི་ཨ་ནི་ཊེ་ལེནཊ་ཡོདཔ་ཡང་མེདཔ་ཐལ་མས། རྩེད་རིགས་ཁང་འདི་གྲུབ་པའི་སྒང་ལས་འདི་ནང་ལུ་ཝོ་ལི་བོལ་དང་བཱསི་ཀེཊ་བོལ་དེ་ལས་བེཌ་མིན་ཊོན་དང་ཊེ་བཱལ་ཊེ་ནིས་རྩེད་ས་ཚུ་འོང་ནི་ཨིན་མས། ད་རུང་འདི་ཁར་ལུ་བཟོ་བཀོད་མཇལ་ས་དང་ཀ་ར་ཏེ་རྩེད་མི་ཚུ་གི་དོན་ལུ་ཡང་ས་གོ་ཚུ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ཇ་པཱན་གྱི་ཏེ་ལྷོ་ཕྱོགས་ཁ་ཐུག་ལུ་རླུང་འཚུབ་ཅིག་འཕུ་སྟེ་སྦེ་ཏེ་ཆརཔ་རྐྱབ་མི་ལུ་བརྟེན་ཏེ་སྦེ་ཉུང་ཤོས་ར་མི་གཉིས་དེ་ཅིག་ལུ་ཤི་རྐྱེན་དང་གཞན་མི་60དེ་ཅིག་ནདཔ་བཏོན་དཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་རླུང་འཚུབ་དེ་གིས་ཏེ་སྡོད་ཁྱིམ་འབུམ་ཕྱེད་དང་གཉིས་དེ་ཅིག་ནང་ལུ་ཏེ་གློག་མེ་ཡང་མེདཔ་སྦེ་བཟོ་ད་ནུག་ཟེར་ཨིན་མས། ཊའི་ཕུན་ཁ་ནུན་ཟེར་མི་རླུང་འཚུབ་འདི་གིས་ཇ་པཱན་གྱི་ཨོ་ཀི་ན་ཝ་རྫོང་སྡེ་ནང་གནོད་སྐྱོན་རྐྱབ་དོ་ཡོདཔ་ད་དེ་ཡང་རླུང་འཚུབ་སོ་སོ་ཅིག་གིས་རྒྱ་ནག་དང་ཕི་ལི་པིནས་ལུ་མི་བཅུ་ཕྲག་ལས་བཅད་དེ་ཤི་རྐྱེན་དང་ནདཔ་བཏོན་པའི་ཤུལ་ལས་ཨིན་མས། རླུང་འཚུབ་འདི་གི་རླུང་མ་གི་ཤུགས་ཚད་དུས་ཡུན་ཆུ་ཚོད་རེ་ནང་མའིལ་103དེ་རེ་འཕུ་དོ་ཡོདཔ་ཨིན་མས། ཇ་པཱན་གྱི་བརྡ་བརྒྱུད་ལས་ཁང་NHK དང་འཁྲིལཝ་ད་རླུང་འཚུབ་ལུ་བརྟེན་ཤི་རྐྱེན་བྱུང་མི་གཉིསཔོ་འདི་ཡང་སྐྱེས་ལོ་90ལང་མི་ཕོ་རྒས་ཅིག་ཁོ་རའི་སྣུམ་འཁོར་བཞག་ས་འདི་རམ་འོང་པའི་སྐབས་འོག་ལུ་ཚུད་ཡོདཔ་ད་གཞན་མི་འདི་སྐྱེས་ལོ་89ལང་མི་ཨམ་སྲུ་ཅིག་མོ་རའི་ཁྱིམ་འདི་མེ་གིས་འཚིག་ཡོདཔ་ཨིན་མས། ཏེ་ཇ་པཱན་གྱི་གནམ་གཤིས་ལས་སྡེ་གིས་ད་རེས་ཇ་པཱན་གྱི་ས་གནས་ལེ་ཤ་ཅིག་ནང་ར་གནམ་གཤིས་ཀྱི་ཉེན་བརྡ་ཚུ་འབད་དེ་ཡོདཔ་ཨིན་མས། དེ་ལས་ཨོ་ཀི་ན་ཝ་ལུ་གནམ་གྲུ་དང་མི་མང་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཆ་མེད་བཏང་ཡོདཔ་ཨིན་མས། རྫོང་སྡེ་འདི་ནང་སྡོད་ཁྱིམ་འབུམ་དྲུག་དེ་ཅིག་ཡོད་ས་ལས་ད་སོ་དྲོ་པ་ཚུན་ཚོད་ཀྱི་སྙན་ཞུ་དང་འཁྲིལཝ་ད་སྡོད་ཁྱིམ་འབུམ་ཕྱེད་དང་གཉིས་དེ་ཅིག་ནང་གློག་མེ་མེདཔ་སྦེ་སྙན་ཞུ་འབད་ནུག། གཟའ་པ་སངས་ཀྱི་ཚེ་ཊའི་ཕུན་ཁ་ནུན་འདི་གིས་ཏའི་ཝན་གྱི་བྱང་ཕྱོགས་ས་གནས་ཚུ་ནང་སློབ་གྲྭ་དང་ཚོང་ཁང་ཚུ་སྒོ་བསྡམ་དགོཔ་ཐོན་ཡོདཔ་མ་ཚད་རྒྱལ་སྤྱིའི་གནམ་གྲུ་40དེ་ཅིག་ཡང་ཆ་མེད་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་གཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་ལུ་ལྷ་ཁང་དགོན་སྡེ་གསུམ་གྱི་བླམ་གསརཔ་ཚུ་བསྐོ་བཞག་གནང་ཡི། རྒྱལ་ཁབ་ནང་འཁོད་ལས་ཐོན་མི་སྤྱང་ཁྱི་གི་རིགས་འདི་ཉམས་གསོ་འབད་ནི་གི་དོན་ལུ་སྤྱང་ཁྱི་ཉམས་གསོ་ལྟེ་བ་ཅིག་ཐིམ་ཕུག་ཡུལ་སྲོལ་སྤང་ལུ་སྒོ་ཕྱེ་ཡོདཔ་ཨིན། ཐོན་མི་ཟླཝ་ནང་ལུ་ཕུན་ཚོགས་གླིང་ལུ་ས་རུད་དང་ཆུ་རུད་ཐོན་མི་དེ་གིས་ཏེ་དངུལ་ཀྲམ་ས་ཡ་41ལྷགཔ་ཅིག་གནས་པའི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་ལྷོ་ཁ་ཐུག་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་གནངས་ཚེ་དང་གཞེས་ཚེ་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉིན་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་དུག་བརྡབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་19ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་བང་རྫས་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་གཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱུན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་མོན་སུན་བམ་པར་2023གྱི་གྲུབ་འབྲས་འདི་སྤྱི་ཟླ་བརྒྱད་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱུན་ཤོག་རེ་ལུ་དངུལ་ཀྲམ་300རེ་སྦེ་རྒྱུན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཨའི་ཕོན་14པྲོ་མེགསི་དང་ཨའི་པེཌ་པྲོ་དེ་ལས་ཨེ་པཱལ་ཝཱཆ་8 སི་རིསི་ཚུ་ཡོད་ཟེར་མས། བཅའ་མར་གཏོགས་ནིའི་དོན་ལུ་མོན་སུན་བམ་པར་2023བཞེས་གནང་ཟེར་ཨིནམ་ད་རྒྱལ་ཁ་ཐོབ་མི་མི་ངོམ་འདི་ལས་རིམ་གྱི་མཇུག་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་2-25 དང་05-253-0991ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་ཆེན་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་བརྒྱད་པའི་སྤྱི་ཚེས་4ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་འཕེལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལག་རྩལ་བརྒྱུད་དེ་ཕོ་འཕེལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.comནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། ལགས་སོ། ད་ཅི་འཕྲོ་མཐུད་བདུན་གྱི་གནས་ཚུལ་གྱི་ཤུལ་ལས་ལས་རིམ་འཕྲོ་མནེམ་འདི་གི་སྦེ་ར་ད་ལྟོ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་ཅི་མ་གཞི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་ཕུལ་དང་ངོ་སྤྲོད་ཚུ་གསལ་ཏོག་ཏོ་སྦེ་ཞུ་ཡི། ཨིན་རུང་ད་ལྟོ་ལས་རིམ་གསརཔ་གཟིགས་ཏེ་ཡོད་མི་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་འཐུས་མི་ཨམ་སྲུ་གཅིག་བ་གིས་བཙག་འཐུ་མ་གྲུབ་ཟེར་ང་ར་གིས་ནཱ་ལས་ཞུ་ཅི་ར་ཏེ་ག་ར་གིས་ཧ་གོ་ཟེར་ཞུ་ནི། ཏེ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཨིན་ཟེར་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ཅི་གི་ཨིནམ་འདྲཝ་ཅིག་འབད་བ་ཅིན་དང་པ་ཅིག་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་ཏེ་ཨམ་སྲུ་གི་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་ཚུ་ཞུ་ཡི་ཟེར་ལགས། གཉིས་པ་ཅིག་ནཱ་གི་ཁས་བླངས་འདི་ཚུ་གྲུབ་ཚུགསཔ་དང་མ་ཚུགསཔ་གུ་གྲོས་བསྡུར་འབད་དེ་གི་སྦེ་ལུས་སོ་ཟེར། ད་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་འབདཝ་ད་རྫོང་ཁག་ཅིག་གི་སྟབས་བདེཝ་དང་མ་བདེཝ་འདི་ཚུ་ག་ར་ཐུགས་ཁར་བསྣམས་ཏེ་གི་སྦེ་ཕྱག་ལཱ་གནང་དགོ་པས་ལགས། ད་གཞལམ་སྒང་རྫོང་ཁག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་སྦོམ་ཤོས་ཅིག་དབུལ་ཕོངས་ཀྱི་ཚད་གཞི་འདི་མཐོ་ཤོས་སྦེ་ཐོན་ཏེ་གི་སྦེ་འདུག་ཟེར་ལགས། 2022ཀྱི་སྙན་ཞུ་དང་འཁྲིལ་འབད་བ་ཅིན་བརྒྱ་ཆ་41.4དེ་ཅིག་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་ལོ་རྒྱུས་སྦེ་ཐོན། དེ་གི་ནང་དོན་ནི་ལས་དབུལ་ཕོངས་ཀྱི་དཀའ་ངལ་ནང་ལས་འོང་འབབ་ཀྱི་དཀའ་ངལ་གནམ་མེད་ས་མེད་ཡོད་པའི་གི་སྙན་ཞུ་སྦེ་ཐོན་འབདཝ་ད་དེ་ཐུགས་ཚ་གྱང་བཞེས་དགོ་པའི་གི་དུང་ཁ་ཅིག་ཨིན་པས་ཟེར། ཨ་ནི་འབདཝ་ད་ཐུགས་ཚ་གྱང་བཞེས་པ་གིས་མི་བཏུབ་པས་ལགས། མི་སེར་གྱི་འཐུས་མི་ཅིག་འབདཝ་ད་ཚ་གྱང་འདི་ཚུ་མི་སེར་གྱི་ཚ་གྱང་དང་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་ཅིག་སྒྲིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས་ལགས། དྲི་བ་དེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་གཞལམ་སྒང་རྫོང་ཁག་འདི་ད་དབུལ་ཕོངས་ཀྱི་དཀའ་ངལ་ མཐོ་དྲགས་ཅིག་ཡོདཔ་ཨིནམ་ད་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ཡང་ད་རྒྱལ་ཡོངས་ཚོགས་སྡེ་གི་གཞལམ་སྒང་རྫོང་ཁག་གི་འཐུས་མི་སྦེ་བཙག་འཐུ་གྲུབ་ཚར་ཞིནམ་ལས་དེ་མ་གྲུབ་པའི་གི་ཧེ་མ་ར་བསྐུལ་བསྒྲགས་ནང་འགྱོ་སྟེ་བཙག་འཐུ་ནང་ཐོན་ནི་ཟེར་བཅའ་མར་གཏོགས་ནི་ཟེར་མནོ་བསམ་བཏང་མི་གི་ཉིནམ་ལས་འགོ་བཙུགས་ཏེ་ད་དབུལ་ཕོངས་ཀྱི་དཀའ་ངལ་འདི་ད་རྒྱལ་ཡོངས་ཚོགས་སྡེ་གི་འཐུས་མི་འབད་ཞིནམ་ལས་ད་ང་གིས་ག་དེ་སྦེ་སེལ་ཚུགས་ག་སྨོ་ཟེར་ང་གིས་རྒྱབ་སྐྱོར་ཅིག་ག་དེ་སྦེ་འབད་ཚུགས་ག་སྨོ་ཟེར་ཏེ་མནོ་བསམ་འདི་འདི་ཧེ་མ་ལས་ར་སྡོད་ཡི་ཟེར་ད་ལྟོ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་འདི་ད་འདི་ཁོང་གིས་ག་ཅི་ཧོན་ཏོ་ལས་སྦེ་གཞི་བཞག་སྟེ་ཏེ་ཨེ་ན་ལི་སིས་འདི་གནང་ནུག་གོ་ཟེར་བ་ཅིན་ང་བཅས་རའི་གི་ཨིན་ཀམ་གྱི་ཐོག་ལས་ཨིན་པས། ནཱ་གིས་གསུངས་དོ་བཟུམ་སྦེ་ལགས། ཏེ་ཨ་ནི་འདི་ད་ང་བཅས་ཀྱི་ད་གཞལམ་སྒང་རྫོང་ཁག་ལུ་ག་ཅི་སྦེ་ད་དམིགས་ཡུལ་སྨོ་ལགས། ཨ་ནི་གིས་སྦེ་ག་ཅི་སྦེ་དབུལ་ཕོངས་ཀྱི་དཀའ་ངལ་མཐོ་དྲགས་སྦེ་བྱུང་ཡི་གོ་ཟེར་ད་ང་གིས་ད་ཅི་ད་ང་གིས་ད་རི་སརཆ་དང་དེ་ལས་ཨ་ནི་བཟུམ་སྦེ་ལེགས་ཤོམ་སྦེ་འདི་ང་ཕྲང་སྟེ་ར་ཞུ་དགོ། ད་ལྟོ་འབད་ནི་གི་དུས་ཚོད་མ་ཐོབ་ཟེར་ཞུ་ནི་སྦེ་ཨིན་ལགས། ང་གིས་ནཱ་ལས་མར་ཞུ་མི་འདི་ང་ར་རང་རྐྱང་གི་བསམ་འཆར་དེ་ལས་ད་ཅི་ང་བསྐུལ་བསྒྲགས་ནང་ལས་ཕར་འགྱོ་ངོ་སྤྲོད་ལྟ་སྐོར་ནང་ལས་ཕར་འགྱོ་འབདཝ་ད་ཏེ་ང་ར་གི་མིག་ཏོ་གིས་མཐོང་ལག་པ་གིས་ཟིན་རྐངམ་གིས་ཕར་ལྷོདཔ་ད་ཏེ་ཉམས་མྱོང་གི་ཐོག་ཁ་ལས་སྦེ་ང་གིས་ད་ལྟོ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། དམ་ཅིག་ང་བཅས་ཀྱི་ད་དབུལ་ཕོངས་ཀྱི་དཀའ་ངལ་གཞལམ་སྒང་རྫོང་ཁག་ལུ་ཨ་ནི་སྦེ་འགྱོ་མི་འདི་ཐོན་མི་འདི་ད་ཅི་ང་བཅས་ར་གི་གཞལམ་སྒང་རྫོང་ཁག་གི་ཆབ་སྲིད་ལས་བརྟེན་ཏེ་ལོ་ཀེ་ཤཱན་སྨོ་ལགས། ཨ་ནི་ལས་བརྟེན་ཏེ་མེན་ག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ར་གི་ས་མར་ད་གནམ་བྱཱར་ཨིན་པས། གནམ་བྱཱར་འབད་བ་ཅིན་ད་གཞལམ་སྒང་རྫོང་ཁག་འདི་ཧ་ལམ་ཅིག་ད་སོ་སོ་རྫོང་ཁག་ཚུ་ནང་ལས་ཀཊ་ཨོཕ་བཟུམ་སྦེ་ཁྲེ་ཁྲེ་སྦེ་ར་ཏེ་ཨ་ནི་སྦེ་འགྱོཝ་མས་ཟེར་ག་རི་ལམ་གྱི་སྨོ་ལགས། ཏེ་ག་རི་ལམ་མེད་པའི་སྒང་ལས་ཏེ་ང་བཅས་གཞན་ཁ་ལུ་འབྲེལ་བ་འཐབ་མི་ཚུགས་པས་ལགས། ཅིག་ཨ་ནི་གིས་ལགས། ད་གཉིས་པ་ཅིག་སོངམ་ད་ལུ་ད་ང་བཅས་གཞལམ་སྒང་རྫོང་ཁག་འདི་ད་སོ་ནམ་གྱི་ཧོན་ཏོ་ལས་གོང་འཕེལ་གཏང་དགོ་པ་ཅིན་ཏེ་ཏི་རུ་བཟོ་དགོ་པ་ཅིན་མ་དངུལ་བཟོ་དགོ་པ་ཅིན་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་འདུག་ཟེར་ལགས། ས་གི་བཅུད་ར་འབད་དེ་ར་འབད་རུང་གནམ་མེད་ས་མེད་ལེགས་ཤོམ་ཡོད་ཟེར་མི་སེར་འདི་ཚུ་གིས་ཨ་ནི་སྦེ་ད་ཅི་གསུངས་དེས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཏེ་ལཱ་ག་དེ་ཅིག་ར་འབད་དེ་ར་འབད་རུང་ར་ད་ཀེ་བ་གི་ད་ཀེ་བ་ཅིག་ཞིང་ནང་ལས་བཙུགས་ཏེ་ཏེ་ད་ཁོང་གིས་ད་ག་དེམ་ཅིག་འཕེལ་ཚད་ག་དེམ་ཅིག་ཐོན་ཏེ་ར་འབད་རུང་ར་ཊརག་ཊརག་སྦེ་ཐོན་ཏེ་ར་འབད་རུང་ར་སོང་སའི་གི་ས་གོ་ཅིག་ལེགས་ཤོམ་སྦེ་མེད་པ་ཅིན་ཏེ་ལཱ་འབད་དེ་དོན་དག་མིན་འདུག་པ་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་ད་རེས་ཀེ་བ་གི་དུས་ཚོད་ད་རེས་ཨིན་པས། ཏེ་ཨ་ནི་བཟུམ་སྦེ་ཀེ་བ་གི་དུས་ཚོད་སྒང་ལུ་ཏེ་ད་ཐོནམ་ད་ལུ་ཏེ་ག་རི་ལམ་འདི་ཆད་སོང་། ཏེ་སོང་སའི་གི་ས་གོ་འདི་མེད་པའི་སྒང་ལས་ཏེ་མི་སེར་འདི་ཚུ་ཏེ་ལཱ་འབད་རུང་དོན་དག་མིན་འདུག་ཟེར་མནོ་སྟེ་དུམ་གྲ་ཅིག་ཏེ་དཔའ་ཉམས་ཤོར་ཏེ་སྨོ་ལགས། ཏེ་ཨེན་ཀ་རེཇ་མེནཊ་ཅིག་མ་ཐོབ་པར་ལུས་མི་འདི་དེ་གིས་མེན་ག་ཟེར། ཏེ་ད་གཞལམ་སྒང་རྫོང་ཁག་འདི་ད་དབུལ་ཕོངས་ཀྱི་དཀའ་ངལ་ཅིག་སེལ་དགོ་པ་ཅིན་དམ་ཅིག་ང་བཅས་ཀྱི་ག་རི་ལམ་འདི་ཏེ་ད་བརྟན་ཏོག་ཏོ་སྦེ་ཏེ་ད་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེམ་ཅིག་སྦེ་ད་ལྟོ་གི་ག་རི་ལམ་འདི་གིས་ཏེ་ད་བཟོ་ཚར་མི་འདི་ད་རོགས་རང་བཞིན་གྱིས་སྦེ་ཏེ་ད་ས་རུད་ཆད་ཆུ་རུད་ཆད་སྦེ་དེ་ལས་མེདཔ་ཡར་སོང་པ་ཅིན་ཏེ་ད་ཐབས་ལམ་སོ་སོ་ཅིག་ཨལ་ཊར་ནེ་ཊིབ་རུཊ་ཅིག་ཏེ་མནོ་བསམ་བཏང་ནི་གི་དུས་ཚོད་གུ་རན་ཆི་ནུག་ཟེར་ལགས། ཏེ་ཨ་ནི་འབད་བ་ཅིན་ཏེ་གནམ་བྱཱར་ཨིན་དགོ་རུང་ཨིན་དགུན་ཨིན་དགོ་རུང་ཨིན་ཏེ་མི་སེར་འདི་ཚུ་གི་སོ་ནམ་གྱི་ཐོག་འདི་ཚུ་དུས་ཚོད་ནམ་ཐོན་ཏེ་ར་འབད་རུང་ར་ཏེ་རོགས་སོང་མི་སྒང་ལས་ཏེ་ཏི་རུ་ཐོབ་ད་ལུ་ར་ཏེ་ཁོང་འདི་ཚུ་ཡར་རྒྱས་གཏང་ནི་གི་གོ་སྐབས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་གཉིས་པ་ཅིག་སོངམ་ད་ལུ་ཏེ་ད་ང་བཅས་ཀྱི་ད་གཞལམ་སྒང་རྫོང་ཁག་ནང་ལུ་ད་དབུལ་ཕོངས་ཀྱི་དཀའ་ངལ་སེལ་ནི་གི་དོན་དག་ལས་ད་ང་བཅས་ཀྱི་ད་ཞབས་ཏོག་འདི་ཚུ་ཡང་ལེགས་ཤོམ་སྦེ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ང་བཅས་གཞལམ་སྒང་རྫོང་ཁག་ལུ་ཏེ་ད་རུང་རྫོང་ཁག་གཞན་མི་བཟུམ་སྦེ་ཏེ་རོགས་ན་གཞོན་འདི་ཚུ་ཏེ་གཡུས་ཁ་ལུ་སྡོད་མི་ལེ་ཤ་ར་འདུག་ཟེར་ལགས། ཏེ་དཔྱེ་འབད་བ་ཅིན་ད་རོགས་ན་གཞོན་འདི་ཚུ་སློབ་རིམ་10 12 ལ་ལུ་15 ཡང་མཐར་འཁྱོལ་སྦེ་ཏེ་རོགས་ཐིམ་ཕུག་དང་དེ་ལས་ཡར་རྒྱས་བཏང་མི་གི་རྫོང་ཁག་ཚུ་ནང་ལུ་མ་སྡོད་པར་འབད་ཞིནམ་ལས་ཁོང་ར་གི་ཕམ་འདི་ཚུ་ཆ་རོགས་འབད་སྦེ་ཕར་སྡོད་ནུག་ལགས། ཏེ་ལ་ལུ་བདེ་སྲུངཔ་སྦེ་སྨོ་ལགས། བདེ་སྲུངཔ་གི་སྦྱོང་བརྡར་གནང་དེ་ལས་འདི་ཚུ་མཐར་འཁྱོལ་སྦེ་གཡུས་ཁ་ལུ་སྡོད་ནུག། དེ་ལས་བདེ་སྲུངཔ་གི་གོ་སྐབས་ཅིག་སྦེ་ཞུ་ཡི་ལགས། ད་བདེ་སྲུངཔ་གི་གོ་སྐབས་ལེ་ཤ་ཐོན་ཏེ་ར་འབད་རུང་ར་འདི་ནང་བཅའ་མར་གཏོགས་དགོ་པས་ཟེར་ཁོང་མནོ་བསམ་བཏང་སྟེ་ར་འབད་རུང་ར་ཏེ་ཨིན་ཊར་ནེཊ་གི་ཀ་ནེག་ཊི་བི་ཊི་འདི་ལེགས་ཤོམ་མེད་པ་ལས་བརྟེན་ཏེ་གོ་སྐབས་ཨ་ནི་བཟུམ་སྦེ་ཅང་མེད་པ་ལགས། ལགས། ཅིག་འདི་བཟུམ་སྦེ་ཏེ་ང་བཅས་རའི་སོ་ནམ་ཞིང་ནང་ན་ལཱ་འབད་མི་མི་འདི་ཚུ་གིས་ཏེ་ད་གོ་སྐབས་ཁོང་ར་དང་བསྟུན་ཏེ་མི་གི་གོ་སྐབས་ག་དེམ་ཅིག་འོང་། ཡང་ཅིན་ལོན་ཞུ་ནི་གི་དོན་དག་ལས་སྨོ་ལགས། ཏེ་ཡང་ཚོང་འབྲེལ་འཐབ་ནི་གི་དོན་དག་ལས་ད་རིས་ཀེ་བ་མར་ཕུན་ཚོགས་གླིང་གི་FCB ནང་སོང་པ་ཅིན་ད་རིན་གོང་སྤུས་ཚད་ཡོད་མས་ཟེར་ཏེ་ད་ཤེས་པ་ཐོན་ད་BBS ནང་ཐོན་ཏེ་ར་འབད་རུང་ར་ཏེ་ཨིན་ཊར་ནེཊ་གི་ཕེ་སི་ལི་ཊི་ཅིག་ལེགས་ཤོམ་སྦེ་མེད་པ་ཅིན་གོ་སྐབས་ཅང་མེད་པ་ལགས། འདི་ཆང་ཁ་ཆུང་ཀུ་མས། དེ་འབདཝ་ད་ང་བཅས་མི་སེར་ལུ་འདི་གནམ་མེད་ས་ མེད་ཁག་ཆེ་དྲགས་ཅིག་ཨིན་ཟེར་ཞུ་ནི་སྦེ་ལགས། ཨ་ནི་བཟུམ་གྱི་ཞབས་ཏོག་འདི་ཚུ་སར་བི་སེས་འདི་ཚུ་ལེགས་ཤོམ་སྦེ་ཕུལ། འདི་དང་གཅིག་ཁར་སྦེ་ལེ་ཤ་འོང་ལགས། ང་བཅས་ཀྱིས་ནཱ་ཏེ་སྦེ་བལྟ་བ་ཅིན་ལགས་འདི་ཚུ་རོགས་གཞན་མི་རྫོང་ཁག་བཟུམ་སྦེ་ང་བཅས་གཞལམ་སྒང་རྫོང་ཁག་ལུ་ཡང་ཏེ་འདྲན་འདྲ་སྦེ་གནང་ཐབས་ཅིག་ཡོད་པ་ཅིན་ཏེ་གཞལམ་སྒང་རྫོང་ཁག་ཡང་ཏེ་ལོ་ལྔ་གི་ཤུལ་ལས་ཏེ་ད་རུང་པོ་ཝར་ཊི་ཨ་ན་ལི་སིས་འབདཝ་ད་འདི་ཏེ་དབུལ་ཕོངས་དཀའ་ངལ་མཐོ་ཤོས་ཀྱི་གྲངས་སུ་འདི་ཐད་རི་བ་རི་སྦེ་ར་མི་ཚུད་ཟེར་ཞུ་ནི་སྦེ་ཨིན་ལགས། ལགས། ད་གཅིག་འདི་ཚོང་ལམ་ལེགས་ཤོམ་མ་འགྱོ་བའི་གི་སྟབས་མ་བདེཝ་འདི་ཨིན་པས་ཟེར་ཞུ་ནི་ལགས། ལགས། ང་ར་གིས་ཤེས་མི་མཐོང་མི་ཚུ་དང་འབྲེལ་བ་ཅིག་འཐབ་སྙན་ཞུ་ཅིག་བལྟཝ་ད་ལུ་གཞལམ་སྒང་རྫོང་ཁག་ནང་ལུ་རང་བཞིན་གྱི་ཐོན་སྐྱེད་ར་ལེ་ཤ་ཐོན་ནི་འདུག་ཟེར་ལགས། ཚལ་མ་ནང་ཨིནམ་འདྲཝ་ཅིག་འབད་བ་ཅིན་པ་ཚྭ་ནག་ཀེ་ཤ་མུ་དེ་བཟུམ་སྦེ་ང་བཅས་ཀྱིས་མ་ཤེས་མི་རང་རང་སོ་སོ་ལུང་ཕྱོགས་ཀྱི་ལམ་ལུགས་སྲོལ་ལས་བརྟེན་ཏེ་གིས་སྦེ་བཟའ་སྤྱོད་འབད་བཏུབ་ལེ་ཤ་ཐོནམ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་ད་ཅི་ནཱ་ལས་གསུངས་ཏེ་ནགས་ཚལ་གྱི་ཁྱབ་ཚད་འདི་ང་བཅས་རྒྱལ་ཁབ་ནང་རྫོང་ཁག་ཚུ་གི་གྲས་ཁ་ལས་མཐོ་ཤོས་ཅིག་ཨིན་པས། ལགས། ས་གོ་ས་གི་བཅུད་ལས་འབད་སུ་ཅིག་རུང་ག་ཅི་སྐྱེ་རུང་ག་ཅི་བཏབ་རུང་སྐྱེ་བཏུབ་པའི་གི་ས་གཞི་ཅིག་འབདཝ་ད་ལུ་གཞལམ་སྒང་རྫོང་ཁག་ནང་ལུ་མཐུན་རྐྱེན་ལས་བཅད་སོང་པ་ཅིན་མི་སྐྱོ་བས་ཟེར་ཞུ་ནི། ལགས། ཨིན་རུང་ལོགས་ཅིག་ཁ་ལས་ནཱ་གིས་གསུངས་མི་འདི་བདེན་པས་ལགས། ག་རི་ལམ་གྱི་སྟབས་མ་བདེཝ་སྣུམ་འཁོར་གྱི་ལམ་ལས་བརྟེན་ཏེ་གིས་སྦེ་གནམ་བྱཱར་མར་ལས་དགེ་ལེགས་ཕུག་ཨོ་སི་ཁ་ཐུག་ལས་ལམ་བཅད་ཡར་ལས་རི་བོ་ཏཱ་ལ་ལས་བཅདཔ་ད་ལུ་ཕར་དང་ཚུར་ཚོང་འབྲེལ་གྱི་ལམ་འདི་ར་ག་རི་ལམ་སྣུམ་འཁོར་གྱི་ལམ་འདི་འབདཝ་ལས་བརྟེན་ཏེ་གིས་སྦེ་འདི་མེད་མི་འདི་གིས་དཀའ་ངལ་འདུག་ལགས། ལོགས་ཅིག་ཁ་ལས་ལོ་རྒྱུས་ཚུ་ཧ་གོ་སྦེ་བལྟཝ་ད་ལུ་གཞལམ་སྒང་རྫོང་ཁག་ནང་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཚོང་ལཱ་འཐབ་ནི་གི་གནས་སྐབས་སུ་དཀོན་དྲགས་ཡོད་པའི་གི་ལོ་རྒྱུས་གོཝ་ཨིན་པས་ཟེར་ལགས། ཟ་ཁང་ཚུ་ཁ་ལས་ཕར་ཆང་རེ་ཚུ་འཐུང་ཨ་ནི་བཟུམ་ལུ་ཤུགས་ཐལ་བའི་གི་ལོ་རྒྱུས་རེ་འདུག། མ་པ་ནཱ་གིས་ག་དེམ་ཅིག་གཟིགས་གཟིགསཔ་འོང་ལགས། ཨ་ནི་འབདཝ་ད་རང་གི་ལཱ་འབད་དཀའཝ་སྤྱད་མི་གི་མཐུན་རྐྱེན་འདི་ཚུ་གཞན་ཁ་ལུ་ཚོང་སྒྱུར་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ་རང་ལུ་འོང་འབབ་ཀྱི་དཀའ་ངལ་ཐོན་མི་འདི་འདི་མེན་པས་ག་ཟེར། ལགས། འདི་ཅིག་གཟིགས་ཞིབ་ག་དེ་སྦེ་གནང་ཡི་ག། ལགས་ལགས། ད་ནཱ་གི་གཞལམ་སྒང་རྫོང་ཁག་གི་མ་གི་མི་ངོམ་ཅིག་བཟུམ་སྦེ་ར་གསུངས་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ཀྱི་དཀའ་ངལ་འདི་ང་བཅས་བ་ལྷག་སྟེ་ནཱ་གིས་མཁྱེན་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨིན་ལགས། ང་གིས་ད་ཅི་ཞུ་དོ་བཟུམ་སྦེ་ཏེ་ས་གི་བཅུད་ཀྱི་ཧོང་ཏོ་ལས་ར་འབད་རུང་ར་ཏེ་ད་རང་བཞིན་ལས་ཐོན་མི་གི་ད་ད་ཅི་ཞུ་དོ་བཟུམ་སྦེ་ཕུཌ་དེ་ཚུ་ཨིན་པས་སྨོ་ལགས། ཏེ་དེ་ཚུ་ཡང་ཏེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་སྦེ་ཨིན་ལགས། ནཱ་གིས་ད་ཅི་ལས་ར་གསུངས་ཏེ་ང་འདི་ལོག་སྟེ་མི་ཞུ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་ཚོང་ལམ་དེ་ཅིག་འདི་ང་བཅས་ཀྱིས་ག་ཅི་མཁྱེན་དགོ་པས་ཟེར་ཞུ་བ་ཅིན་ད་ང་བཅས་གཞལམ་སྒང་རྫོང་ཁག་གི་མི་སེར་འདི་ཚུ་འདི་ངོ་མ་འདི་གེ་ཛ་ལས་བརྟེན་ཏེ་སྡོདཔ་མས་ཟེར་ལགས། ད་མ་པ་རོགས་རའིསི་ཀལ་ཊི་ཝེ་ཤཱན་འདི་ཚུ་ཡང་འབདཝ་མས་ལགས། འབད་ནི་འདི་དེ་འབདཝ་ད་དེ་སྒང་ལས་ཕར་འགྱོ་བུད་འགྱོ་སྦེ་ང་བཅས་གེ་ཛ་བཙུགས་སྦེ་སྡོད་ནི་འདི་གིས་ད་ཨ་ནི་གེ་ཛ་འདི་ད་ཅིག་ཅིག་སྦེ་བཞག་པས་ལགས། ད་གེ་ཛ་འདི་བཙུགས་ཚར་ཞིནམ་ལས་ད་གེ་ཛ་གི་ཐོན་ཁུངས་འདི་ད་ག་དེ་སྦེ་ཚོང་འབྲེལ་འཐབ་ན་འདི་ཚུ་ད་ལྟོ་གནས་སྐབས་ལེགས་ཤོམ་སྦེ་མ་ཐོན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གིས་སྦེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཆང་གུ་ལུ་རིམ་གཉིས་ཤུགས་ཐལ་མི་འདི་འདི་གིས་མེན་ག་ཟེར་ཞུ་ནི་སྦེ་ལགས། འདི་མི་སེར་འདི་ཚུ་ལུ་ཁ་གཏང་དགོ་པའི་གི་ལཱ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ད་གེ་ཛ་འདི་ང་བཅས་ཀྱིས་མ་བཙུགས་ས་ཏེ་གླིང་སྦེ་བཙུགས་ས་སྨོ་ལགས། ཏེ་ལཱ་མ་འབད་བར་ཐབས་མིན་འདུག་ལགས། ཏེ་གེ་ཛ་འདི་གླིང་སྦེ་བཙུགས་ས་ཏེ་འདི་ཐོན་ཁུངས་འདི་ཐོན་ཏེ་ད་ཁ་རང་བཙོང་སའི་གི་ས་གོ་ཅིག་མེད། གེ་ཛ་སྦེ་ད་བཙོང་སའི་གི་ས་གོ་ཅིག་མེད། ཡང་གེ་ཛ་སིབ་སྦེ་བཙོང་སའི་གི་ས་གོ་ཅིག་མེདཔ་ད་ལུ་ཏེ་ཆང་བཟོ་སྦེ་ཆང་མ་འཐུང་པར་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་ཏེ་ར་འབད་རུང་ར་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་ཏེ་ར་འབད་རུང་ར་ད་མི་སེར་འདི་ཚུ་གི་འཐུས་མི་ཨིན་པས། ཏེ་ང་བཅས་མར་ས་གནས་གཞུང་གི་འཐུས་མི་འདི་ཚུ་འབད་དེ་ར་འབད་རུང་ར་ཏེ་ང་བཅས་འདི་ཚུ་མཉམ་འབྲེལ་གྱི་ཐོག་ལས་སྦེ་གཅིག་ཁར་འབད་སྦེ་ད་གཅིག་འགོ་དང་པ་ད་ང་བཅས་ཀྱི་གེ་ཛ་གི་ཐོན་ཁུངས་འདི་ད་ལེགས་ཤོམ་སྦེ་པྲོ་ཌག་ཊིབ་ལི་སྦེ་ག་དེ་སྦེ་ཚོང་འབྲེལ་འཐབ་ན་འདི་མནོ་བསམ་བཏང་དགོཔ་དེ་ལས་ལཱ་འབད་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ད་ཁ་རང་འབད་བ་ཅིན་ད་ང་བཅས་ཀྱིས་མར་ཁ་རང་འདི་ལེགས་ཤོམ་སྦེ་བཟོ་ཞིནམ་ལས་འབྲུག་རྒྱལ་ཁབ་ལུ་བཀྲམ་སྤེལ་འབད་བ་ཅིན་གོ་སྐབས་གནམ་མེད་ས་མེད་འདུག་ཟེར། ཏེ་དེ་ལས་གེ་ཛ་ར་འབད་རུང་ར་ད་གེ་ཛ་འདི་ད་ནོར་དང་སེམས་ཅན་འདི་ཚུ་གི་ཆག་སྦེ་བཟོ་སྟེ་ཏེ་བཙོང་ནི་གི་གོ་སྐབས་སྦེ་གནམ་མེད་ས་མེད་འདུག་ཟེར་ལགས། ཏེ་དེ་ལས་འདི་མེན་ཟེར་ཅིག་ད་གེ་ཛ་སིབ་འབད་རུང་ར་གེ་ཛ་སིབ་འདི་ཚུ་ལེགས་ཤོམ་སྦེ་ལག་པ་གིས་བརྡུངས་ཏེ་ཏེ་ང་བཅས་ཀྱིས་བཙོང་པ་ཅིན་གོ་སྐབས་གནམ་མེད་ས་མེད་འདུག་ལགས། ཨ་ནི་ནང་ལུ་ང་བཅས་ཨི་ནི་ཤི་ཊིབ་ཅིག་ལེགས་ཤོམ་སྦེ་ ཊེཀ་འབད་དགོ་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་ལུ་ཏེ་ང་གིས་འབད་བ་ཅིན་གནམ་མེད་ས་མེད་ཏེ་ད་ཚ་གྱང་འབག་དགོཔ་མིན་འདུག་ཟེར་ལགས། ཏེ་རོགས་ཡར་ཨ་པར་ང་བཅས་ཀྱི་ཁེངས་སྟོད་ཧོང་ཏོ་ལས་འབད་བ་ཅིན་རོགས་ཁེངས་རིགས་རྣམ་གསུམ་ཀོ་ཨོ་པ་རེ་ཊིབ་ཟེར་འདུག་ལགས། ཏེ་མར་ཁེངས་སྨད་ཧོང་ཏོ་ལས་འབད་བ་ཅིན་ཏེ་པན་སྦང་ཡུཐ་ཀོ་ཨོ་པ་རེ་ཊིབ་འདུག་ལགས། ད་ཁོང་འདི་ཚུ་ལུ་དེ་ལས་ལམ་སྟོན་ཅིག་དང་རྒྱབ་སྐྱོར་ཅིག་ང་བཅས་ཀྱིས་ལེགས་ཤོམ་སྦེ་གནང་པ་ཅིན་འདི་ཚུ་འདི་ཏེ་ཁོང་གིས་འགན་ཁུར་འབག་ཚུགས་པས། ཏེ་འདི་དང་གཅིག་ཁར་སྦེ་ཁོང་ར་གིས་ཏེ་མ་དངུལ་ལས་བཟོ་ཚུགས་པས། དེ་ལས་མི་སེར་འདི་ཚུ་ལུ་ཡང་ཏེ་རྒྱབ་སྐྱོར་འབད་ཚུགས་པས། མཐའ་མ་ཏེ་ང་བཅས་མི་སེར་འདི་ཚུ་ཡང་ཏེ་དེ་ལས་ཤུགས་ཆང་དང་དེ་ལས་གཞན་མི་ལུ་མ་ཐལ་བར་སྦེ་ཏེ་པྲོ་ཌག་ཊིབ་ལི་སྦེ་ལེགས་ཤོམ་སྦེ་འགྱོ་སྟེ་ཏེ་ཁོང་གི་འོང་འབབ་སྦེ་ཐོབ། ཏེ་མཇུག་མཐའ་མཇུག་ལུ་ཨི་ཕོང་གི་དཀའ་ངལ་སེལ་ནི་གི་ཐབས་ལམ་ལེ་ཤ་ཡོད་པའི་གི་ནང་ལས་གཅིག་འདི་འདི་གིས་མི་ཕན་ག་ཟེར་མནོ་བསམ་ང་ར་ཧོང་ཏོ་ལས་བཏང་དོ། འདི་ཡང་ནཱ་གིས་གསུང་མི་ལྟར་དུ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་འབད་རུང་མཉམ་ལས་ཚོགས་སྡེ་ཚུ་གི་ལོ་རྒྱུས་ཅིག་ཞུ་ནི་སྦེ་ར་སྡོད་ཡི་ལགས། ཁོང་ལུ་ཡང་སྟབས་མ་བདེཝ་ཅིག་ཁོང་ར་ལས་ཐོན་ཚུགས་མི་གི་མཐུན་རྐྱེན་འདི་ཚུ་ཚོང་སྒྱུར་འཐབ་ཚུགས་པ་ལུ་ཚོང་ལམ་གྱི་དཀའ་ངལ་འདི་འདུག་ཟེར་ཞུ་ནི་ལགས། ལམ་གྱི་ཐད་ཁར་ལས་འབད་རུང་ས་གོ་གི་ཆགས་སྟངས་དང་གནས་སྟངས་ལས་ཅིག་རུང་ཚོང་ལམ་གྱི་སྟབས་མ་བདེཝ་འདི་ཐོནམ་ཨིན་པས་ཟེར། ལོགས་ཅིག་ཁ་ལས་ད་སོ་ནམ་གྱི་ལཱ་འབད་མི་ཚུ་ལུ་འདི་ང་ཁ་ཉེས་བཀལ་བ་མེན་སྨོ་ལགས། ད་ད་ལྟོ་གཞལམ་སྒང་གི་སྐབས་སུ་བབ་པའི་གི་གཏམ་འདི་གཞལམ་སྒང་ལུ་སླབ་ནི་དེ་གིས་གཞལམ་སྒང་གི་སྐོར་ལས་དུམ་གྲ་རེ་སླབ་དགོཔ་ཐོན་པ་མ་གཏོགས་ས་གོ་ཐེམ་ཐད་ཁ་ལས་ཕར་ཚོང་སྒྱུར་འཐབ་མི་མེད་པ་ཅིན་ཆང་གོ་ཤུགས་ཐོན་མི་འདི་འདི་ར་འདུག་ཟེར་ཞུ་ནི་ལགས། ད་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་གོ་སྦེ་ད་མ་ཐུགས་ཁར་ཕོག་ནི་གི་ཉེན་ཁ་འདུག་མནོ་དོགས་སེལ་ཕུལ་ཡི་ལགས། ཨ་ནི་འབདཝ་ད་ད་ལུང་ཕྱོགས་འདྲ་མཉམ་གྱི་ཐུགས་བཞེད་གནང་ནི་གི་དུས་ཚོད་ཅིག་ནཱ་ཏེ་མ་རན་ག་ཟེར་ལགས། གཞལམ་སྒང་གུ་ལོ་70་སང་ཕོད་མེན་པར་ཡར་རྒྱས་འགྱོ་འགྱོ་བའི་གི་སྙན་ཞུ་ནང་ཨང་དང་པ་སྦེ་ཐོན་ནི་མིན་འདུག་ལགས། དབུལ་ཕོངས་ཀྱི་དཀའ་ངལ་སྟབས་མ་བདེ་བའི་གི་དཀའ་ངལ་ས་གོ་གི་གནས་སྟངས་འདི་ཚུ་སྟབས་མི་བདེ་ཁག་ཁ་ཡོད་པའི་གི་ལོ་རྒྱུས་ཅིག་གཞལམ་སྒང་ལས་སྦེ་ར་ཐོན་འབདཝ་ད་ལུང་ཕྱོགས་འདྲ་མཉམ་གྱི་གོང་འཕེལ་བཏང་ནི་གི་ཐད་ཁར་ཡོདཔ་ད་འཆར་གཞི་དང་སྲིད་བྱུས་ཅིག་ག་ཏེ་ལས་ཕར་བཟོ་དོ་ག་ཟེར་བའི་གི་དབྱེ་ཞིབ་ཅིག་གནང་ཡི་ག་ཟེར་ལགས། ལགས་སོ། དེ་ཡང་ད་དྲི་བ་གནམ་མེད་ས་མེད་ལེགས་ཤོམ་ད་ཐད་ཀར་དུ་ཏེ་ཕན་མི་གི་དྲི་བ་ཅིག་ཨིན་པས་ཟེར། ད་མི་སེར་འདི་ཚུ་ར་འབད་རུང་ར་དེ་བཟུམ་ཅིག་ད་ག་གིས་ཐོན་འོང་ག་ཟེར་མནོ་བསམ་བཏང་མ་བདེ་ག་ཟེར་ང་ར་གིས་མནོ་བསམ་ཨ་ནི་སྦེ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨིན་པས་ལགས། ད་ང་བཅས་གཞལམ་སྒང་རྫོང་ཁག་འདི་ད་དབུལ་ཕོངས་ཀྱི་དཀའ་ངལ་སེལ་ནི་གི་དོན་དག་ལས་ད་ནཱ་གིས་ཞུ་དོ་བཟུམ་སྦེ་ལས་འགུལ་སྦོམ་ཅིག་ད་བསམ་སྟེ་ད་འདི་ནང་ལུ་འགོ་བཙུགས་པ་ཅིན་ཏེ་འདི་གིས་ལུང་ཕྱོགས་འདྲ་མཉམ་གྱི་ད་ Balanced Economic Development, Regional Development ཟེར་ཞུཝ་མས་སྨོ་ལགས། ཨིང་སྐད་ནང་འབད་བ་ཅིན་འདི་གུ་མི་ཕན་ག་ཟེར་ལགས། ཏེ་མ་པ་ཧེ་མ་ཡང་ད་ང་གིས་ཞུ་དགོཔ་མིན་འདུག། ཏེ་གཞལམ་སྒང་རྫོང་ཁག་ལུ་ད་ལས་འགུལ་སྦོམ་ད་ཨ་ཕི་ལོ་ཨ་ནི་ལོ་ཟེར་ད་ང་མི་ཞུ་གེ། ཏེ་ལས་འགུལ་སྦོམ་ཕར་ལྷོདཔ་ད་ར་ཏེ་གཅིག་འདི་རོགས་གཞན་མི་རྫོང་ཁག་ནང་ལས་ཕར་འགྱོ་བའི་གི་གཏམ་དང་ལོ་རྒྱུས་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ཐད་ཀར་དུ་ཏེ་ད་ང་རའི་གི་ཉམས་མྱོང་དང་འཁྲིལ་ཏེ་ཞུ་བ་ཅིན་ད་གཞལམ་སྒང་རྫོང་ཁག་ལུ་ཅིག་ཁེ་ཕན, the most appropriate and the convenient one ཅིག་ག་ཅི་འདུག་གོ་ཟེར་བ་ཅིན་ད་སྒོ་ནོར་གྱི་ཅིག་གནམ་མེད་ས་མེད་ལེགས་ཤོམ་སྦེ་ཐོན་ཡི་ཟེར་ཞུ་ནི་སྦེ་ལགས། གོ་སྐབས་གནམ་མེད་ས་མེད་སྦོམ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་དམ་ཅིག་ལུ་ད་ང་བཅས་ཀྱི་གཞུང་ས་ད་སྒོ་ནོར་གླིང་སྦེ་བཙུགས་ཏེ་སྨོ་ལགས། ད་ large scale ད་ livestock farming སྦེ་ང་བཅས་ཀྱིས་བཙུགས་པ་ཅིན་ཏེ་ད་ས་སྦོམ་སྦེ་དགོ་པས། དེ་ཏེ་ང་བཅས་ཀྱིས་ནཱ་ཏེ་སྦེ་བལྟ་བ་ཅིན་ད་རོགས་ས་སྟོངམ་ཏེ་མེད་པའི་གི་དཀའ་ངལ་འདི་མ་པ་ལས་ར་མིན་འདུག་ཟེར། ད་དཔྱེ་འབད་བ་ཅིན་ང་བཅས་མར་པན་སྦང་ཏེ་མ་རང་འདུག་མར་དུར་ཁྲོད་ཀྱི་ལྟག་ལུ་ཡུདཔ་ཅིག་ཨེ་ཀར་ང་ལེགས་ཤོམ་སྦེ་ཅིག་རེ་བཏང་མི་ཚུགས། ཡུདཔ་ཅིག་ཨེ་ཀར་23་དེ་ཅིག་དེ་སྦེ་ར་འདུག་ལགས། ཏེ་ཨ་ནི་འདི་ཏེ་ང་བཅས་གཞལམ་སྒང་རྫོང་ཁག་གི་ན་གཞོན་འདི་ཚུ་ལུ་ཡང་མར་གཡུས་ཁ་གི་མི་འདི་ཚུ་ལུ་ཏེ་ང་བཅས་ཀྱི་སྒོ་ནོར་གྱི་ད་ཚོང་ཅིག་སྨོ་ལགས། ཏེ་པྲོ་ཇེཀཊ་ཅིག་སྦོམ་སྦེ་འགོ་བཙུགས་པ་ཅིན་ཏེ་འགོ་བཙུགས་ཞིནམ་ལས་ཏེ་སྒོ་ནོར་སེམས་ཅན་འདི་ཚུ་གླིང་སྦེ་བཙུགས་སྨོ་ཤིག་ལགས། ཏེ་ཨ་ནི་གིས་ཡང་ཅིན་ཅིཛ་ཕེཀ་ཊི་རི་འདྲཝ་ཅིག་ཡང་ཅིན་ང་བཅས་འབྲུག་རྒྱལ་ཁབ་ནང་རོགས་ཨ་མུལ་ཏ་ཛ་བཟུམ་སྦེ་ཨོམ་བཀྲམ་སྤེལ་གྱི་ཅིག་ཨ་ནི་སྦེ་འབད་བ་ཅིན་ཏེ་འདི་གིས་དམ་ཅིག་མར་གྱི་ན་གཞོན་འདི་ཚུ་ལུ་ང་བཅས་ཀྱིས་གཡོག་གི་གོ་སྐབས་བྱིན་ཚུགས་པས། ཏེ་མར་སྒོ་ནོར་ད་སྒོ་ནོར་སེམས་ཅན་འདི་ཚུ་གསོ་སྐྱོང་འཐབ་སྡོད་མི་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་མས། ཏེ་སྒོ་ནོར་གྱི་ལཱ་འབད་ནི་གི་ད་ས་དྲོད་འབད་རུང་ར་ག་ཅི་ར་འབད་རུང་གནམ་མེད་ས་མེད་ suitable, appropriate, convenient འདུག་པ་ལགས། ཨ་ནི་བཟུམ་གྱི་པྲོ་ཇེཀཊ་འདྲཝ་ཅིག་ང་བཅས་ཀྱིས་བཙུགས་ཚུགས་པ་ཅིན་ཏེ་དམ་ཅིག་ཕན་པ། གཉིས་པ་ཅིག་ལུ་མ་དངུལ་འོང་འབབ་ཀྱི་གོ་སྐབས་གནམ་མེད་ས་མེད་འདུག། གཉིས་པ་ཅིག་ལུ་ད་འདི་ནང་ལུ་ད་གཡོག་གི་གོ་སྐབས་ད་ང་བཅས་ལོ་ཝར་ཁེངས་ཀྱི་ ན་གཞོན་དང་ཨ་ལུ་ཚུ་རྐྱངམ་ཅིག་ལུ་མ་གཏོགས་ཅིག་སྦེ་ཡང་ཨ་པར་ཁེངས་ཀྱི་དང་ག་ར་ལུ་ང་བཅས་ཀྱིས་གོ་སྐབས་བྱིན་ཚུགས་པས། ག་ཅི་སྨོ་ཟེར་བ་ཅིན་ཨ་ནི་འདི་མེ་ག་པྲོ་ཇེཀཊ་བཟུམ་སྦེ་པྲོ་ཇེཀཊ་སྦོམ་སྦེ་སྦེ་འགྱོ་ནི་མེད་པ་ལགས། ད་ཆམ་ཆིམ་འབད་བ་ཅིན་ཁེབ་ས་ཡང་ཐོབ་མི་ཚུགས། འབད་བ་ཅིན་རོགས་གཞན་མི་རྒྱལ་ཁབ་བཟུམ་སྦེ་སྦེ་ད་གཅིག་གུ་ལུ་ར་སེམས་ཤུགས་བསྐྱེད། འདི་གིས་གཅིག་གུ་ལུ་ར་སེམས་ཤུགས་བསྐྱེད་ཞིནམ་ལས་ཏེ་འདི་གི་པྲོ་ཌཀཊ་འབད་རུང་ར་ལེ་ཤ་སྦེ་འབག་འོང་མི་སྒང་ལས་དམ་ཅིག་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ར་བྱིན་ཚུགས་པས་ལགས། ཏེ་ཨེགསི་པོརཊ་འབད་དེ་འབད་རུང་ར་ཕྱིར་ཚོང་འབད་དེ་ར་འབད་རུང་ར་ཏེ་ཀུꯋཱན་ཊི་ཊི་མངམ་སྦེ་ཡོད་པའི་སྒང་ལས་ཏེ་འབད་ཚུགས་པས་པ་ལགས། དེ་བཟུམ་གྱི་གོ་སྐབས་འདི་མཇལཝ་མས་ཟེར། ད་དེ་བཟུམ་སྦེ་ང་བཅས་ལོ་རྒྱུས་སླབ་སྦེ་སྦེ་ཏེ་མཐར་འཁྱོལ་ཅན་ཅིག་སྦེ་འགྱོ་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། ད་ལྟོ་འདི་ང་ར་གི་མནོ་བསམ་ཨ་ནེ་སྦེ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གིས་ཐུགས་བཞེད་གནང་ནུག། ད་འཆར་གཞི་འདི་ཚུ་རིམ་པ་བཞིན་དུ་སྦེ་སྒྲིག་སྟེ་གི་སྦེ་གཏམ་འདི་རླུང་ནང་མ་ཡལ་བར་གྲུབ་འབྲས་ཐོན་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ད་ཅི་འདི་ད་གཞལམ་སྒང་རྫོང་ཁག་གི་གྲོས་བསྡུར་ར་འབད་དེ་འབད་བ་ཅིན་ད་རེས་ཞག་ཅིག་འབད་རུང་ཡང་འབད་མི་ཚར་ནི་མས་ཟེར་ལགས། དཀའ་ངལ་ལེ་ཤ་འདུག་ལགས། ང་ར་གི་གཞལམ་སྒང་རྫོང་ཁག་གི་གནས་ཚད་ཁ་ལས་ཕར་སྟབས་བདེཝ་མ་བདེཝ་ག་ཅི་ཡོད་ག་ལེ་ཤ་ཅིག་ར་བསྡུ་སྒྲིག་འབད་ཡི་ལགས། ཨིན་དེ་གིས་སྦེ་འབད་རུང་ད་རེས་ཀྱི་ཅིག་ད་ཅི་གོང་ལས་ཞུ་དོ་བཟུམ་སྦེ་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཨམ་སྲུ་གཅིག་བ་གིས་གདམ་འཐུ་མ་གྲུབ་པ་དང་ཅིག་ཕོ་མོ་འདྲ་མཉམ་གྱི་ལོ་རྒྱུས་ཅིག་སླབ་དགོཔ་འདྲས་མནོ་བའི་གི་རེ་བ་ཅིག་བསྐྱེད་ཅི་ལགས། ད་ཕོ་མོ་འདྲ་མཉམ་གྱི་ཐད་ཁར་ལྷོདཔ་ད་ང་སྤྱིར་བཏང་གི་སྙན་ཞུ་འདི་ཚུ་མི་ཞུ་ལགས། ཞུ་ཞུ་ས་ཨིན་ལགས། ཞི་གཡོག་པའི་གི་གནས་ཚད་ནང་འབད་རུང་བཀོད་ཁྱབ་དང་འཛིན་སྐྱོང་གི་གནས་ཚད་ཁར་ཕོ་སྐྱེས་100ཡོད་པ་ཅིན་ཨམ་སྲུ་ལྔ་དྲུག་ཅིག། ད་དཔེ་ག་ལུ་ཡང་བཞག་མི་དགོ་པས་ལགས། ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཨམ་སྲུ་བཅའ་མར་གཏོགས་མི་དག་པ་ཅིག་ཐོན་ཡི་ལགས། དག་པ་ཅིག་ནང་ལས་གཅིག་ལས་བརྒལ་བསགས་བཏང་མ་ཚུགས་པས་ཟེར། ཨ་ནི་འབདཝ་ད་ཨམ་སྲུ་འདི་ཚུ་གིས་ཕོ་མོ་འདྲ་མཉམ་ནང་ལུ་ང་བཅས་ར་གི་རྒྱལ་ཁབ་ནང་གདོང་ལེན་སྦོམ་ཤོས་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར་ལགས། ཕོ་དང་མོ་བཀོད་ཁྱབ་དང་འཛིན་སྐྱོང་གི་གནས་ཚད་ཁར་འདྲ་མཉམ་བཟོ་དགོ་པ་ཅིན་གདོང་ལེན་ག་ཅི་འདུག། ཐབས་ལམ་ག་ཅི་སྟོན་དགོཔ་རན་ཅི་འདུག་ཟེར་ལགས། ལགས་ལགས། ད་ང་གིས་ད་ངོ་མ་ར་ད་བཙག་འཐུ་གི་ཧོང་ཏོ་ལས་སྦེ་ཞུ་གེ་ཟེར་ཞུ་ནི་སྦེ་ལགས། ང་ར་གི་ཉམས་མྱོང་ཡང་དུས་ཅི་ལེགས་ཤོམ་འདི་ཨ་ནི་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་སྦེ་ཏེ་ད་རུང་ཕོ་སྐྱེས་ཀྱིས་འབད་ཚུགས་མི་གི་ད་ལཱ་འདི་དང་ང་བཅས་ཀྱི་ཨམ་སྲུ་གིས་འབད་ཚུགས་མི་གི་ལཱ་ཁེ་ཀོ་ལས་འབད་རུང་ར་ཞུ་ནི་བཅར་ནི་གི་ལས་འབད་དེ་ར་འབད་རུང་ར་འབད་མ་ཚུགས་པའི་གི་དཔེ་འདི་ག་ནི་ཡང་མིན་འདུག། འབད་ར་འབད་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དམ་ཅིག་དང་ཅིག་ང་ར་སྐུལ་བརྡ་ནང་འགྱོ་བའི་གི་ནམ་དུས་ནང་ལུ་ཨམ་སྲུ་བུ་ཚུ་ང་ར་གཅིག་ར་ཨིན་ལགས། ཏེ་དེ་ལས་ཨ་ནི་སྦེ་འགྱོ་བའི་སྐབས་སུ་ལུ་གཅིག་འདི་ང་བཅས་ཀྱི་ང་གིས་ཕོ་སྐྱེས་ཚུ་དང་གཅིག་ཁར་འདྲན་འདྲ་སྦེ་འགྱོ་སྟེ་གྲུབ་འབྲས་ལེགས་ཤོམ་སྦེ་ཐོན་སྨོ་ཤིག་ལགས། གཅིག་ཨ་ནི་ཨིན་ལགས། ཏེ་དེ་ལས་གཅིག་འདི་ང་བཅས་ཨམ་སྲུ་ལུ་ད་ག་ཅི་སྦེ་ད་ལོག་སྟེ་ར་ད་ང་གིས་ད་ཅི་གི་ནང་ཞུ་བ་ཅིན་ད་ག་ཅི་སྦེ་ད་ཨམ་སྲུ་ལུ་ད་མི་སེར་འདི་ཚུ་གིས་ད་སཔ་པོརཊ་མ་བྱིན་སྨོ་ཟེར་བ་ཅིན་ད་ཁོང་གི་མནོ་བསམ་ག་ཅི་འདུག་ཟེར་བ་ཅིན་ཨ་ནི་དེ་སྒང་ལས་སེམས་ཁར་ཡོད་པའི་གི་མནོ་བསམ་ཅིག་ཁོང་གི་མགུ་ཏོ་ཁར་བཀོད་དེ་འདུག་པ་ལགས། འདི་ང་བཅས་ཀྱིས་ད་ཨི་རེསི་འབད་ནི་གི་འདི་དུམ་གྲ་ཅིག་ལཱ་ཁག་བཏངམ་མེན་ན་ཟེར་མནོཝ་མས་ལགས། དཔྱེ་སྦེ་ཞུ་བ་ཅིན་ང་འགོ་དང་པ་མར་གཡུས་ཁ་ལུ་ང་ར་གི་གཡུས་ཁ་ལུ་ཏེ་ད་འདེམས་ངོ་ཅིག་སྦེ་ཐོན་སྦེ་སྦེ་མར་སྐུལ་བརྡ་དང་ངོ་སྤྲོད་ལྟ་སྐོར་ནང་འགྱོཝ་ད་མི་འདི་ཚུ་གིས་ང་ལུ་ཡ་རབས་འབད་མི་བཏུབ་པས་ལགས། མོ་ཨམ་སྲུ་བུ་ཚུ་ཅིག་ཨིན་པས་ཟེར། ཏེ་ང་གིས་ཅིག་ང་ར་དང་གཅིག་ཁར་རྒྱབ་སྐྱོར་པ་སྦེ་ད་རྒྱབ་སྐྱོར་པ་ཟེར་རུང་ར་ད་ང་ར་ཅིག་འགྱོཝ་ད་ཐེ་ཐེ་ད་ཨམ་སྲུ་ཆ་རོགས་ཅིག་དགོ་པས་ཟེར་མནོ་སྦེ་ང་ཆ་རོགས་ཅིག་ང་ར་སྤུན་ཆ་ཅིག་འཚོལ་འཚོལཝ་ཨིན་ལགས། ཏེ་ད་ད་རིས་ང་ཨ་ཕར་ལུ་ངོ་སྤྲོད་ལྟ་སྐོར་ནང་འགྱོ་དགོ་པས་ཟེར་ད་ང་ནཱ་ངེའི་ཆ་རོགས་སྦེ་བྱོན་གེ་ཟེར་ཞུཝ་ད་ཏེ་མོ་གིས་ཤུལ་ལས་ང་ལུ་སླབ་ནི་འདུག་ལགས། ས་གིས་ག་ཅི་འབད་ནུག་ཟེར་བ་ཅིན་ཝའི་ད་མོ་ཨམ་སྲུ་བུ་ཚུ་ཅིག་ཨིན། ཏེ་ད་ཕར་ངོ་སྤྲོད་ལྟ་སྐོར་ནང་འགྱོ་ནི་ཟེར་སླབ་སྟེ། ཏེ་མོ་ཕར་འགྱོ་བའི་སྐབས་སུ་ལུ་མོ་གིས་ངོ་སྤྲོད་ཅིག་འདི་ལེགས་ཤོམ་སྦེ་འབད་ཚུགས་ག་སྨོ་ཟེར། ད་རུང་ཕོ་སྐྱེས་བཟུམ་སྦེ་སྦེ་མོ་གིས་བློ་སླབ་ཚུགས་ག་སྨོ་ཟེར། ག་དེམ་ཅིག་སྦེ་ང་མོ་གི་རྒྱབ་སྐྱོར་པ་ཨིན་ཟེར་ང་ནཱ་ལས་ཕར་མོ་དང་གཅིག་ཁར་ཡར་སོང་། མོ་གིས་ཕར་སླབ་མ་ཚུགས་པ་ཅིན་ང་འདྲན་འདྲ་ག་ནི་མེད་ཟེར། ཨ་ནི་བཟུམ་གྱི་ང་བཅས་ཨམ་སྲུ་གིས་འབད་ཚུགས་ཟེར་བཅའ་ཚུགས་ཟེར་རོགས་ཕོ་སྐྱེས་དང་འདྲན་འདྲ་འབད་ཚུགས་ཟེར་གྱི་བློ་སྟོབས་ཅིག་ཀོན་ཕི་ཌེནསི་ཅིག་ཊརསཊ་ཅིག་ད་རེས་ནངས་པ་ང་བཅས་ར་འབྲུག་པའི་མི་སེར་ལུ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཊརསཊ་འདི་ར་ཡོད་པ་ཅིན་མནོ་བསམ་ནན་ཏན་སྦེ་བཏང་པ་ཅིན་ཏེ་ང་བཅས་ཀྱི་ཕོ་སྐྱེས་ཀྱི་མི་རློབས་པ་འདི་ང་བཅས་ཨམ་སྲུ་གིས་མི་རློབས་མ་མས་ལགས། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་ད་ལས་ཏེ་དེ་ལས་ད་ལྟོ་ད་བཙག་འཐུ་གྲུབ་ཚར་བའི་སྐབས་སུ་ལུ་ཏེ་ང་ར་གཅིག་ར་མེན། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་རྒྱལ་ཡོངས་ཚོགས་ཁང་ནང་ཏེ་ག་ཅི་ར་ཞུ་སྟེ་ར་འབད་རུང་ད་རྒྱལ་ཡོངས་ཚོགས་སྡེ་མ་པ་རོགས་ཁྱད་ལྡན་གྱི་མི་ངོམ་ཨམ་སྲུ་གཉིས་འདི་ཡོད། ཨིན་ཏེ་ར་འབད་རུང་ར་ཏེ་མར་བཙག་འཐུ་ལས་གྲུབ་མི་རང་རྐྱངམ་ཅིག་འབད་བའི་སྒང་ལས་མི་གིས་མངམ་གིས་ར་ག་ཅི་མནོ་བསམ་བཏངམ་མས་ཟེར་བ་ཅིན་ད་ཨམ་སྲུ་གི་དཀའ་ངལ་འདི་ཚུ་འདི་ད་ཅིག་འབད་ནི་འདི་གིས་ད་མོ་གི་བོའིསི་འདི་ད་མོ་གིས་འདི་ག་ཅི་ཞུ་སྟེ་ར་འབད་རུང་ར་མངམ་གིས་ར་མི་གོ་ནི་གི་ཉེན་ཁ་ཨིན་ཟེར་འདི་འདི་ང་བཅས་ཁ་སླབ་ཐངས་ཨིན་པས་པ་ལགས། ཏེ་ནངས་པ་གནངས་ཚེ་ཏེ་ཨམ་སྲུ་གི་དཀའ་ངལ་འདི་ཚུ་ལེགས་ཤོམ་སྦེ་ཨེ་ཌེསི་འབད་མི་ཚུགས་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ཨ་ནི་སྦེ་སླབ་ནི་གི་ཨ་ནི་འདུག་ལགས། དེ་འབདཝ་ད་ཏེ་ཨ་ནི་ད་ཚ་གྱང་འདི་ཡོད་པ་ཅིན་ སྨོ་ལགས། ད་ཕོ་མོ་འདྲ་མཉམ་གྱི་ཏེ་ཁྲིམས་མི་འདི་ཡར་རྒྱལ་ཡོངས་ཚོགས་ཁང་ནང་དགོ་ཟེར་ད་ལྟོ་ཐུགས་ས་རྒྱ་བཞེས་ཏེ་ཡོད་པ་ཅིན་ཏེ་བཙག་འཐུ་ཚོགས་རྒྱན་བཙུགས་པའི་སྐབས་སུ་ལུ་རྒྱབ་སྐྱོར་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་བཙུགས་པའི་གི་སྐབས་སུ་ལུ་ཨམ་སྲུ་ལུ་བློ་གཏད་མེད་ལོ་ཟེར་རྒྱབ་སྐྱོར་མ་གནང་། ཏེ་ད་ལྟོ་འབད་བའི་སྒང་ལས་ཨམ་སྲུ་ཕུད་རྡོག་ཅིག་འདི་གིས་ཏེ་ག་དེ་སྦེ་འབད་ཚུགས་ག་ཟེར་བའི་སྒང་ལས་ཏེ་འདི་རྟགས་མི་ཐོན་མས་ཟེར་ལགས། ཏེ་ནཱ་བུ་གིས་ད་འབྲུག་མི་གི་ད་ཨམ་སྲུ་འདི་ཚུ་ལུ་སྨོ་ལགས་ཚོགས་རྒྱན་བཙུགས་མི་འདི་ཚུ་གིས་ད་ཨམ་སྲུ་ལུ་རྒྱབ་སྐྱོར་གནང་པ་ཅིན་ཏེ་ཨམ་སྲུ་གིས་ད་ང་ཝིཊ་ནེསི་སྦེ་བཞག་ད་ཟེར་ཞུ་ནི་སྦེ་ཨིན་ལགས། ཕོ་སྐྱེས་བཟུམ་སྦེ་འབད་ཐད་རི་བ་རི་འབད་ཚུགས། ཕོ་སྐྱེས་བ་ལྷག་སྟེ་ང་བཅས་ཨམ་སྲུ་གིས་ཐད་རི་བ་རི་སྦེ་ར་འབད་ཚུགས་ཕྱག་ཞུ་ཚུགས་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་ཡང་འབྲུག་པ་གིས་མ་ཚད་ཨམ་སྲུ་གིས་འབད་ཚུགས་ཟེར་གྱི་སྤྱོད་ཅིག་ནང་ལས་སྟོན་ནི་གི་ཐུགས་བཞེད་གནང་ཅི་འདུག་ཟེར་ལགས། ད་རང་རྐྱངམ་ཅིག་ཨམ་སྲུ་གི་ཁྱད་ཆོས་སྦེ་འབད་ནི་ཟེར་མི་གི་མི་བཏུབ་པས་ལགས། ལགས། ད་ཐབས་ལམ་ང་བཅས་ཨམ་སྲུ་ཚུ་གི་མནོ་ལུགས་བསྒྱུར་བཅོས་འབད་ནི་གི་དུས་ཚོད་ཅིག་ནང་ཏེ་རན་ཆིབས་བཟུམ་སྦེ་ནཱ་ལས་ཐུགས་འཆར་དེ་སྦེ་གསུངམ་ཨིན་པས། ང་ར་གིས་མནོ་བསམ་འདི་བཏང་མས་ཟེར་ལགས། ཁྲིམས་དང་སྲིད་བྱུས་ལམ་ལུགས་ཚུ་གི་སྟབས་མ་བདེཝ་ག་ནི་ཡང་མིན་འདུག་ལགས། ཨམ་སྲུ་ཕོ་སྐྱེས་དང་འདྲ་འདྲ་འབད་མ་ཆོག་པའི་གི་ལམ་ལུགས་མིན་འདུག། ཨིན་དེ་གིས་འབད་རུང་ཨམ་སྲུ་གི་མནོ་ཐངས་ལས་བརྟེན་ཏེ་གིས་སྦེ་ཨམ་སྲུ་གི་མནོ་ཐངས་བསྒྱུར་བཅོས་འབད་དེ་གིས་སྦེ་མ་འོངས་པའི་ནང་ལུ་ང་བཅས་རྒྱལ་ཁབ་ཀྱི་དམིགས་གཏད་ཅིག་འདུག་ལགས། 2030གི་ནང་འཁོད་ནང་ལུ་ཕོ་མོ་འཛིན་སྐྱོང་དང་བཀོད་ཁྱབ་ཀྱི་གནས་ཚད་ནང་བརྒྱ་ཆ་50་50བཟོ་ནི་གི་དམིགས་པ་འདུག་ཟེར། ཨ་ནི་འབདཝ་ད་ཐབས་ལམ་བསྟན་ནི་གི་ས་གོ་ནང་ལྷོད་ཅི་ཐབས་ཤེས་ཅིག་ག་ཅི་སྟོན་ནི་སྨོ་ཟེར། ལགས། ད་ཨ་ནི་འདི་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། དམ་ཅིག་ང་བཅས་ཨམ་སྲུ་འདི་ཚུ་ལུ་ཏེ་ཨམ་སྲུ་གིས་འབད་ཚུགས་ཟེར་གྱི་ཏེ་ཨ་ནི་ཊརསཊ་ཨེནཌ་ཀོན་ཕི་ཌེནསི་འདི་མི་སེར་ཧོངས་ཏོ་ལས་འོང་དགོ་པས་ཟེར་ལགས། ཏེ་ཨ་ནི་ཊརསཊ་ཨེནཌ་ཀོན་ཕི་ཌེནསི་འདི་ཏེ་ད་རེས་ང་བཅས་ཀྱི་དང་ཅིག་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་བཟུམ་སྦེ་སྦེ་ཁ་གིས་འདི་རྒྱབ་སྐྱོར་ཡོད་ཟེར། ཏེ་2030ལུ་ཏེ་ཨམ་སྲུ་དང་ཕོ་སྐྱེས་དང་འཛིན་སྐྱོང་དང་བདག་སྐྱོང་གི་ནང་ལུ་ད་བརྒྱ་ཆ་50་50སྦེ་འདྲ་འདྲ་སྦེ་དགོ་ཟེར་ཕར་ཡི་གུ་ནང་ག་དེམ་ཅིག་ར་བཀོད་དེ་ར་འབད་རུང་ར་ཏེ་ཕར་ལུ་ད་རྒྱབ་སྐྱོར་མ་གནང་པ་ཅིན་དོན་དག་མིན་ནུག་ཟེར་ལགས། ལེགས་སྦེ་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་གི་དོན་དག་ལུ་ཏེ་ད་ལྟོ་ང་བཅས་ནང་ད་འཛིན་སྐྱོང་ད་ཌི་སི་ཞཱན་མེ་ཀིང་ལེ་ཝེལ་ནང་ཏེ་ཨེག་ཛི་ཀིའུ་ཊིབ་ལེ་ཝེལ་ནང་ཨམ་སྲུ་འདི་ཚུ་བཞུགས་མི་འདི་ཚུ་གིས་ཕྲང་སྟེ་ར་ཞུ་དགོ། ཕྱག་ལཱ་གནམ་མེད་ས་མེད་མ་བཏུབ་བཏུབ་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཁོང་ལུ་ངེ་གི་ཧོངས་ཏོ་ལས་ད་འབྲུག་རྒྱལ་ཁབ་ཀྱི་ཨམ་སྲུ་གི་མགྲིན་ཚབ་བཟུམ་སྦེ་སྦེ་ཏེ་ངེ་གི་ཧོངས་ཏོ་ལས་ཏེ་དགའ་ཚོར་དྲིན་གཟོ་ཏེ་གུས་ཞབས་ངལ་རངས་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དེ་ལས་ཨ་ནི་བཟུམ་སྦེ་སྦེ་ད་རྒྱབ་སྐྱོར་གནང་སྟེ་ཏེ་ནངས་པ་གནངས་ཚེ་ད་ང་བཅས་ཀྱི་རྒྱལ་ཡོངས་ཚོགས་འདུ་གི་བཙག་འཐུ་རནམ་མས་ལགས། ཏེ་ཨ་ནི་སྒང་ལུ་ཡང་ཏེ་ཁ་གིས་ཡོད་ཟེར་རྒྱབ་སྐྱོར་ཡོད་ཟེར་ཏེ་ང་བཅས་ཀྱི་ད་ཇེན་ཌར་ཨི་ཀུ་ཝ་ལི་ཊི་འདི་དགོ་ཟེར་ཕོ་མོ་འདྲ་མཉམ་དགོ་ཟེར་གཞན་གྱིས་ག་དེམ་ཅིག་ར་གསུངས་ཏེ་ར་འབད་རུང་ར་ཕར་རྒྱབ་སྐྱོར་མ་གནང་པ་ཅིན་ཏེ་ད་ཁྲིམས་དང་སྲིད་བྱུས་ལམ་ལུགས་ཧོངས་ཏོ་ལུ་ཏེ་ད་བརྒྱ་ཆ་ལས་50་50དགོ་ཡང་ན་ཨམ་སྲུ་60ཕོ་སྐྱེས་40སྦེ་དགོ་སྦེ་ག་དེམ་ཅིག་ར་བཀོད་དེ་ར་འབད་རུང་ར་ད་མི་སེར་གྱི་ད་ཁོང་གི་མནོ་ཐངས་ལགས། ཏེ་ཁོང་གི་རྒྱབ་སྐྱོར་ད་མི་སེར་གྱི་ད་ཨམ་སྲུ་འདི་ཚུ་ལུ་ཊརསཊ་ཨེནཌ་ཀོན་ཕི་ཌེནསི་ཅིག་མེད་པ་ཅིན་འདི་ད་འདི་ཐད་རི་བ་རི་སྒྲུབ་ཐབས་ལུ་འདི་ད་དཀའ་ངལ་ཅིག་མི་འབྱུང་ག་ཟེར། ད་ཨ་ནི་འབད་ནི་འདི་གིས་ཞལ་གྱིས་གསུངམ་དང་བཅས་པ་ལུ་སྦེ་ཏེ་ཨམ་སྲུ་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ངོ་མ་འདི་ལགས་སོ། རྒྱབ་སྐྱོར་ར་ཨིན་ལགས། ནཱ་གིས་ཞུ་དོ་བཟུམ་སྦེ་སྦེ་ཏེ་ང་བཅས་ར་གི་ད་རྩ་ཁྲིམས་ཆེན་མོ་གི་ཡང་ཏེ་ང་བཅས་ར་གི་ཕོ་མོ་འདྲ་མཉམ་གྱི་ལེགས་ཤོམ་སྦེ་ར་བཀོད་དེ་འདུག། ཏེ་དེ་ལས་ང་བཅས་ར་གི་ད་ཁྲིམས་འདི་ཚུ་སྲིད་བྱུས་ག་ཏེ་ལས་ར་འབད་རུང་ར་དེ་སྒང་ང་བཅས་ར་གི་1998དེ་ཅིག་ཁར་འོང་ནི་མས་ལགས། ཏེ་རོ་ཡཱལ་ཌིག་རི་ཅིག་པཱསི་འབད་ནུག་ལགས། ང་བཅས་ར་ཕོ་མོ་འདྲ་མཉམ་དགོ་ཟེར། ལགས་སོ། རྒྱལ་ཡོངས་ཚོགས་འདུ་ནང་ལུ་ལགས། ཏེ་རོགས་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་ཀྱི་ས་རྒྱ་མས་རྒྱབ་སྐྱོར་ཡོད། ཏེ་དེ་ལས་གཞུང་ཞབས་ལས་རྒྱབ་སྐྱོར་ཡོད། ད་མཇུག་མཐའ་མཇུག་ལུ་འདི་ད་རུཊ་ཀོཛ་འདི་ནཱ་ཐད་སྦེ་ཞུ་བ་ཅིན་ང་བཅས་མི་སེར་ལུ་ར་རག་ལས་པས་ཟེར་ལགས། ལགས་སོ། ཨ་ནི་འབད་ནི་འདི་གིས་ད་ནཱ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ཏེ་ནཱ་བུ་གི་ཞལ་གྱི་ཐུགས་ས་རྒྱ་ཡོད་མི་འདི་ཏེ་ཨམ་སྲུ་ལུ་རྒྱབ་སྐྱོར་ཡོད་ཟེར་ཞལ་གྱིས་གསུངས་དོ་བཟུམ་སྦེ་སྦེ་ནངས་པ་གནངས་ཚེ་ལགས་སོ། ད་ང་བཅས་ར་གི་རྒྱལ་ཡོངས་ཚོགས་འདུ་གི་ཚོགས་རྒྱན་རནམ་ད་ལུ་ཏེ་ད་རྒྱབ་སྐྱོར་ནཱ་གི་ཞལ་དང་ཕྱག་འདི་ཚོགས་རྒྱན་བཙུགསཔ་ད་ནཱ་བུ་གི་ནོརབུ་འདི་ཏེ་ད་ལེགས་ཤོམ་སྦེ་ཨམ་སྲུ་ལུ་ལགས་སོ། རྒྱབ་སྐྱོར་གྱི་ཧོངས་ཏོ་ལས་སྦེ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཁ་གིས་སླབ་མི་འདི་སོ་གིས་འཐུས་སྦེ་བཀའ་དྲིན་བསྐྱང་དགོ་པའི་གི་ལོ་རྒྱུས་སྦེ་གསུངམ་ཨིན་པས་ཟེར། ལོག་ཅིག་ཁ་ལས་མ་གཞི་མི་གི་བློ་གཏད་དང་ཡིད་ཆེས་དང་རྒྱབ་སྐྱོར་འདི་ཚུ་ཡང་ཁག་ཆེ་ནི་ཨིན་པས་ཟེར་ཞུ་ནི་ཨིན་ལགས། ཨིན་དེ་གིས་སྦེ་འབད་རུང་ཕོ་སྐྱེས་དང་ཕྱདཔ་ད་བཅའ་མར་གཏོགས་ནི་ར་བཙག་འཐུ་གི་རིམ་པ་ནང་ལུ་ཉུང་མེན་ན་ཟེར། ལགས། ཨ་ནི་འབདཝ་ད་ད་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་མཇུག་བསྡུ་སྟེ་གིས་སྦེ་འདུས་ཚོགས་ཡང་ཞུ་ཚོགས་གནང་ཚར་ཡི་ལགས། ད་འཕྲལ་ར་ད་རྒྱལ་ཡོངས་ཚོགས་འདུ་གི་བཙག་འཐུ་འོང་འབདཝ་ད་སྲིད་ཚོགས་ལྔ་ལྔ་དེ་རེ་འདུག་ལགས། ལགས། ཨ་ནི་ནང་ལུ་ཨམ་སྲུ་འདི་ཚུ་གདོང་ཁར་ཐོན་གནང་ཟེར་གྱི་བསླབ་བྱ་ལམ་སྟོན་ཅིག་ག་ཅི་གནང་ནི་སྨོ་ཟེར་ལགས། ཐོན་པ་ཅིན་མི་སེར་གྱི་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདུག་ཟེར་མི་གི་རྒྱབ་ཁུངས་ཅིག་ག་ཅི་བཀལ་ནི་ཡོད་ག། ལགས་ལགས། ད་ ཨ་ནི་གི་ཐད་ཁར་ལུ་ད་ང་བཅས་རྒྱལ་ཡོངས་ཚོགས་སྡེ་གི་འདི་མཇུག་བསྡུ་ཡི་ལགས། ད་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་བཅའ་མར་གཏོགས་མི་གི་ད་ཨམ་སྲུ་འདི་ཚུ་ལུ་ངེ་གི་ཧོང་ཏོ་ལས་ཞུ་ནི་ར་ཟེར་རུང་ར་ད་ཕར་ལུ་ཞུཝ་ད་ལུ་ད་ཀོན་ཕི་ཌེནཊ་ལི་སྦེ་ཏེ་ཨམ་སྲུ་གིས་རོགས་ཕོ་སྐྱེས་ཀྱིས་འབད་ཚུགས་མི་འདི་ང་བཅས་ཨམ་སྲུ་གིས་འབད་ཚུགས་ཟེར་མི་འདི་ད་ཁ་གིས་མེན་པར་འབད་ཞིནམ་ལས་རང་གི་ཨེཀ་ཤཱན་གྱི་ཐོག་ལས་སྦེ་སྟོན་གནང་ཟེར་ཞུ་ནི་སྦེ་ཨིན་ལགས། ང་གིས་དཔེ་ཅིག་སྦེ་ཞུ་བ་ཅིན་ཏེ་རོགས་ད་ལྟོ་ཚུན་ཚོད་ད་ངེའི་མ་གཡུས་ཁ་གི་མི་འདི་ཚུ་གིས་ག་ཅི་སླབ་སྡོད་གོ་ཟེར་བ་ཅིན་རོགས་སྐུལ་བསྒྲགས་ནང་འོང་མི་སྐབས་སུ་ལུ་རོགས་འདེམས་ངོ་འདི་ཚུ་ག་ར་རོགས་ཁོང་ར་གི་རྒྱབ་སྐྱོར་པ་རེ་རེ་སྦེ་འཁྱིད་འོང་ནི་འདུག་ཟེར། ཁྱོད་འདི་དམ་ཅིག་ཨམ་སྲུ་མོ་རེངམ་ཅིག་ད་མི་གི་སྦུག་ན་ལུ་འདེམས་ངོ་སྦེ་ཐོནམ་མས་ཟེར། ཏེ་ཨ་ནི་ཐོནམ་ད་ལུ་ག་དེ་སྦེ་སྨོ་ཟེར། ཡང་རྒྱབ་སྐྱོར་པ་ཡང་མིན་འདུག། ག་རི་བཏང་མི་ཡང་མིན་འདུག། ཁྱོད་ར་ཅིག་ཨིན་པས་ཟེར། ཉེན་ཁ་ཐོན་འོང་ཟེར། ཨ་ནི་བཟུམ་གྱི་ཨ་ནི་འབདཝ་མས་པ་ལགས། ཏེ་རོགས་ཕོ་སྐྱེས་ཀྱིས་རོགས་རྒྱབ་སྐྱོར་པ་འཁྱིད་འོང་ཚུགས་པ་ཏེ་ཁྱོད་ག་ཅི་འབད་སྨོ་ཟེར། ཏེ་ཨ་ནི་ཏེ་ང་གིས་འདི་འབད་དགོ་མི་གི་དམིགས་ཡུལ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཁ་གིས་ད་ཕོ་སྐྱེས་བ་ལྷག་སྟེ་ང་གིས་འབད་ཚུགས་ཟེར། ཕོ་སྐྱེས་བཟུམ་སྦེ་ང་གིས་འབད་ཚུགས་ཟེར་ཁ་གིས་བརྒྱ་དང་སྟོང་སྦེ་སླབ་པ་འདི་ང་ར་གི་ཨེཀ་ཤཱན་གྱི་ཐོག་ལས་སྦེ་འབད་བ་ཅིན་ག་དེ་སྦེ་འཚམ་ག་ཟེར་ཅིག་ཨ་ནི་བཟུམ་ཅིག་སྦེ་སྟོན་པ་ཅིན་མི་གི་ཀོན་ཕི་ཌེནསི་དེ་ལས་སྦེ་མནོཝ་མས་པ། ཏེ་པ་རོགས་མོ་འདི་ཨིན་ར་ཨིན་པས་མས་ཟེར། རོགས་ཕོ་སྐྱེས་འདི་ཚུ་གིས་ཏེ་ད་ལྟོ་ཚུན་ཚོད་རོགས་རྒྱབ་སྐྱོར་པ་འཁྱིད་འོངམ་ད་མོ་ཨམ་སྲུ་བུ་ཚུ་ཅིག་མོ་ར་རྐྱངམ་ཅིག་གིས་ཨ་ནི་སྦེ་འབད་ཚུགསཔ་ད་འདི་ཤུལ་ལས་འདི་མོ་གིས་ད་བཙག་འཐུ་གྲུབ་ཡར་སོང་པ་ཅིན་འདི་མོ་གིས་ཁ་དང་ལགཔ་འདི་ག་ཅི་ལོ་ལགས་ཨ་ནི་རྟགས་མཐུན་སྦེ་ར་འབད་ཚུགས་ནི་མས་ཟེར་གྱི་ཀོན་ཕི་ཌེནསི་ཅིག་ཨ་ནི་གིས་ཐོབ་མེན་ན་ཟེར་ལགས། ཅིག་ཨ་ནི་ཅིག་ཨིན་པས་ཟེར། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རེས་ནཱ་བྱོན་པ་གིས་མ་ཚད་ང་ར་གིས་དྲི་བ་ཞུ་མི་གི་ལན་འདི་ཚུ་ཡང་མ་བཏུབ་བཏུབ་སྦེ་གནང་ཡི་ལགས། དེ་གི་ནང་དོན་ནི་ལས་བཙག་འཐུ་ལས་གྲུབ་པའི་གི་འཐུས་མི་འབདཝ་ད་བཙག་འཐུ་གྲུབ་ཚརཝ་ཅིག་རང་གི་གཡུས་ཁ་གི་མི་མཇལ་ནི་འདི་ང་བཅས་བཙག་འཐུ་ནང་གི་རིམ་པ་ཅིག་བཟུམ་སྦེ་ཡར་སོང་འདུག་ཟེར་མི་གིས་ཚ་གྱང་བཞེསཔ་ཨིན་པས། ཨིན་རུང་ཡང་ནཱ་གི་ཐད་ཁར་ལས་ལྷོདཔ་ད་ལུ་དང་ཞག་ཁས་བླངས་འབད་མི་ཚུ་སྤང་ནང་ཐོན་མི་བཅུག་ཟེར་གི་སྤང་ནང་ཡལ་མ་བཅུག་པར་རླུང་ནང་ཡལ་མ་བཅུག་པར་ཁ་ཚིག་བཞག་ཡི་ཟེར་ལགས། ང་ར་གིས་མི་བརྗེད་ལགས། ལོ་ལྔ་གི་མཇུག་བསྡུཝ་ད་ལུ་ད་རེས་ནཱ་གསུངས་མི་གི་ཁ་ཚིག་འདི་ཚུ་འགྲུབ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱུན་ཤོག་སྲིད་འཛིན་གྱིས་གསལ་བསྒྲགས་འབད་མི་ནང་མོན་སུན་བམ་པར་2023གྱི་གྲུབ་འབྲས་འདི་སྤྱི་ཟླ་8པའི་སྤྱི་ཚེས་4གྱི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱན་ཤོག་རེ་ལུ་དངུལ་ཀྲམ་300རེ་སྦེ་རྒྱན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཨའི་ཕོན་14པྲོ་མེགསི་དང་ཨའི་པེཌ་པྲོ་དེ་ལས་ཨེ་པཱལ་ཝཱཆ་8 སི་རིསི་ཚུ་ཡོད་ཟེར་མས། བཅའ་མར་གཏོགས་ནིའི་དོན་ལུ་མོན་སུན་བམ་པར་2023བཞེས་གནང་ཟེར་ཨིནམ་ད་རྒྱལ་ཁ་ཐོབ་མི་མི་ངོམ་འདི་ལས་རིམ་གྱི་མཇུག་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་བཅད་ཁྲོལ་དགོངས་ཡངས་ཨང་2025དང་05-253-0991ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་ཆེན་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འབྱོན་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་8པའི་སྤྱི་ཚེས་4ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་མདེའུ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019 སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་མདེའུ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་དཔལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་དཔལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། Kuzuzangpo, you're watching the English news with me, Kipchu. In the headlines. Dorji Lobi appoints new lams of three monasteries. Center to conserve Changchi, the dog breed native to Bhutan, opens in the capital. And flash floods and landslides in Phuentsholing last month caused damages amounting to more than 41 million ngultrum. Now the details. The Dorji Lobi of the Zhung Dratshang has appointed the new lams of three monasteries. The Dorji Lobi conferred that to the new appointees at the Tashichhoedzo this morning. 46-year-old Gyaltsuen from Wangdue Phodrang has been appointed as the new lam of the Dokhachi Goenpa Gwenzin Dratshang in Chhukha. He became a monk at the age of 11 and studied at Seola Monastic School in Punakha. He graduated from Tango University of Buddhist Studies in 2011. He completed his 3-year retreat from Tango Drupde. Before his present appointment, he was the principal of Seola Shedra for 7 years. Meanwhile, 42-year-old Nado from Paro has been appointed as the new lam of Rama Goenpa in Thimphu. Lam Nado entered monkhood at the age of 9. He graduated from the Tango University of Buddhist Studies in 2006. He completed his 3-year retreat from Tango Drupde and was in retreat at Dochotu Goenpa before his present appointment. And 35-year-old Kinley Dorji from Wangdue Phodrang is the new lam of Sipsum Military Monastery in Samtse. He became a monk at the age of 14. He began his studies from Semthoka Shedra and graduated from Tango University of Buddhist Studies in 2015. Lam Kinley Dorji completed his 3-year retreat from Tango Drupde. He previously served as a teacher for 2 years in a school. This is Ugyen Dorji for BBS News. To conserve Changchi, the dog breed native to Bhutan, a Changchi Conservation Center has been opened at Yusipang in Thimphu. The Ministry of Agriculture and Livestock inaugurated the center today. The center currently houses 55 Changchi dogs. With a 100% sterilization program for stray dogs, the initiative aims to conserve the pure Bhutanese native dogs. The Changchi Conservation Center is located 3 kilometers from Yusipang. The center's facilities include grooming, a kitchen, a store, an office, toilets, two units of caretaker house, a main dog kennel, and treatment and surgery rooms. The government spent 26 million ngultrum on the center's construction, along with roads, drains, and fencing supported by the National Waste Management and Stray Dog Population Flagship Program. The construction began in June last year and was completed in March this year. The center has 16 males, 25 females, and 14 puppies. As we are doing 100% coverage of free roaming dog sterilization, we thought in future we might lose these dogs. Hence, we thought it's better to conserve some so that in future, if we required any free roaming dog from Bhutan, we can readily take out from this center la. He added that preserving the pure native dogs, the center can supply Bhutanese farmers with dogs to protect their crops from wild animals. To identify pure Bhutanese native dogs, the center, in collaboration with the National Biodiversity Center, will send blood samples to carry out genetic studies in South Korea. If the dogs are not found to be native, they will be sent to the Nakulu Dog Center. The native Changchi dogs are characterized by raised or erect ears, raised tails, long snouts, strong limbs, and tucked abdomens. Where we are doing gene profiling. This is to actually to find out whether our Changchi free roaming dogs have got blood from any other dogs. So we will make sure that what we have here is pure Bhutanese free roaming dog. Now, once we have that one, in future we can develop a breed which is only available and which is specific to Bhutan. The nationwide accelerated dog population management and rabies control program has successfully sterilized more than 61,000 dogs in the country. Except for Samdrup Jongkhar, the program has achieved 100% sterilization coverage in the other 19 districts. The Department of Livestock, in collaboration with the Desuung, launched the nationwide accelerated dog population management and rabies control program in August 2021. It is aimed to reduce dog bites and eliminate human deaths from rabies by 2030. For Karma Wangdi, this is Samten Dolkar, BBS News. Now, it will not be long before vegetable vendors in Samdrup Jongkhar town get a bigger and better vegetable market. The new three-story integrated vegetable market is nearing completion, but is expected to miss its deadline by a few months. Almost 90% of the construction work is complete. The facility is supposed to be ready by the mid of this month. The construction of the market was initiated to provide a proper and permanent space for vendors to sell their produce. However, the project is unlikely to meet its deadline, which is on the 15th of this month. According to the contractor, the work could not be completed on time due to the shortage of materials like cement and sand. The contractor also added that early monsoon this time hampered the construction work. The contractor says only finishing works like plastering of walls, plumbing and connecting electrical lines are left. The contractor assured that works will be completed within 1 to 2 months. Currently, vegetable vendors in the town have to continue selling vegetables in temporary sheds to protect themselves and the produce from rain and sun. There are 21 vendors in the vegetable market. While these makeshift structures provide respite, they are far from ideal and lack the necessary facilities and infrastructure to support a thriving market. If it gets ready soon, it will be helpful to us. They say it will be completed soon, but we don't know when it will be ready. In the old sheds, vegetables get damaged because of sun and rain. It is difficult out here. The new market is not ready, so we have to sell vegetables here using tarpaulin to protect the vegetables from rain and sun. It is difficult selling vegetables in current area, and vegetables also get spoiled in heat. Not many people come here to buy vegetables. Only people from offices nearby come to buy vegetables here. I wish to move to the new market soon. Once completed, the integrated vegetable market will have separate spaces for locally grown vegetables and imported vegetables. The market will also have places for meat shops, florist shops, a food court, and others. The project started in November 2021 with a budget of over 65 million ngultrum. Once complete, it is expected to transform the local economy, promote entrepreneurship, and improve the lives of the vendors and the residents of the town. For Kinley Wangchuk in Samdrup Jongkhar, Devika Pradhan for BBS News. Boulders and aggregates at Gelephu in Sarpang are requesting for an additional weighbridge. Weighbridge is a large set of scales used for weighing bulky items. According to the exporters, the only weighing machine at the Gelephu Mini Dry Port Stockyard breaks down frequently, hampering their business. The Bhutan Chamber of Commerce and Industry's regional office in Gelephu installed the existing weighing machine at the Mini Dry Port Stockyard in 2021. It was installed to facilitate the export of boulders and aggregates. The officiating manager of the BCCI's regional office in Gelephu said an additional machine would help in ensuring an uninterrupted export of boulders and aggregates. He claimed that they have to bring in experts from India to fix the machine every time it breaks down. Export, boulders export འདི་ཚུ་མ་པ་ངེ་མ་ད་ཆེབ་ད་འདི་ཨ་ཙི་ཅིག་གནམ་མེད་ས་མེད་ཅིག་འགྱོ་ནི་མེད་ལགས། ཏེ་ཨིན་དེ་འབད་རུང་ There isn't as much export of boulder and aggregates as in the past. Nonetheless, we export at least 8 to 10 truckloads daily. Export is affected when the machine fails. Therefore, one more machine is necessary. ཏེ་འབདཝ་ད་ལུ་བྲེཀ་ཌའུན་ནང་ལུ་ཏེ་ཨེགསི་པོརཊ་འདི་འགྱོ་ར་མི་ཚུགས་པས་ལགས། ད་ལྟོ་ནཱ་ལུ་ཅིག་གཞི་བཙུགས་སྦེ་སྡོད་ཡོད་ལགས། དེ་རུང་འབྲུག་ཚོང་འབྲེལ་བཟོ་གྲྭ་ཁ་ཐུག་ལས་སྦེ་གཞི་བཙུགས་སྦེ་སྡོད་ཀྱི། BCCI has installed one weighing machine here. By observing the current export business environment, BCCI has supported exports. ཚོང་པ་ཡོངས་ལུ་ཏེ་རྒྱབ་སྐྱོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི། The issue is expected to be resolved soon. The Gelephu Thromde plans to privatize the regional revenue and customs office's old weighbridge by giving the land on lease to a private operator. The Thromde says a private individual has already applied to lease the land to operate an additional weighing machine. The Thromde has reportedly sent the application to the Land Commission for approval. ད་ཨ་ནི་ཝེ་བྲིཇ་འདི་ཏེ་འདི་ནང་ར་ཏེ་ང་བཅས་སྒེར་སྡེ་ལུ་ཡང་ཏེ་གོ་སྐབས་ཅིག་འདི་ནང་ར་བྱིན་འབད་བ་ཅིན། It will become convenient if we provide the opportunity to private individuals to operate a weighing machine. It is necessary to provide the land on lease. As it is state land, we have submitted the application to the Land Commission for approval. We will allot the land to the applicants concerned as and when we receive the approval. འདི་མགྱོགས་པ་ར་ཏེ་ཡར་ལས་བཏུབ་ཟེར་ཏེ་གནས་ཚུལ་ལྷོདཔ་ཅིག་ཏེ་ང་བཅས་འོང་ཐོག་ལས་ཏེ་སྒེར་སྡེ་ལུ་ཏེ་ཁོང་ལུ་ཕུལ་ཆོག་ཆོག་ཨིན། The weighbridge at the mini dry port located along the Sarpang-Gelephu highway was installed at a cost of 200 million ngultrum under the BCCI Transport Fund. For Karma Wangdi in Gelephu, Karma Samten Wangda, BBS News. The flash floods and landslides that occurred last month in Phuentsholing have been estimated to cause damages worth more than 41 million ngultrum. This is according to the incident report prepared by the disaster assessment team. Aside from damages to property, more than 200,000 ngultrum were also spent on relief efforts. Incessant heavy rain in Phuentsholing led to flash floods, landslides and roadblocks on the 13th of last month. In Phuentsholing Thromde alone, the damage assessment amounted to nearly 41.5 million ngultrum. More than 25 million worth of river protection walls and municipal boundary walls were damaged on the 13th of last month. Damages to private properties were reported to be worth 5 million ngultrum. Similarly, water supply worth 1 million and street lights worth 0.1 million were also damaged. The NHDCL colony that reported a major flash flood saw damage to its properties worth 10 million ngultrum. Residents say such incidences, especially in Tulsa, happen almost every year. According to Thromde officials, to prevent such disasters, mitigation works should be carried out in higher areas from where the streams come. Amachu already is taken care. Now this time we didn't have much. Only the stream flowing from the, I think, rural area, that is causing a lot of damages. That also need to be taken care, especially like a slope mitigation work, slope stabilization, and the controlling at the top level. If everything freely done in the above, I think, area, especially which is rural, you know, so definitely the brunt of, I think, damages always happen in the lower parts, which is in the urban. The Thrompe said responsibilities should also be shared by agencies or house owners in creating a safe place for the residents. The Thromde's developmental works entirely depend on the yearly capital block grant provided by government, and therefore permanent disaster mitigation work at present is unlikely to happen. Also, carrying mitigation works on the slopes from where the streams come are going to be costly, according to officials. Thromde officials said they are already worried about the budget to restore the affected areas. Meanwhile, according to the assessment report, 0.135 million ngultrum was spent on relief and providing shelter for evacuees. Similarly, 0.103 million ngultrum was spent on hiring machineries for clearing roadblocks and diversion of water. Last month, the ground floors of 10 NHDCL units and five private buildings were flooded by the nearby Solon stream. A similar flash flood and landslide were reported at Carburetor, along with several roadblocks. For Kinley Dem in Phuentsholing, this is Samten Dolkar, BBS News. The wait for a decent multi-sports arena is still not over for sports lovers in Tsirang. 3.5 years ago, the construction of a multi-story indoor sports hall was started at Damphu town. Today, it still remains incomplete and works are currently on hold. Meanwhile, the contractor, after having his contract terminated, has taken the matter to the Dispute Settlement Center. The works to construct a single-storied multi-sports hall began in February 2020 and was supposed to complete in May 2021. However, the contract duration got extended till January 2022, considering the disruptions caused by the COVID pandemic. The contractor was given another time extension of 8 months, but the project still remained incomplete. The contractor worked on penalty for a few months, meaning he was fined for every delayed day. The contractor then requested the district administration to pardon the penalty, but it was declined as the contractor was given several contract extensions. The contractor told BBS that difficulty in hiring skilled foreign workers and importing construction materials delayed the work. About 80% of works were reported to have been completed as of January. The Tsirang Dzongkhag Tender Committee terminated the contract in February this year. The contractor has to pay back over 2 million ngultrum. However, dissatisfied with the decision, the contractor has registered the case for arbitration and the two parties are waiting for its first hearing. Meanwhile, sports enthusiasts in Tsirang remain hopeful the remaining works will be finished soon. The indoor multi-sports hall will help protect us from sun and rain. But at the moment, it is difficult for sport lovers during sunny days and when it rains. It would be better if the indoor sport hall completes soon. We have many higher secondary school graduates lying idle after their studies. The sport hall will keep them engaged. Once complete, the sports complex will have volleyball, basketball, badminton and table tennis courts. The hall will also offer spaces for boxers and karate enthusiasts. For Pema Tshewang in Tsirang, Tashi Yangden, BBS News. Now in international news, at least two people have been killed and around 60 others injured as wind and rain from a powerful tropical cyclone continue to lash southern Japan today. International media also reported that the cyclone has also left 150,000 homes without power. The storm Typhoon Khanun was causing damage and disruption in Japan's Okinawa prefecture days after an earlier tropical cyclone left dozens of people dead or injured in mainland China and the Philippines. The storm was producing winds of 103 miles per hour today, making it the equivalent of a Category 2 storm. The two people who died in Japan yesterday were a 90-year-old man who had been in his garage when it collapsed and an 89-year-old woman whose home burned down, Japan's public broadcaster NHK reported. Several areas of Japan were under weather warnings or advisories today, according to Japan's meteorological agency. Flights and bus services were also cancelled in many parts of Okinawa for a third straight day. As of this morning, roughly a quarter of the 600,000 households in the prefecture were experiencing power outages because of the typhoon. Typhoon Khanun also forced schools and businesses to shut in northern Taiwan on Thursday, with nearly 40 international flights being cancelled. Kinzang Lhaden, BBS News. A reminder of the headlines. Dorji Lopen appoints new lams of three monasteries. Center to conserve Changchi, the dog breed native to Bhutan, opens in the capital. And flash floods and landslides in Phuentsholing last month caused damages amounting to more than 41 million ngultrum. Now, in the weather forecast from the National Center for Hydrology and Meteorology, tomorrow will be mostly cloudy to cloudy with light rain across the country, while the southern parts can expect moderate rain. The weather over the weekend is likely to be partly cloudy with light rain over the northern parts, while the southern parts can expect cloudy weather with moderate rain. And that's it from the newsroom today. You can get all our stories on our website, bbs.bt. We're also on Facebook, Twitter, YouTube, and Instagram. Take care and goodbye. The Bhutan Lottery Limited inform all the interested buyers that the draw of Monsoon Bumper 2023 will be held live on BBS 2 on 4th of August 2023 from 7 PM onwards. Get yourself this exclusive deal now for Ngultrum 300 per ticket. Try your luck and grab a chance to win 3 million for coming in first, 1 million for second, and 0.5 million Ngultrum for third, respectively. Additional giveaways such as iPhone 14 Pro Max, iPad Pro, and Apple Watch 8 series are also there to be won. Tickets are available from BLL's lottery agent and sellers. To participate, buy any ticket for the Monsoon Bumper. Winners will be selected at the end of the main draw event. For further information, please call the toll-free number 2025 or 05253091 for tickets inquiry. The Department of Surface Transport Regional Office in Tingtibi notifies all road users that the Tingtibi-Fofel PNH 0.0024 kilometer is underway with major improvement works. Therefore, the traffic time is scheduled as per the following timetable. The road users are requested to use the existing old road via Tingtibi-Hebilapza-Fofel SNH or use during the opening time as scheduled. They regret for the inconvenience caused and they solicit your kind cooperation. Bhutan Power Corporation Limited notifies those living in the vicinity of newly constructed 33 kV line from Namdaling to Domling village under Dechiling Gewog, Pemagatshel Dzongkhag to keep themselves and their livestock away since BPC will be test charging the line on 4th of August 2023 and shall remain charged thereafter. BPC shall not be held responsible from any mishap arising from non-compliance to this notification. Tashi Tenzin, blood group A positive, 29 years, from Talo Gewog under Punakha Dzongkhag, is suffering from chronic kidney disease since December 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, the potential and compassionate donors aged between 22 to 60 years with blood group A positive are requested to call 77487761 or 17520452 for kidney donation. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuenselphodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Dordenma here in Kuensel. Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty the Fourth King of Bhutan is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuenselphodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Pravin Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, that they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We 100 of us can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! Can I ask all the planters to stop and leave the site? There was a sense of pride and appreciation already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done. But they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,670. A new Guinness World Record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ། འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PIXA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now, Bhutan Green Initiative, which will enhance the greening of the overall country, as envisaged by Her Majesty the Queen Mother Ashi Dorji Wangmo Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards our His Majesty's vision of keeping the country and being the champions of environment protection. The other thing is the honor that we can bestow on our His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself now. I'll frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Bhutan Lottery Limited inform all the interested buyers that the draw of Monsoon Bumper 2023 will be held live on BBS 2 on 4th of August 2023 from 7 p.m. onwards. Get yourself this exclusive deal now for Ngultrum 300 per ticket. Try your luck and grab a chance to win 3 million for coming in first, 1 million for second, and 0.5 million Ngultrum for third, respectively. Additional giveaways such as iPhone 14 Pro Max, iPad Pro, and Apple Watch 8 series are also there to be won. Tickets are available from BLL's lottery agent and sellers. To participate, buy any ticket for the Monsoon Bumper. Winners will be selected at the end of the main draw event. For further information, please call the toll-free number 2025 or 05253091 for tickets inquiry. The Department of Surface Transport Regional Office in Tingtibi notifies all road users that the Tingtibi-Fofel PNH 0.0024 kilometer is underway with major improvement works. Therefore, the traffic time is scheduled as per the following timetable. The road users are requested to use the existing old road via Tingtibi-Hebilapza-Fofel SNH or use during the opening time as scheduled. They regret for the inconvenience caused and they solicit your kind cooperation. Bhutan Power Corporation Limited notifies those living in the vicinity of newly constructed 33 kV line from Namdaling to Domling village under Decheling Gewog, Pemagatshel Dzongkhag to keep themselves and their livestock away since BPC will be test charging the line on 4th of August 2023 and shall remain charged thereafter. BPC shall not be held responsible from any mishap arising from non-compliance to this notification. Tashi Tenzin, blood group A positive, 29 years, from Talo Gewog under Punakha Dzongkhag is suffering from chronic kidney disease since December 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, the potential and compassionate donors aged between 22 to 60 years with blood group A positive are requested to call 77487761 or 17520452 for kidney donation. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, once again, you're watching the English news with me, Kipchu, in the headlines. Dorji Lopen appoints new lams of three monasteries. Center to conserve Changchi, the dog breed native to Bhutan, opens in the capital. And flash floods and landslides in Phuentsholing last month caused damages amounting to more than 41 million ngultrum. Now the details. The Dorji Lopen of the Zhung Khangsar has appointed the new lams of three monasteries. The Dorji Lopen conferred dhatu the new appointees at the Tashichhodzong this morning. 46-year-old Gyalchen from Wangdue Phodrang has been appointed as the new lam of the Dokhachi Goenpa Gyonzin Dratshang in Chokha. He became a monk at the age of 11 and studied at Seula Monastic School in Punakha. He graduated from Tango University of Buddhist Studies in 2011. He completed his 3-year retreat from Tango Drupde. Before his present appointment, he was the principal of Seula Shedra for 7 years. Meanwhile, 42-year-old Nado from Paro has been appointed as the new lam of Rama Goenpa in Thimphu. Lam Nado entered monkhood at the age of 9. He graduated from the Tango University of Buddhist Studies in 2006. He completed his 3-year retreat from Tango Drupde and was in retreat at Dochotu Goenpa before his present appointment. And 35-year-old Kinley Dorji from Wangdue Phodrang is the new lam of Sipsum Military Monastery in Samtse. He became a monk at the age of 14. He began his studies from Semthoka Shedra and graduated from Tango University of Buddhist Studies in 2015. Lam Kinley Dorji completed his 3-year retreat from Tango Drupde. He previously served as a teacher for 2 years in a school. This is Ugyen Dorji for BBS News. To conserve Changchi, the dog breed native to Bhutan, a Changchi Conservation Center has been opened at Yusepang in Thimphu. The Ministry of Agriculture and Livestock inaugurated the center today. The center currently houses 55 Changchi dogs. With a 100% sterilization program for stray dogs, the initiative aims to conserve the pure Bhutanese native dogs. The Changchi Conservation Center is located 3 kilometers from Yusipang. The center's facilities include grooming, a kitchen, a store, an office, toilets, two units of caretaker house, a main dog kennel, and treatment and surgery rooms. The government spent 26 million ngultrum on the center's construction, along with roads, drains, and fencing supported by the National Waste Management and Stray Dog Population Flagship Program. The construction began in June last year and was completed in March this year. The center has 16 males, 25 females, and 14 puppies. As we are doing 100% coverage of free roaming dog sterilization, we thought in future we might lose these dogs. Hence, we thought it's better to conserve some so that in future, if we required any free roaming dog from Bhutan, we can readily take out from this center la. He added that preserving the pure native dogs, the center can supply Bhutanese farmers with dogs to protect their crops from wild animals. To identify pure Bhutanese native dogs, the center, in collaboration with the National Biodiversity Center, will send blood samples to carry out genetic studies in South Korea. If the dogs are not found to be native, they will be sent to the Nakulu Dog Center. The native Changchi dogs are characterized by raised or erect ears, raised tails, long snouts, strong limbs, and tucked abdomens. Where we are doing gene profiling. This is to actually to find out whether our Changchi free roaming dogs have got blood from any other dogs. So we will make sure that what we have here is pure Bhutanese free roaming dog. Now, once we have that one, in future we can develop a breed which is only available and which is specific to Bhutan. The nationwide accelerated dog population management and rabies control program has successfully sterilized more than 61,000 dogs in the country. Except for Samdrup Jongkhar, the program has achieved 100% sterilization coverage in the other 19 districts. The Department of Livestock, in collaboration with the Desuung, launched the nationwide accelerated dog population management and rabies control program in August 2021. It is aimed to reduce dog bites and eliminate human deaths from rabies by 2030. For Karma Wangdi, this is Samten Dolkar, BBS News. Now, it will not be long before vegetable vendors in Samdrup Jongkhar town get a bigger and better vegetable market. The new three-story integrated vegetable market is nearing completion, but is expected to miss its deadline by a few months. Almost 90% of the construction work is complete. The facility is supposed to be ready by the mid of this month. The construction of the market was initiated to provide a proper and permanent space for vendors to sell their produce. However, the project is unlikely to meet its deadline, which is on the 15th of this month. According to the contractor, the work could not be completed on time due to the shortage of materials like cement and sand. The contractor also added that early monsoon this time hampered the construction work. The contractor says only finishing works like plastering of walls, plumbing and connecting electrical lines are left. The contractor assured that works will be completed within 1 to 2 months. Currently, vegetable vendors in the town have to continue selling vegetables in temporary sheds to protect themselves and their produce from rain and sun. There are 21 vendors in the vegetable market. While these makeshift structures provide respite, they are far from ideal and lack the necessary facilities and infrastructure to support a thriving market. If it gets ready soon, it will be helpful to us. They say it will be completed soon, but we don't know when it will be ready. In the old sheds, vegetables get damaged because of sun and rain. It is difficult out here. The new market is not ready, so we have to sell vegetables here using tarpaulin to protect the vegetables from rain and sun. It is difficult selling vegetables in current area, and vegetables also get spoiled in heat. Not many people come here to buy vegetables. Only people from offices nearby come to buy vegetables here. I wish to move to the new market soon. Once completed, the integrated vegetable market will have separate spaces for locally grown vegetables and imported vegetables. The market will also have places for meat shops, florist shops, a food court, and others. The project started in November 2021 with a budget of over 65 million ngultrum. Once complete, it is expected to transform the local economy, promote entrepreneurship, and improve the lives of the vendors and the residents of the town. For Kinley Wangchuk in Samdrup Jongkhar, Devika Pradhan for BBS News. Exporters of boulders and aggregates at Gelephu in Sarpang are requesting for an additional weighbridge. Weighbridge is a large set of scales used for weighing bulky items. According to the exporters, the only weighing machine at the Gelephu mini dry port stockyard breaks down frequently, hampering their business. The Bhutan Chamber of Commerce and Industry's regional office in Gelephu installed the existing weighing machine at the mini dry port stockyard in 2021. It was installed to facilitate the export of boulders and aggregates. The officiating manager of the BCCI's regional office in Gelephu said an additional machine would help in ensuring an uninterrupted export of boulders and aggregates. He claimed that they have to bring in experts from India to fix the machine every time it breaks down. Export, boulders export འདི་ཚུ་མ་པ་ངེའི་མོ་ད་ཆེབ་ད་འདི་ཨ་ཙི་ཅིག་གནམ་མེད་ས་མེད་ཅིག་འགྱོ་ནི་མེད་ལགས། ཏེ་འདི་འབད་རུང་ There isn't as much export of boulder and aggregates as in the past. Nonetheless, we export at least 8 to 10 truckloads daily. Export is affected when the machine fails. Therefore, one more machine is necessary. ཏེ་འབདཝ་ད་ལུ་བྲེཀ་ཌའུན་ནང་ལུ་ཏེ་ཨེགསི་པོརཊ་འདི་འགྱོ་ར་མི་ཚུགས་པས་ལགས། ད་ལྟོ་ནཱ་ལུ་ཅིག་གཞི་བཙུགས་པའི་དུས་ལགས། དེ་རུང་འབྲུག་ཚོང་འབྲེལ་བཟོ་གྲྭ་ཁ་ཐུག་ལས་སྦེ་གཞི་བཙུགས་པའི་དུས་ཀྱི། BCCI has installed one weighing machine here. By observing the current export business environment, BCCI has supported exports. ཚོང་པ་ཡོངས་ལུ་ཏེ་རྒྱབ་སྐྱོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི། The issue is expected to be resolved soon. The Gelephu Thromde plans to privatize the regional revenue and customs office's old weighbridge by giving the land on lease to a private operator. The Thromde says a private individual has already applied to lease the land to operate an additional weighing machine. The Thromde has reportedly sent the application to the Land Commission for approval. ད་ཨ་ནི་ཝེ་བྲིཇ་འདི་ཏེ་འདི་ནང་ར་ཏེ་ང་བཅས་སྒེར་སྡེ་ལུ་ཡང་ཏེ་གོ་སྐབས་ཅིག་འདི་ནང་ར་བྱིན་འབད་བ་ཅིན། It will become convenient if we provide the opportunity to private individuals to operate a weighing machine. It is necessary to provide the land on lease. As it is state land, we have submitted the application to the Land Commission for approval. We will allot the land to the applicants concerned as and when we receive the approval. འདི་མགྱོགས་པ་ར་ཏེ་ཡར་ལས་བཏུབ་ཟེར་ཏེ་གནས་ཚུལ་ལྷོདཔ་ཅིག་ཏེ་ང་བཅས་འོང་ཐོག་ལས་ཏེ་སྒེར་སྡེ་ལུ་ཏེ་ཁོང་ལུ་ཕུལ་ཆོག་ཆོག་ཨིན། The weighbridge at the mini dry port, located along the Sarpang-Gelephu highway, was installed at a cost of 200 million ngultrum under the BCCI Transport Fund. For Karma Wangdi in Gelephu, Karma Samten Wangda, BBS News. The flash floods and landslides that occurred last month in Phuentsholing have been estimated to cause damages worth more than 41 million ngultrum. This is according to the incident report prepared by the disaster assessment team. Aside from damages to property, more than 200,000 ngultrum were also spent on relief efforts. Incessant heavy rain in Phuentsholing led to flash floods, landslides and roadblocks on the 13th of last month. In Phuentsholing Thromde alone, the damage assessment amounted to nearly 41.5 million ngultrum. More than 25 million worth of river protection walls and municipal boundary walls were damaged on the 13th of last month. Damages to private properties were reported to be worth 5 million ngultrum. Similarly, water supply worth 1 million and street lights worth 0.1 million were also damaged. The NHDCL colony that reported a major flash flood saw damage to its properties worth 10 million ngultrum. Residents say such incidences, especially in Tulsa, happen almost every year. According to Thromde officials, to prevent such disasters, mitigation works should be carried out in higher areas from where the streams come. Amachu already is taken care. Now this time we didn't have much. Only the stream flowing from the, I think, rural area, that is causing a lot of damages. That also need to be taken care, especially like a slope mitigation work, slope stabilization, and the controlling at the top level. If everything freely done in the above, I think, area, especially which is rural, you know, so definitely the brunt of, I think, damages always happen in the lower parts, which is in the urban. The Thrompe said responsibilities should also be shared by agencies or house owners in creating a safe place for the residents. The Thromde's developmental works entirely depend on the yearly capital block grant provided by government, and therefore permanent disaster mitigation work at present is unlikely to happen. Also, carrying mitigation works on the slopes from where the streams come are going to be costly, according to officials. Thromde officials said they are already worried about the budget to restore the affected areas. Meanwhile, according to the assessment report, 0.135 million ngultrum was spent on relief and providing shelter for evacuees. Similarly, 0.103 million ngultrum was spent on hiring machineries for clearing roadblocks and diversion of water. Last month, the ground floors of 10 NHDCL units and five private buildings were flooded by the nearby Solon stream. A similar flash flood and landslide were reported at Carburetor, along with several roadblocks. For Kinley Dema in Phuentsholing, this is Samten Dolkar, BBS News. The wait for a decent multi-sports arena is still not over for sports lovers in Tsirang. 3.5 years ago, the construction of a single-story indoor sports hall was started at Damphu town. Today, it still remains incomplete and works are currently on hold. Meanwhile, the contractor, after having his contract terminated, has taken the matter to the dispute settlement center. The works to construct a single-storied multi-sports hall began in February 2020 and was supposed to complete in May 2021. However, the contract duration got extended till January 2022, considering the disruptions caused by the COVID pandemic. The contractor was given another time extension of 8 months, but the project still remained incomplete. The contractor worked on penalty for a few months, meaning he was fined for every delayed day. The contractor then requested the district administration to pardon the penalty, but it was declined as the contractor was given several contract extensions. The contractor told BBS that difficulty in hiring skilled foreign workers and importing construction materials delayed the work. About 80% of works were reported to have been completed as of January. The Tsirang Dzongkhag Tender Committee terminated the contract in February this year. The contractor has to pay back over 2 million ngultrum. However, dissatisfied with the decision, the contractor has registered the case for arbitration and the two parties are waiting for its first hearing. Meanwhile, sports enthusiasts in Tsirang remain hopeful the remaining works will be finished soon. The indoor multi-sports hall will help protect us from sun and rain. But at the moment, it is difficult for sport lovers during sunny days and when it rains. It would be better if the indoor sport hall completes soon. We have many higher secondary school graduates lying idle after their studies. The sport hall will keep them engaged. ལག་ཡིག་འདི་ཚུ་ག་ཏེ་མ་ཐོབ་པར་ཁོང་ཚུ་གིས། Once complete, the sports complex will have volleyball, basketball, badminton and table tennis courts. The hall will also offer spaces for boxers and karate enthusiasts. For Pema Tshewang in Tsirang, Tashi Yangden, BBS News. In international news, at least two people have been killed and around 60 others injured as wind and rain from a powerful tropical cyclone continue to lash southern Japan today. International media also reported that the cyclone has also left around 150,000 homes without power. The storm Typhoon Khanun was causing damage and disruption in Japan's Okinawa prefecture days after an earlier tropical cyclone left dozens of people dead or injured in mainland China and the Philippines. The storm was producing winds of 103 miles per hour today, making it the equivalent of a Category 2 storm. The two people who died in Japan yesterday were a 90-year-old man who had been in his garage when it collapsed and an 89-year-old woman whose home burned down, Japan's public broadcaster NHK reported. Several areas of Japan were under weather warnings or advisories today, according to Japan's meteorological agency. Flights and bus services were also cancelled in many parts of Okinawa for a third straight day. As of this morning, roughly a quarter of the 600,000 households in the prefecture were experiencing power outages because of the typhoon. Typhoon Khanun also forced schools and businesses to shut in northern Taiwan on Thursday, with nearly 40 international flights being cancelled. Kinzang Lhaden, BBS News. Now a reminder of the headlines. Dorji Lopen appoints new lams of three monasteries. Center to conserve Changchi, the dog breed native to Bhutan, opens in the capital. And flash flood and landslides in Phuentsholing last month caused damages amounting to more than 41 million ngultrum. Now in the weather forecast from the National Center for Hydrology and Meteorology, tomorrow will be mostly cloudy to cloudy with light rain across the country, while the southern parts can expect moderate rain. The weather over the weekends is likely to be partly cloudy with light rain over the northern parts, while the southern parts can expect cloudy weather with moderate rain. And that's it from the newsroom for now. You can get all our stories on our website, bbs.bt. We're also on Facebook, Twitter, YouTube and Instagram. Take care and goodbye. The Bhutan Lottery Limited inform all the interested buyers that the draw of Monsoon Bumper 2023 will be held live on BBS 2 on 4th of August 2023 from 7 PM onwards. Get yourself this exclusive deal now for ngultrum 300 per ticket. Try your luck and grab a chance to win 3 million for coming in first, 1 million for second, and 0.5 million ngultrum for third, respectively. Additional giveaways such as iPhone 14 Pro Max, iPad Pro, and Apple Watch 8 series are also there to be won. Tickets are available from BLL's lottery agent and sellers. To participate, buy any ticket for the Monsoon Bumper. Winners will be selected at the end of the main draw event. For further information, please call the toll-free number 2025 or 05253091 for tickets inquiry. The Department of Surface Transport Regional Office in Tingtibi notifies all road users that the Tingtibi-Fofel PNH 0.0024 kilometer is underway with major improvement works. Therefore, the traffic time is scheduled as per the following timetable. The road users are requested to use the existing old road via Tingtibi Hebilapza Fofel SNH or use during the opening time as scheduled. They regret for the inconvenience caused and they solicit your kind cooperation. Bhutan Power Corporation Limited notifies those living in the vicinity of newly constructed 33 kV line from Namdroling to Domling village under Decheling Gewog, Pemagatshel Dzongkhag to keep themselves and their livestock away, since BPC will be test charging the line on 4th of August 2023 and shall remain charged thereafter. BPC shall not be held responsible from any mishap arising from non-compliance to this notification. Tashi Tenzin, blood group A positive, 29 years, from Talo Gewog under Punakha Dzongkhag, is suffering from chronic kidney disease since December 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, the potential and compassionate donors aged between 22 to 60 years with blood group A positive are requested to call 77487761 or 17520452 for kidney donation. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Ngalu Sunchita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs, and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuenselphodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Pratima here in Kuensel. Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty, the fourth King of Bhutan, is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuenselphodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Pravin Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, that they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We 100 of us can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! and leave the site. There was a sense of pride and appreciations already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done, but they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,670. A new Guinness World Record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ་འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PICSA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now Bhutan Green Initiative, which will enhance the greening of the overall country, as envisaged by Her Majesty the Queen Mother Ashi Dorji Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards our His Majesty's vision of keeping the country and being the champions of environment protection. The other thing is the honor that we can bestow on our His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon, but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself. I will frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Bhutan Lottery Limited inform all the interested buyers that the draw of Monsoon Bumper 2023 will be held live on BBS 2 on 4th of August 2023 from 7 PM onwards. Get yourself this exclusive deal now for Ngultrum 300 per ticket. Try your luck and grab a chance to win 3 million for coming in first, 1 million for second, and 0.5 million Ngultrum for third, respectively. Additional giveaways such as iPhone 14 Pro Max, iPad Pro, and Apple Watch 8 series are also there to be won. Tickets are available from BLL's lottery agent and sellers. To participate, buy any ticket for the Monsoon Bumper. Winners will be selected at the end of the main draw event. For further information, please call the toll-free number 2025 or 05253091 for tickets inquiry. The Department of Surface Transport Regional Office in Tingtibi notifies all road users that the Tingtibi-Fofel PNH 0.0024 kilometer is underway with major improvement works. Therefore, the traffic time is scheduled as per the following timetable. The road users are requested to use the existing old road via Tingtibi, Hevilapza, Fofel, SNH or use during the opening time as scheduled. They regret for the inconvenience caused and they solicit your kind cooperation. Bhutan Power Corporation Limited notifies those living in the vicinity of newly constructed 33 kV line from Namdaling to Domling village under Decheling Gewog, Pemagatshel Dzongkhag to keep themselves and their livestock away since BPC will be test charging the line on 4th of August 2023 and shall remain charged thereafter. BPC shall not be held responsible from any mishap arising from non-compliance to this notification. Tashi Tenzin, blood group A positive, 29 years, from Talo Gewog under Punakha Dzongkhag is suffering from chronic kidney disease since December 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, the potential and compassionate donors aged between 22 to 60 years with blood group A positive are requested to call 77487761 or 17520452 for kidney donation. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee, so that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ད་ལྟོ་བཀྲ་ཤིས་དམ་པ་ཟེར་མི་འདི་བསོད་ནམས་དབང་མོ་དང་ཆ་རོགས་ཚུ་གིས་འཐེན་ཏེ་ཡོད་མི་འདི་ཏེ་ཅིག་སྦེ་སྙན་གསན་ས་ཡི་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཡང་བསྐྱར་དུ་སེམས་རྟོགས་ཁ་གི་ཨ་ཞང་ཨིན་མས་ལགས། ལགས། ཨ་ཞང་ཨོ་རྒྱན་ནོར་བུ་གི་ཁ་ཐུག་ལས་ཏེ་དོ་རུང་ཏེ་ད་ཅི་ཡང་ཏེ་གཞུང་སྒྲ་ཅིག་ཏེ་ཕུལ་ནུག་སྨོ་ལགས། ཐུགས་བདེན་ལགས། ལགས། ཏེ་ད་ལྟོ་གི་ནང་ཏེ་ནཱ་གི་ཁ་ཐུག་ལས་ཏེ་གཞུང་སྒྲ་ཅིག་བཅའ་སྒྲིག་རྐྱབ་སྦེ་བཞུགས་བཞུགསཔ་འོང་། སྐུ་གཟུགས་འདི་བཀའ་དྲིན་བསྐྱང་གནང་ལགས། ལགས་སོ། ཏེ་ད་གཞུང་སྒྲ་